བཟང་པོ། ད་ད་རིས་ང་བཅས་ནཱ་ལས་མར་ལུ་རྒྱང་བསྒྲགས་ཀྱི་ལས་རིམ་འདི་ནང་ལུ་ད་ག་ཅི་ཕུལ་ནི་འབད་དོ་ག་ཞུ་དོ་འབད་བ་ཅིན་ད་མ་པ་ང་བཅས་ར་ལས་རིམ་གཟིགས་མི་དང་ཏེ་ཉན་གསན་མི་ག་ར་གིས་མཁྱེན་ས་དང་ཏེ་ད་གསན་ས་གཟིགས་ས་ཨིན། ང་བཅས་ར་སྤྱི་ལོ་2018ཀྱི་ཏེ་བཙག་འཐུ་འདི་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་བཙག་འཐུ་འགོ་བཙུགསཔ་དང་འབྲེལ་ཏེ་སྦེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཏེ་ད་ཁོང་ར་ངོ་ཚབ་ཚུ་གི་བར་ན་ལུ་ཏེ་ད་ཡར་ལུ་བྲིས་ཏེ་སྦེ་ཕུལ་དོ་བཟུམ་སྦེ་ལགས། ད་འདེམས་ངོ་གི་བར་ན་གི་ཏེ་གྲོས་བསྡུར་གྱི་ལས་རིམ་ཅིག་ང་བཅས་འཆར་གཞི་བརྩམས་ཏེ་གིས་སྦེ་ཕུལ་ནི་ད་རིས་ལས་འགོ་བཙུགསཔ་ཨིན་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ས་གོ་འདི་ང་ར་གིས་འགོ་འདྲེན་འཐབ་སྟེ་སྦེ་ཕུལ་ས་གོ་འདི་འབད་བ་ཅིན་ནཱ་བཀྲིས་གཡང་རྩེ་རྫོང་ཁག་བུམ་སྡེ་གླིང་བྱམས་མཁར་གྱི་ཏེ་ད་འདེམས་ཁོངས་ནང་ལས་སྦེ་ཨིན་ཞུ་ནི་ལགས། ཏེ་འདེམས་ཁོངས་འདི་ནང་ལུ་ཁོང་ར་ཚོགས་པ་གི་ཏེ་ངོ་ཚབ་བཞི་ཡོད། ཚོགས་པ་གི་ངོ་ཚབ་བཞི་གི་བར་ན་ལུ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཏེ་ནཱ་མར་ལུ་ཕུལ་ནི་འགོ་བཙུགསཔ་ཨིན། ག་ར་གིས་ཏེ་གཟིགས་མི་དང་ཏེ་ད་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ལོག་ཡང་བསྐྱར་གྱིས་ར་བྱོན་པ་ལེགས་སོ་ཞུ་ནི། དེ་བཟུམ་སྦེ་ཏེ་འདི་ནང་ལུ་ད་རིས་ང་བཅས་ར་ནཱ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་རབ་ཀྱིས་གཙོས་པའི་གི་དེ་ལས་ཁྲིམས་སྲུང་གི་འགོ་དཔོན་དེ་ལས་དེ་བཟུམ་སྦེ་ར་ཏེ་ནཱ་བཙག་འཐུ་གི་འབྲེལ་ཡོད་ཞུ་སྟེ་སྦེ་སྡོད་མི་གི་ཏེ་ད་ལས་བྱེདཔ་དེ་ལས་དེ་བཟུམ་སྦེ་བུམ་སྡེ་གླིང་བྱམས་མཁར་གྱི་ཏེ་འདེམས་ཁོངས་དེ་ནང་ལས་ད་ང་མི་སེར་རོགས་ལས་རིམ་གཟིགས་པ་ལུ་ཏེ་ལེ་ཤ་སྦེ་ར་བྱོན་ནུག་ལགས། དེ་ཚུ་ག་ར་ལུ་ཏེ་ང་བཅས་ཁ་ཐུག་ལས་ཏེ་ནཱ་དངོས་སུ་སྦེ་བྱོན་གནང་མི་ལུ་སྐུ་གཟུགས་བཟང་དང་ཏེ་བྱོན་པ་ལེགས་སོ་ཞུ་ནི། ད་ད་རིས་ཀྱི་ལས་རིམ་འདི་ང་བཅས་འགོ་བཙུགསཔ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ཚར་གཅིག་སྒྲིག་གཞི་དང་ལམ་ལུགས་འདི་ཚུ་ཧིང་སངས་ས་སྦེ་ཞུ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་སྒྲིག་གཞི་དང་ལམ་ལུགས་ཞུ་ཞིནམ་ལས་ཏེ་ལས་རིམ་འདི་འགོ་བཙུགས་ནི་ཞུ་ནི་ལགས། ད་དང་པ་ར་འབད་བ་ཅིན་ཁོང་ར་ཚོགས་པ་བཞི་གི་ངོ་ཚབ་བཞི་ཡོད། ངོ་ཚབ་བཞི་གི་ཏེ་ད་ངོ་སྤྲོད་འདི་ང་རའི་ཁ་ཐུག་ལས་ཕུལ་འོང་ཞུ་ནི་ལགས། ད་ངོ་སྤྲོད་འདི་ག་ཅི་ལུ་གཞི་བཞག་སྟེ་སྦེ་ཕུལ་ནི་སྨོ་ཞུ་དོ་འབད་བ་ཅིན་ཏེ་ངོ་ཚབ་བཞི་གི་མཚན་དེ་ལས་དེ་བཟུམ་སྦེ་ར་ཁོང་ར་གི་ཚོགས་པ་ག་ཏེ་ལས་ཨིན་ན། དེ་ལས་ཁོང་རའི་གི་ཤེས་ཚད་མཐོ་ཤོས་འདི་ག་ཅི་ཨིན་ན། དེ་ལས་ཕྱག་ལཱ་མཇུག་འདི་ག་ཏེ་གནང་ཡི་ག། ཏེ་ཨ་ནི་བཞི་འདི་ཏེ་ང་ར་གིས་ཁོང་རའི་ངོ་སྤྲོད་བཟུམ་ཅིག་ཕུལ་ནི་ཞུ་ནི་ལགས། ཏེ་ངོ་སྤྲོད་འདི་ང་རའི་ཁ་ཐུག་ལས་ཕུལ་ཚར་བ་ཅིན་དེ་ལས་ང་བཅས་ལས་རིམ་འདི་ཁག་གསུམ་སྦེ་གདམ་ཁ་རྐྱབ་སྟེ་སྦེ་དབྱེ་བ་ཕྱེ་སྟེ་སྦེ་ཡོད། ཁག་དང་པ་ནང་འབད་བ་ཅིན་ད་ཁོང་ར་ངོ་ཚབ་བཞིའི་ཁ་ཐུག་ལས་སྐར་མ་30གི་རིང་ལུ་འགོ་བཙུགས་ཀྱི་གསལ་བཤད་ཕུལ་ནི་ཐོབ་ལགས། འགོ་བཙུགས་ཀྱི་གསལ་བཤད་འདི་ནང་ལུ་ཁོང་ར་ཚོགས་པ་གི་ལྟ་བ་ཨིན་རུང་གཞི་རྩ་ཨིན་རུང་ག་ཅི་ར་ཨིན་རུང་ང་བཅས་ཞུ་ས་ཞུ་ནི་མེད། ཁོང་རའི་ཁ་ཐུག་ལས་ག་ཅི་ར་ཞུ་ནི་ཡོད་དེ་འབད་ཟེར་རུང་སྐར་མ་30གི་གོ་སྐབས་ང་བཅས་ཕུལ་ནི་ལགས། སྐར་མ་30གི་གོ་སྐབས་འདི་ག་ར་ལུ་ཕུལ་ཚརཝ་ཅིག་དེ་ལས་འདེམས་ངོ་རེ་རེ་གིས་དེ་ལས་ཨ་ནི་གསལ་བཤད་ཕུལ་མི་འདི་ལུ་སྐར་མ་རེ་རེ་གིས་ཏེ་དྲི་བ་ཞུ་ནི་ཐོབ་ལགས། དྲི་བ་ཞུ་ཞིནམ་ལས་ཏེ་ཨ་ནི་འདེམས་ངོ་འདི་གིས་སྐར་མ་2ཀྱི་ཏེ་ལན་ཕུལ་ནི་གི་གོ་སྐབས་ཡང་ང་བཅས་ཕུལ་འོང་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ཁོང་ར་ངོ་ཚབ་ཚུ་གི་ཁ་ཐུག་ལས་མ་པ་ད་ཅི་ཚར་ཅིག་ནཱ་བཞུགས་མི་ཚུ་ལུ་ཞུ་ཡི། ཏེ་ལས་རིམ་གཟིགས་མི་དང་ཏེ་ད་རྒྱང་མཐོང་གི་ཐོག་ལས་གཟིགས་མི་ཚུ་ལུ་ཏེ་ད་ང་བཅས་ཀྱིས་སྒྲིག་གཞི་ཅིག་ཚར་ཅིག་ཞུ་མི་འདི་དེ་ཨིན། དེ་ལས་དབྱེ་བ་གཉིས་པ་ནང་འབད་བ་ཅིན་ད་ང་བཅས་ཀྱིས་རྩ་དོན་གུ་གཞི་བཞག་སྟེ་སྦེ་ཏེ་ཞུ་དོ་ཞུ་ནི་ལགས། ད་རྩ་དོན་འདི་ཚུ་ཏེ་ག་ར་དྭངས་གསལ་གྱི་ཐོག་ལས་སྦེ་ཞུ་དོ་འབད་བ་ཅིན་ཏེ་ཁོང་ར་ཞིབ་འཚོལ་གྱི་སྡེ་ཚན་ཅིག་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ཞིབ་འཚོལ་གྱི་སྡེ་ཚན་ཅིག་བཟོ་ཞིནམ་ལས་ཞིབ་འཚོལ་གྱི་སྡེ་ཚན་འདི་གིས་ད་རྩ་དོན་ཚུ་གདམ་ཁ་རྐྱབ། རྩ་དོན་གྱི་ཐོག་ལུ་སྦེ་ཏེ་དོན་ཚན་བཞི་བཟོ་ཞིནམ་ལས་ཨ་ནི་དོན་ཚན་བཞི་འདི་ད་ཨ་ནཱ་ལུ་ཡོད་ཞུ་ནི་ལགས། ང་བཅས་ཨ་ནཱ་ལུ་བཟོ་སྟེ་ཡོད། ད་ཅི་ནཱ་རྫོང་ཁག་གི་ད་བཙག་འཐུ་འགོ་འདྲེན་སྤྱི་ཁྱབ་འོགམ་ཏེ་རྫོང་རབ་གཙོས་པའི་གི་གཞན་མི་གི་ཏེ་ཁོང་ར་འདེམས་ངོ་དང་དེ་ལས་ག་ར་གདོང་ཁར་སྦེ་ང་བཅས་ཁ་ཕྱེ་ཞིནམ་ལས་ཡོད་ཞུ་ནི་ལགས། ཨ་ནཱ་ལུ་དོན་ཚན་བཞི་ཡོད། དོན་ཚན་བཞི་འདི་ད་མ་ང་བཅས་ར་ཁོང་ར་ལུ་ཏེ་ཁ་རྗེ་གི་ཐོག་ལས་སྦེ་འཐུ་བཅུག་ནི་ལགས། ཁ་རྗེ་ཐོག་ལས་འཐུ་ཞིནམ་ལས་ཏེ་ཁོང་ར་ངོ་ཚབ་ག་གིས་དོན་ཚན་འདི་ཐོབ་མས་ག་ཨ་ནི་གུ་ལུ་སྐར་མ་30གི་ཏེ་ད་གསལ་བཤད་གནང་ནིའི་གོ་སྐབས་ཕུལ། སྐར་མ་30གི་གསལ་བཤད་གནང་ཚརཝ་ཅིག་དེ་ལས་ཨ་ནི་གསལ་བཤད་གནང་མི་འདི་ལུ་སྲིད་ཚོགས་གཞན་མི་གསུམ་གྱི་ངོ་ཚབ་ཚུ་གིས་དྲི་བ་བཀོད་འོང་ལགས། དྲི་བ་བཀོདཔ་ད་ལུ་དྲི་བ་འདི་སྐར་མ་1ཨིན། དེ་ལས་ཨ་ནི་དྲི་བ་སྐར་མ་1གི་དོན་ལུ་ལན་ཚུ་ནི་འདི་སྐར་མ་2ཐོབ་ཞུ་ནི་ལགས། ཏེ་ད་དོན་ཚན་གཉིས་པ་འདི་ཨ་ནི་འདི་ག་ར་ལུ་གོ་སྐབས་སྲིད་ཚོགས་བཞི་ཆ་ལུ་གོ་སྐབས་ཅོག་ར་འཐདཔ་ར་ཕུལ་འོང་ཞུ་ནི་ལགས། དེ་ལས་དབྱེ་བ་གསུམ་པ་ནང་འབདཝ་ད་འབད་བ་ཅིན་ང་བཅས་མཇུག་བསྡུ་ནི་གི་གསལ་བཤད་འདི་ཨིན་ལགས། ཏེ་མཇུག་བསྡུ་ནི་གི་གསལ་བཤད་འདི་ནང་ལུ་ཏེ་ད་སྐར་མ་2་2གི་གོ་སྐབས་ཕུལ་དོ་ཞུ་ནི་ལགས། སྐར་མ་2་2གི་གོ་སྐབས་ཕུལ་སྦེ་འབདཝ་ད་ལུ་ཏེ་འདི་ནང་ལུ་ད་ག་ཅི་གསུང་ནི་ཨིན་ན་ནཱ་བུ་གི་ཕྱག་ལུ་ཨིན། ང་བཅས་ཀྱིས་འདི་གསུང་ཟེར་ཞུ་ནི་མེད་ཞུ་ནི་ལགས། ད་བཟུམ་སྦེ་འབདཝ་ད་ལུ་བསྡོམས་ཀྱིས་ང་བཅས་ཀྱི་ལས་རིམ་གྱི་དུས་ཡུན་འདི་འབད་བ་ཅིན་དུས་ཡུན་ཆུ་ཚོད་1དང་སྐར་མ་50གི་རིང་ལུ་ཏེ་ནཱ་བུམ་སྡེ་གླིང་བྱམས་མཁར་གྱི་འདེམས་ཁོངས་འདི་ནང་ལས་ཁོང་ར་གི་ཚོགས་པ་བཞི་གི་ངོ་ཚབ་ཚུ་གི་བར་ན་གི་ཏེ་ད་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཚུ་ཏེ་དེམ་ཅིག་སྦེ་འགོ་འདྲེན་འཐབ་སྟེ་སྦེ་ང་བཅས་ནཱ་མར་ཕུལ་འོང་ཞུ་ནི་ལགས། ཏེ་ལས་རིམ་གཟིགས་མི་དང་སྙན་གསན་གནང་མི་ཚུ་ལུ་དོ་རུང་ཡང་བསྐྱར་གྱིས་ར་ང་བཅས་ཀྱིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་ཅི་གོང་ལས་ཞུ་དོ་བཟུམ་ཨིན། ད་མར་ཁོང་ར་ཚོགས་པ་བཞི་གི་ངོ་སྤྲོད་འདི་ཚོགས་པ་བཞི་གི་ངོ་ཚབ་བཞི་གི་ཏེ་ད་ངོ་སྤྲོད་འདི་ང་ར་ཕུལ་དགོཔ་ཡོདཔ་ལས་བརྟེན་ཏེ་སྦེ་ཏེ་ནཱ་བཞུགས་སའི་ས་གོ་དང་འཁྲིལ་ཏེ་སྦེ་ཏེ་ང་ར་ངོ་སྤྲོད་ཕུལ་གེ། ད་བཞུགས་སའི་ས་གོ་འདི་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ནཱ་ལས་རིམ་གཟིགས་པར་བྱོན་མི་ཚུ་གིས་ང་བཅས་ར་གིས་གོ་སྐབས་ཕུལ་ཏེ་སྦེ་རྩ་དང་སྤུ་ལས་མེན། ད་ཁོང་རའི་ཁ་རྗེ་རྒྱན་ཤོག་འཐུ་ཞིནམ་ལས་ཏེ་ཁ་རྗེ་རྒྱན་ཤོག་འཐུ་བའི་སྐབས་སུ་ལུ་རྒྱན་ཤོག་དང་པ་ཐོབ་མི་འདི་ཏེ་ནཱ་ལས་ཕར་འགོ་བཙུགས་ཞིནམ་ལས་ཏེ་ད་བཞི་པ་ཚུན་ཚོད་ཀྱི་རིང་ལུ་ཨང་བཞི་བྲིས་ཏེ་ཡོད་ལགས། ཨང་བཞི་འདི་གོ་རིམ་བཞིན་དུ་སྦེ་ང་བཅས་ནཱ་ཕར་བཞག་སྟེ་ཡོད་པའི་ཡོད་ཞུ་གེ། དེ་འབདཝ་ལས་བརྟེན་ཏེ་སྦེ་ཨང་དང་པ་ཐོབ་མི་འདི་གིས་ཏེ་འགོ་བཙུགས་ནི་གི་གསལ་བཤད་འདི་ཁོ་རའི་འགོ་བཙུགས། དེ་ལས་མཇུག་བསྡུ་ནི་གི་གསལ་བཤད་འདི་འགོ་ཁོ་ར་གིས་མཇུག་བསྡུ་ཞིནམ་ལས་ཏེ་གོ་རིམ་བཞིན་དུ་སྦེ་ར་ང་བཅས་ནཱ་མར་ལུ་གོ་སྐབས་དེ་སྦེ་ཕུལ་གེ་ཞུ་ནི། ད་དང་པ་ར་ཁོང་ར་ངོ་ཚབ་བཞི་གི་ངོ་སྤྲོད་འདི་ང་ར་ཞུ་དགོཔ་ཡོད་ཞུ་ཡི། དེ་འབདཝ་ལས་བརྟེན་ཏེ་སྦེ་ང་ངོ་ཚབ་བཞི་གི་ངོ་སྤྲོད་འདི་རིམ་པ་བཞིན་དུ་སྦེ་ཞུ་ད་གེ་ལགས། ད་ནཱ་མར་ལུ་ས་གོ་གི་རིམ་པ་དང་འཁྲིལ་ཏེ་འབདཝ་ད་ལུ་ས་གོ་དང་པ་འདི་ནང་ལུ་འབད་བ་ཅིན་ད་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་བཀྲ་ཤིས་སྟོབས་རྒྱས་མས་ཞུ་ནི་ལགས། ད་ཁོ་ར་གི་ཤེས་ཚད་འདི་གཞི་བཞག་སྟེ་སྦེ་ཞུ་འདྲཝ་ཅིག་འབད་བ་ཅིན་མི་མང་གསོ་བའི་གི་ནང་ལུ་ཏེ་མཁས་དབང་གི་ཤེས་ཚད་དེ་སྦེ་འདུག་ཞུ་ནི། དེ་ལས་ཉམས་མྱོང་གི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་གེ་སར་རྒྱལ་པོ་ཏེ་གསོ་བ་གི་གཙུག་ལག་སློབ་སྡེ་གི་ནང་ལུ་ཏེ་གཙུག་ལག་སྐྱོར་དཔོན་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་ནི་ལགས། ད་བཞུགས་སའི་ས་གོ་གཉིས་པ་ནང་ལུ་འབད་བ་ཅིན་ད་འབྲུག་ཀུན་མཉམ་ཚོགས་པ་ཨིན་ཞུ་ནི། འབྲུག་ཀུན་མཉམ་ཚོགས་པའི་གི་ཏེ་ངོ་ཚབ་འདི་ག་སྨོ་ཞུ་བ་ཅིན་ཏེ་ཚེ་དབང་བསྟན་འཛིན་ཨིན་པས་ཞུ་ནི་ལགས། ད་ཁོ་རའི་གི་ཤེས་ཚད་འདི་འབད་བ་ཅིན་བརྡ་བརྒྱུད་དང་ཏེ་ཚན་རིག་གི་ནང་ལུ་མཐོ་རིམ་གྱི་ཤེས་ཚད་སྦྱངས་ནུག་ཞུ་ནི། དེ་ལས་ཉམས་མྱོང་གི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ནང་ལུ་ཏེ་ལས་མི་ལྟ་རྟོག་འགོ་དཔོན་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་ནི་ལགས། དེ་ལས་ས་གོ་གསུམ་པ་ནང་ལུ་ག་བཞུགས་གོ་ཞུ་འདྲཝ་ཅིག་འབད་བ་ཅིན་ཏེ་འབྲུག་ཕུན་སུམ་ཚོགས་པ་ཨིན་མས། འབྲུག་ཕུན་སུམ་ཚོགས་པའི་གི་ཏེ་ངོ་ཚབ་འདི་གྲུབ་ཐོབ་ཨིན་མས་ཞུ་ནི་ལགས། ད་ཁོ་རའི་གི་ཤེས་ཚད་འདི་འབད་བ་ཅིན་ཏེ་ཚོང་འབྲེལ་གྱི་ནང་ལུ་ཏེ་མཐོ་རིམ་གྱི་ཤེས་ཚད་དེ་སྦེ་སྦྱངས་ནུག། དེ་ལས་ཉམས་མྱོང་གི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་སྤྱི་ཚོགས་ཀྱི་འཐུས་མི་སྦེ་ཏེ་ཕྱག་ཞུ་ནུག་ཞུ་ནི་ལགས། དེ་ལས་ས་གོ་བཞི་པ་ནང་ག་བཞུགས་ཏེ་ཡོད་ཞུ་འདྲཝ་ཅིག་འབད་བ་ཅིན་ཏེ་འབྲུག་མཉམ་རུབ་ཚོགས་པ་གི་ས་གོ་ཨིན་པས། ཏེ་དེ་ནང་ལུ་ངོ་ཚབ་ག་སྨོ་ཞུ་འདྲཝ་ཅིག་འབད་བ་ཅིན་སངས་རྒྱས་རྡོ་རྗེ་ཨིན་པས་ཞུ་ནི་ལགས། ད་ཁོ་གི་ཤེས་ཚད་ཀྱི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་མི་མང་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་དེ་སྦེ་བཞེས་ནུག་ཞུ་ནི། དེ་ལས་ཉམས་མྱོང་གི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ནང་ལུ་ཏེ་ད་ལྷན་འཛིན་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་གེ་ལགས། ད་ཁོང་ར་ཚོགས་པ་བཞི་གི་ངོ་ཚབ་བཞི་གི་ངོ་སྤྲོད་འདི་ཨ་ནེམ་ཅིག་སྦེ་ཞུ་ཚར་ཡི། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ནཱ་ལས་མར་ང་བཅས་ཀྱི་ཏེ་ད་ལས་རིམ་གྱི་དབྱེ་བ་དང་འཁྲིལ་ཏེ་འབདཝ་ད་ལུ་དབྱེ་བ་དང་པ་ནང་ལུ་ཏེ་ཁོང་ར་གིས་སྐར་མ་གསུམ་གསུམ་རེ་གི་གོ་སྐབས་བཞེས་ཞིནམ་ལས་ཏེ་ད་གསལ་བཤད་ཕུལ་དགོཔ་སྦེ་ཡོད། ཏེ་ནཱ་ལས་མར་ལུ་ང་བཅས་གོ་རིམ་བཞིན་དུ་སྦེ་ཕུལ་གེ། དང་པ་ར་མི་སེར་དམངས་གཙོ་ཚོགས་པའི་གི་ཏེ་ངོ་ཚབ་ལུ་སྐར་མ་གསུམ་གྱི་གོ་སྐབས་བཞེས་གནང་། ད་རེས་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་འདི་ལུ་སྤྱི་གཙུག་གི་ཉི་ཟླ་མི་དབང་ཡབ་མེས་སྲས་གསུམ་གྱིས་གུས་བཀུར་ཞུ་དང་འབྲེལ་ཏེ་སྦེ་ནཱ་ལུ་བྱོན་གནང་མི་སྐུ་མགྲོན་ཡོངས་དང་རྒྱང་མཐོང་གཟིགས་མི་རྒྱང་བསྒྲགས་ཉན་མི་ལྷག་པར་དུ་ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་དང་བཅསཔ་སྦེ་ཏེ་ང་བཅས་ར་གི་ཏེ་མཉམ་རོགས་ཚུ་ནཱ་འདེམས་ངོ་ཚུ་ཡང་ལུ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། ད་ང་ར་གི་ངོ་སྤྲོད་འདི་ཏེ་སློབ་དཔོན་འཆི་མེད་ཀྱིས་གསུངས་གནང་སྟེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི། ཨིན་རུང་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་ཞུ་དོ་བཟུམ་སྦེ་ཏེ་ང་ར་གི་ངོ་སྤྲོད་ཁ་སྐོང་དུམ་གྲ་ཅིག་ཞུ་བ་ཅིན་ཏེ་ངེའི་ཡུལ་འདི་སྟོང་ཤང་ལས་ཨིན། ཏེ་ང་གི་ཤེས་ཡོན་འདི་འགོ་དང་པ་ར་ཕར་སྟོང་ཤང་ཉ་མཁར་འཛོམས་སློབ་གྲྭ་ནང་ལས་སློབ་རིམ་ཆུང་བ་ལས་འགོ་བཙུགས་ཏེ་བསམ་རྩེ་སློབ་གྲྭ་ནང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་དེ་ལས་ཡུ་ནའི་ཊེཌ་ཀིང་ཌམ་ནང་ལུ་ཏེ་སྨན་གྱི་མཁས་མཆོག་སྦེ་སྦྱངས་ཡི་ཟེར་ཞུ་ནི། དེ་མ་ཚད་པར་མཐོ་རིམ་གོང་མའི་གི་ཤེས་ཚད་འདི་མར་ཨོསི་ཊྲེ་ལི་ཡ་ལུ་ལོ་གཉིས་སྦེ་སྦྱངས་ཡི་ཟེར་ཞུ་ནི། དེ་ལས་ཡང་ཏེ་མར་ཐའི་ལེནཌ་རྒྱལ་ཁབ་ནང་ལུ་ཏེ་ལོ་ངོ་གསུམ་གྱི་རིང་ལུ་མཁས་དབང་ཌོག་ཊོ་རེཊ་འདི་ཐའི་ལེནཌ་རྒྱལ་ཁབ་ནང་ལུ་ཏེ་སྦྱོང་བརྡར་འབད་ཚར་ཡི་ཟེར་ཞུ་ནི། ད་ང་ར་གི་ཉམས་མྱོང་སྐོར་ལས་དུམ་གྲ་ཅིག་ཞུ་བ་ཅིན་འདི་ཏེ་སྤྱི་ལོ་1996ནང་ལུ་ཏེ་གེ་སར་རྒྱལ་པོ་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་ནང་ལུ་སྦེ་དེ་ལས་སྨན་གྱི་མཁས་མཆོག་སྦེ་འགོ་བཙུགས་ཅི་ཟེར་ཞུ་ནི། དེ་ལས་མཚན་ནད་བཀག་དམ་ལས་འཛིན་ནང་ལུ་གཙོ་རིམ་འགོ་དཔོན་སྦེ་དགེ་ལེགས་ཕུག་ལུ་ལོ་ངོ་བདུན་དེ་ཅིག་སྡོད་ཅི། དེ་མ་ཚད་པར་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ཏེ་མདོ་ཆེན་སྦེ་ལོ་ངོ་བཞི་དང་དེ་ལས་གཙུག་ལག་སྐྱོར་དཔོན་སྦེ་ལོ་ངོ་གཅིག་དེ་ཅིག་སྡོད་ཅི་ཟེར་ཞུ་ནི། ད་2018ཀྱི་བཙག་འཐུ་ནང་ལུ་ཏེ་ང་ར་བཅའ་མར་གཏོགས་དགོ་མི་གནད་དོན་ངོ་མ་འདི་ར་ཏེ་བཀྲ་ཤིས་གཡང་རྩེ་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཅིག་འབད་ནི་དེ་གིས་ཏེ་ནཱ་ལུ་ཡར་རྒྱས་གོང་འཕེལ་བཏང་ནི་གི་ལེ་ཤ་ཅིག་ར་འདུག། ཏེ་ང་ར་གི་འདེམས་ངོ་གི་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་སྦེ་ཡར་རྒྱས་ཀྱི་གོང་འཕེལ་འདི་ཏེ་གོམ་པ་བཙུགས་ནི་གི་ཏེ་གོ་སྐབས་འདི་ད་རེས་མཇལཝ་མས་ཟེར་ཞུ་ནི། ད་ང་བཅས་མི་སེར་དམངས་གཙོ་ཚོགས་པ་ནང་ལུ་བཅའ་མར་གཏོགས་མི་འདི་ཡང་ཏེ་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཁྲི་སྤེལ་འདི་ཏེ་ང་ར་ལུ་དཔའ་ཉམས་དང་ཡིད་ཆེས་ཡོད། དབང་ཚད་ཁྲི་སྤེལ་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་མི་སེར་ལུ་ཕན་པའི་གི་ཡར་རྒྱས་གོང་འཕེལ་འདི་གྲུབ་འབྲས་གནམ་མེད་ས་མེད་ཏེ་བཏང་ད་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་རུང་སྐར་མ་གསུམ་གྱི་ཏེ་ད་གསལ་བཤད་འདི་དུས་ཚོད་ཀྱི་ནང་ན་མཇུག་བསྡུ་གནང་མི་ལུ་བཀའ་དྲིན་ཆེ། ད་དེ་བཟུམ་སྦེ་ར་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་སྐར་མ་གསུམ་གྱི་གོ་སྐབས་བཞེས་གནང་ལགས། ལགས་སོ། སྐུ་གཟུགས་བཟང་པོ་ལགས། ཏེ་ནཱ་ལུ་བྱོན་གནང་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་དང་ལྷག་པར་དུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ལས་འཛིན་ནང་ཕྱག་ལཱ་གནང་མི་འདི་ཚུ་ག་ར་ནཱ་བྱོན་གནང་མི་འདི་ལུ་ང་ར་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ལྷག་པར་དུ་ང་ར་གི་ཏེ་འདེམས་ཁོངས་ཀྱི་མི་སེར་ག་ར་ལུ་ ཏེ་ང་ར་གི་ཁ་ཐུག་ལས་ད་ལྟོ་ནཱ་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ཏེ་ང་ར་གི་འདེམས་ཁོངས་ཀྱི་མི་སེར་འདི་ཚུ་གི་བསོད་ནམས་དང་ཁ་རྗེ་ལས་བརྟེན་ཏེ་ཨིན་མས་ཟེར་ཏེ་ང་རའི་ཁ་ཐུག་ལས་ཞུ་ནི་ལགས། ཏེ་ད་ང་ར་གི་ཁ་ཐུག་ལས་ད་ངོ་སྤྲོད་ལོགས་སུ་སྦེ་མི་ཞུ་ལགས། ད་ངོ་སྤྲོད་འདི་ཧེ་མ་ལས་ར་ཞུ་ཚར་ཡི། ད་ཕྲང་སྟེ་ར་ང་ར་གི་ཚོགས་པའི་སྐོར་ལས་དུམ་གྲ་ཅིག་ཞུ་ནི་ལགས། ཏེ་ང་ར་གི་ཚོགས་པ་འབད་བ་ཅིན་འབྲུག་ཀུན་མཉམ་ཚོགས་པ་ལགས། འབྲུག་ཀུན་མཉམ་ཚོགས་པ་གི་ངོ་རྟགས་འདི་ག་ཅི་སྨོ་ཟེར་བ་ཅིན་ཏེ་ཀུན་མཉམ་ཚོགས་པ་གི་འཁོར་ལོ་ནང་ཟེར་ནོར་སྤུན་ལྔ་ཡོད་པས་ལགས། ནོར་སྤུན་ལྔ། ཨ་ནི་འདི་ང་བཅས་ཀྱི་ཚོགས་པ་གི་ངོ་རྟགས་ཨིན་ཟེར་ཞུ་དོ་ལགས། ད་མ་གཞི་ང་བཅས་ཀུན་མཉམ་གྱི་ལྟ་བ་འདི་གསུམ་ཨིན་ལགས། ཀུན་མཉམ་ཚོགས་པ་གི་ལྟ་བ་གསུམ། ལྟ་བ་གསུམ་ནང་ལས་ལྟ་བ་དང་པ་འདི་ཏེ་ང་བཅས་ར་གི་ངན་ལས་ཀྱི་ལཱ་འདི་མ་པ་ལས་ར་མི་འབད་ཟེར། ཏེ་གཞན་མི་འབད་ས་མཐོང་རུང་ཡང་ང་བཅས་ཀྱིས་གདོང་ལེན་འབད་ནི་གི་ཨིན་ཟེར། ད་མ་གཞི་ང་བཅས་རྒྱལ་ཁབ་ལུ་ང་གིས་ནཱ་སྦེ་བལྟཝ་ད་ལུ་ངན་ལས་འདི་གནམ་མེད་ས་མེད་ཡར་སེང་འགྱོ་དོ་ཟེར། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀུན་མཉམ་ཚོགས་པ་གིས་ཏེ་གོ་སྐབས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ངན་ལས་འདི་རྩ་མེད་བཏང་ནི་ཨིན་ཟེར་ཞུ་དོ་ལགས། ད་ལྟ་བ་གཉིས་པ་འདི་ཏེ་ང་བཅས་ར་གི་ད་ག་དེ་སྦེ་ཨིང་སྐད་ནང་འབད་བ་ཅིན་བི་ཡོནཌ་ཕའིབ་དེ་ལས་བི་ཡོནཌ་སེལཕ་ཟེར། ད་རྫོང་ཁ་ནང་ཞུ་བ་ཅིན་ལོ་ངོ་ལྔ་གི་རྒྱབ་ལས་དེ་ལས་གཞན་ཕན་ཟེར། ལོ་ངོ་ལྔ་གི་རྒྱབ་ལས་འབད་བ་ཅིན་ང་བཅས་ཀྱིས་ད་འཆར་གཞི་དང་འདི་ཚུ་ག་ཅི་མཛད་རུང་ར་ལོ་ངོ་ལྔ་གི་དེ་ལས་མེན་པར་འབད་ཞིན་ན་ལོ་ངོ་ལྔ་གི་རྒྱབ་ལས་ད་རྒྱལ་ཁབ་ཀྱི་ལོ་དཔེར་ན་འབད་བ་ཅིན་ལོ་10 15 20 ལམ་ཅིག་འབུ་ནང་ལུ་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་ག་དེ་སྦེ་བཏང་ནི་ཨིན་ན་འདི་གི་སྐོར་ལས་ཨིན་ཟེར་ཞུ་དོ་ལགས། ད་ཅི་གཞན་ཕན་སླབ་མི་འདི་བི་ཡོནཌ་སེལཕ། ཏེ་ཨ་ནི་འདི་ཏེ་གཞན་མི་གི་ཕྱག་ལཱ་ག་ཅི་འབད་རུང་བཀོ་མ་བཞག་པར་སྦེ་ཏེ་གདོང་ཁར་བསྐྱལ་ཏེ་ར་འབད་ནི་ཨིན་ཟེར་ཞུ་དོ་ལགས། ད་འདི་ད་དང་འདི་ར་ང་བཅས་ར་གི་སྲིད་འཛིན་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ང་བཅས་སྲིད་འཛིན་འདི་ཏེ་ཨམ་གནས་བརྟན་བཟང་མོ་དྲག་ཤོས་གནས་བརྟན་བཟང་མོ་ཨིན་ཟེར་ཞུ་དོ་ལགས། ད་མོ་གིས་ཧེ་མ་ག་ཅི་ར་མཛད་ནུག་ཟེར་བ་ཅིན་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་སྦེ་བཞུགས་ནུག། ཏེ་ཕྱི་རྒྱལ་གྱི་དྲུང་ཆེན་སྦེ་བཞུགས་ནུག། དེ་ལས་འཆར་གཞི་ལྷན་ཚོགས་ཀྱི་མདོ་ཆེན་སྦེ་བཞུགས་ནུག། དེ་ལས་ངན་ལས་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་སྦེ་བཞུགས་ནུག། ཏེ་གནམ་ལོ་2008ལུ་གནས་སྐབས་ཀྱི་གཞུང་སྐྱོང་འབད་མི་ཏེ་ང་བཅས་ར་དྲག་ཤོས་གནས་བརྟན་བཟང་མོ་ཅིག་མོ་ཨིན་ཟེར་ཞུ་དོ་ལགས། ད་ང་བཅས་ག་ར་འབད་རུང་ཏེ་མ་གཞི་ང་གིས་ནཱ་ལས་མར་ཞུ་ཚར་མི་འདི་ཚུ་ག་ར་ད་ཁྱེད་འདི་ཚུ་གི་ཐུགས་ཁ་ལུ་ལེགས་ཤོམ་སྦེ་བསྣམས་ཏེ་ད་ཐུགས་བསམ་བཞེས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ད་དེ་བཟུམ་སྦེ་ང་བཅས་ཀྱི་ངོ་ཚབ་གསུམ་པ་ཏེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་གྲུབ་ཐོབ་ལུ་སྐར་མ་3གྱི་གོ་སྐབས་འདི་ཏེ་ང་བཅས་ཕུལ་ནི་ཞུ་ནི་ལགས། སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ར་བུམ་ཐང་གླིང་འཇམ་མཁར་འདེམས་ཁོངས་ཀྱི་གྲོས་བསྡུར་ནང་ལུ་ཏེ་སྐུ་མགྲོན་གཙོ་བོ་སྦེ་བྱོན་གནང་མི་དྲག་ཤོས་རྫོང་རབ། དེ་ལས་སྐུ་མགྲོན་ལྷན་རྒྱས་ཡོངས་ལུ་ཏེ་ང་ར་གི་ཧོངས་ལས་བྱོན་གནང་མི་ལུ་ཏེ་ད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་དམངས་གཙོ་གི་རིང་ལུགས་འདི་ཏེ་ད་ང་བཅས་ར་མི་དབང་རིམ་བྱོན་ཚུ་གིས་ང་བཅས་ར་འབྲུག་པའི་མི་སེར་ཡོངས་ལུ་ཏེ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་ཏེ་ང་བཅས་ར་དམངས་གཙོའི་རིང་ལུགས་འདི་ང་བཅས་ལུ་ཏེ་གནང་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་མི་སེར་གྱི་ཧོངས་ལས་འབད་དེ་འབད་རུང་ཏེ་འདི་གསོལ་རས་འདི་ཏེ་ད་ང་བཅས་ར་གིས་གནམ་མེད་ས་མེད་ཚ་གྱང་ཏེ་ལེགས་ཤོམ་སྦེ་བསྐྱེད་དེ་གིས་སྦེ་དད་དམ་གཙང་མའི་སྒོ་ལས་ཏེ་ང་བཅས་ར་དམངས་གཙོའི་རིང་ལུགས་ནང་ལུ་ཏེ་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་གནམ་ལོ་2008ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་ལུ་ཏེ་ད་གཞུང་སྐྱོང་གི་འགན་ཁུར་གོ་སྐབས་གནང་མི་འདི་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་ནང་འདི་ཉིད་ལས་གནམ་ལོ་2013ལས་ཏེ་ལོག་སྟེ་གིས་ར་ཏེ་ལྡོག་ཕྱོགས་ཚོགས་པ་གི་འགན་ཁུར་ད་གོ་སྐབས་གནང་མི་འདི་ལུ་ཡང་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་ཏེ་ད་རྒྱལ་ཡོངས་ཀྱི་ཏེ་ད་ཁས་བླངས་གསལ་བསྒྲགས་ཟེར་རུང་ཏེ་ཚོགས་པ་གི་གཞི་རྩ་དང་ལྟ་བ་ནང་ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་ཏེ་ང་བཅས་ཚོགས་པ་གི་གཞི་རྩ་དང་ལྟ་བ་འདི་ཏེ་ད་ཧེ་མ་གནམ་ལོ་2008ཅོག་ར་འཐདཔ་སྦེ་ར་ཏེ་འདྲ་མཉམ་དང་དྲང་བདེན་གྱི་སྒོ་ལས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་སྒྲུབ་ཐབས་ལུ་ཏེ་བརྩོན་ཤུགས་བསྐྱེད་ནི་ཟེར་མི་འདི་ད་རིས་ཀྱི་ང་བཅས་ཁས་བླངས་གསལ་བསྒྲགས་ཀྱི་གཞི་རྩ་འདི་ར་འདི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཁས་བླངས་གསལ་བསྒྲགས་འདི་ལགས། ད་གཙོ་རིམ་ང་བཅས་ཀྱིས་ག་ཅི་ཚུད་དེ་ཟེར་བ་ཅིན་ད་ང་བཅས་ཀྱིས་ཁག་གསུམ་སྦེ་ད་རྒྱལ་ཡོངས་ཀྱི་གཙོ་རིམ་ང་བཅས་ར་གྲོང་གསེབ་ཀྱི་གཙོ་རིམ་ཁྲོམ་གྱི་གཙོ་རིམ་ཟེར་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཁག་གསུམ་སྦེ་ཡོད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཁག་གསུམ་གྱི་བཅུད་འདི་ག་ཅི་སྨོ་ཟེར་བ་ཅིན་ཏེ་ངོ་མ་ར་ང་བཅས་ར་འབྲུག་རྒྱལ་ཁབ་འདི་ཏེ་གནམ་ལོ་2025ལུ་ཏེ་རྒྱལ་ཁབ་ནང་ལུ་ང་བཅས་ར་གི་དཔལ་འབྱོར་གྱི་རང་མགོ་རང་འདྲོངས་བཟོ་ནི་ཟེར་མི་འདི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། ད་ཨ་ནི་རང་མགོ་རང་འདྲོངས་འདི་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཁབ་འདི་ཏེ་ད་གདོང་ལེན་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། དཔལ་འབྱོར་གྱི་གདོང་ལེན་འདུག་ལགས། གཡོག་མ་ཐོབ་པའི་གི་གདོང་ལེན་འདུག་ལགས། དེ་ལས་ང་བཅས་ར་གི་བཟོ་གྲྭ་འཕྲུལ་ཁང་ཆེ་བ་དང་དེ་ལས་ཆུང་བ་འདི་ཚུ་ལེགས་ཤོམ་སྦེ་གཞི་བཙུགས་མ་ཚུགས་པའི་གི་གདོང་ལེན་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་གདོང་ལེན་འདི་ཚུ་ག་ར་ང་བཅས་ར་ཏེ་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་ཧིང་སངས་ས་སྦེ་ར་ཚུད་དེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་གཅིག་འདི་ཏེ་ང་བཅས་ར་གཡོག་གི་གོ་སྐབས་འདི་ཏེ་ག་ར་ཧྲིལ་བུམ་སྦེ་ར་ཚངམ་སྦེ་བཟོ་ནི་གི་དེ་ལས་ང་བཅས་ར་གི་གློག་མེ་ལས་འགུལ་ དེ་ལས་ང་བཅས་བཟོ་གྲྭ་ཁྲི་ཁང་སྦོམ་འདི་ཚུ་ཏེ་གཞི་བཙུགས་འབད་ནི་གི་དེ་ལས་ང་བཅས་ར་གི་ལམ་ཏེ་ལེ་ཤ་ཅིག་ར་ང་བཅས་ར་གིས་ལོག་སྟེ་གི་འཕྲོ་མཐུད་ར་གནང་དགོཔ། དེ་ལས་མཇུག་ར་ཅིག་ང་བཅས་ར་གི་ལྟ་བཤལ་འདི་ཏེ་ག་དེ་སྦེ་གོང་འཕེལ་གཏང་དགོཔ་འདི་ཏེ་གནམ་མེད་ས་མེད་གལ་ཆེཝ་སྦེ་ར་ང་བཅས་ཀྱི་གཙོ་རིམ་ནང་ལུ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ཏེ་ངོ་མ་ར་ང་བཅས་ར་གི་གདོང་ལེན་འདི་ཏེ་རྒྱལ་ཁབ་ནང་ལུ་ལེ་ཤ་ཅིག་ར་ཐོན་དོ་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ཏེ་ད་ལྟོ་ང་གིས་བཅུད་བསྡུས་ཏེ་ཞུ་མི་འདི་ཏེ་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ད་ལྟོ་ང་བཅས་འགོ་བཙུགས་ཀྱི་སེ་ཤཱན་ནང་ལུ་ད་མཇུག་ར་ད་འབྲུག་མཉམ་རུབ་ཚོགས་པའི་གི་ད་ངོ་ཚབ་སངས་རྒྱས་རྡོ་རྗེ་ཁོ་རའི་ཁ་ཐུག་ལས་ད་སྐར་མ་3་གྱི་གོ་སྐབས་ཕུལ་གེ་ཞུ་ནི་ལགས། འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་སྐུ་ཚེ་དབང་ཐང་ཁྱབ་ཚད་ཆེ་བའི་འོག་ལུ་ཏེ་ད་རིས་རྒྱང་མཐོང་གཟིགས་ཞུ་མི་འབྲུག་མི་ཡོངས་དང་དེ་ལས་ད་རིས་ནཱ་འདེམས་ཁོངས་ཀྱི་རྩོད་བསྡུར་ནང་བྱོན་མི་ཏེ་སྐུ་མགྲོན་གཙོ་བོ་བཀྲ་ཤིས་རྫོང་རབ་ཀྱིས་དབུ་གཙོས་ཏེ་ཏེ་སྐུ་མགྲོན་གཞན་ཆ་མཉམ་ད་ང་གིས་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་ང་ར་བཀྲ་ཤིས་གཡང་རྩེ་རྫོང་ཁག་བུམ་ཐང་གླིང་དང་བྱམས་མཁར་འདེམས་ཁོངས་ཀྱི་ཏེ་འབྲུག་མཉམ་རུབ་ཚོགས་པའི་འདེམས་ངོ་སངས་རྒྱས་རྡོ་རྗེ་ཨིན་ཟེར་ཞུ་ནི། ད་འབྲུག་མཉམ་རུབ་ཚོགས་པའི་ལྟ་བ་དང་གཞི་རྩ་ཅིག་ཞུ་དགོཔ་འབད་བ་ཅིན་ཏེ་ང་ར་སྔོན་གོང་ལས་ར་ཏེ་ད་འབྲུག་མཉམ་རུབ་ཚོགས་པའི་ལྟ་བ་དང་གཞི་རྩ་ལུ་གནམ་མེད་ས་མེད་ཡིད་ཆེས་དང་ངལ་རངས་ཡོད་ནི་འདི་གིས་ཏེ་འདི་ནང་འཛུལ་འཛུལཝ་ཨིན། ཏེ་ད་ལྟ་བ་འདི་ཏེ་ང་བཅས་ར་ད་རིས་ནངས་པ་ཡོདཔ་དང་མེད་པའི་གི་བར་ན་ལུ་ཁྱད་པར་ཉུང་སུ་སོང་ནི་འདི་ཨིན་མས། ད་ཁྱད་པར་ཉུང་སུ་ཟེརཝ་ད་ལུ་ཏེ་ད་རིས་ནངས་པ་གི་གནས་སྟངས་དང་འཁྲིལ་བ་ཅིན་ཏེ་རྒྱུ་ཡོདཔ་དང་མེདཔ། དབང་ཚད་ཡོདཔ་དང་མེདཔ། རྒྱབ་ཐག་ཡོདཔ་དང་མེདཔ། ངོ་ཤེསཔ་ཡོདཔ་དང་མེདཔ། ཏེ་ས་གནས་ནང་ལུ་ཡར་གྱི་གོང་འཕེལ་འགྱོ་འགྱོཝ་དང་ཏེ་ས་གནས་ནང་ལུ་ཏེ་གཡུས་ཚན་ཅིག་ནང་མཐའ་ཟུར་གྱི་ས་གནས་ཅིག་གི་བར་ན་ཁྱད་པར་ལེ་ཤ་ཅིག་འདུག། ཏེ་ཨ་ནི་ཁྱད་པར་འདི་ཚུ་ད་རིས་ནངས་པ་དུས་ཚོད་ཁར་སེལ་མ་ཚུགས་པ་ཅིན་ནངས་པ་གནངས་ཚེ་ས་དང་གནམ་གྱི་བར་ན་ཏེ་ཁྱད་པར་འདི་ཆགས་སོངམ་འདྲཝ་འབད་བ་ཅིན་ཏེ་ང་བཅས་ར་ག་གིས་ར་འབད་རུང་ར་སེལ་ཚུགས་པར་ལཱ་ཁག་འོང་ཟེར་ཞུ་ནི། ཏེ་ད་སྲིད་ཚོགས་དུས་ཅི་གནམ་ལོ་2018་འདི་ཏེ་ང་བཅས་ར་གི་ལམ་རྒྱ་གྲམ་ཅིག་ལུ་ལྷོད་དེ་ཡོད་པའི་གི་དུས་ཚོད་ཨིན་པས། ཏེ་ཨ་ནི་ནང་ལུ་སྲིད་ཚོགས་གསརཔ་ཅིག་གིས་འགན་ཁུར་འབག་སྟེ་ཏེ་ང་བཅས་ར་གི་ཡོདཔ་དང་མེདཔ་གི་བར་ན་ལུ་གི་ཁྱད་པར་འདི་ཏེ་ཉམ་ཆུང་ཆ་ཁྱབ་ཀྱི་གོ་སྐབས་འདི་ཏེ་ཡར་སེང་གི་གནས་སྟངས་ཡར་དྲག་མ་བཏང་པ་ཅིན་ཏེ་སྲིད་བྱུས་བསྒྱུར་བཅོས་དང་ལེགས་བཅོས་ཀྱི་ཐོག་ལས་ཏེ་འབད་མ་ཚུགས་པ་ཅིན་ཏེ་ཡོདཔ་དང་མེདཔ་གི་བར་ན་ལུ་དེ་ལས་ཏེ་ཁྱད་པར་སྦོམ་སྦེ་ཆགས་པའི་སྒང་ལས་དེ་ལས་ཏེ་ང་བཅས་ར་ཆ་ཁྱབ་གནམ་མེད་ས་མེད་དཀའ་ངལ་སྦོམ་ཅིག་ལུ་ཏེ་འགྱོ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་ལུ་དགོ་མི་འདི་ང་བཅས་ར་མི་ལུ་དགོཔ་འདི་ག་ཅི་སྨོ་ཟེར་བ་ཅིན་དགའཝ་སྐྱིདཔ་ཨིན་ལགས། ཏེ་མ་དགོ་མི་འདི་ནཝ་ཚཝ་ཨིན། ཏེ་ང་བཅས་ར་ལུ་ད་ང་ལཱ་འབད་འཕྲོ་ཡོད། ད་ན་ལོང་མེད་ཟེར། ཏེ་ང་ལཱ་ང་གཉེན་མ་རྐྱབ་ཤི་ལོང་མེད་ཟེར་སྡོད་པ་རྩ་དང་སྤུ་ལས་ར་མི་བཏུབ། ཏེ་ང་བཅས་ར་ཆ་ཁྱབ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་ཨ་ནི་འབད་ནི་འདི་གིས་ཏེ་ཁྱད་པར་ཅན་གྱི་གསོ་བའི་གི་ཞབས་ཏོག་དང་མཐུན་རྐྱེན་ཁྱབ་ཚད་ཆེ་ཏོག་ཏོ་སྦེ་ས་ཐག་རིང་སར་འགྱོ་མ་དགོ་པར་དེ་ལས་ཟད་འགྲོ་སྦོམ་བཏང་མ་དགོ་པར་ང་ར་རང་སྡོད་ས་གི་རྫོང་ཁག་དང་རང་སྡོད་ས་གི་རྒེད་འོག་ནང་ལས་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་ར་ཡང་རྐང་བཙུགས་ཏེ་སྦེ་འགྱོ་བའི་སྐབས་འདི་ལུ་ཏེ་དཀའ་ངལ་ལེ་ཤ་མཐོང་ཅི། ཏེ་དཀའ་ངལ་འདི་ཚུ་སེལ་ཐབས་ལུ་ཏེ་ང་བཅས་ར་ཆ་ཁྱབ་ག་ར་རྩ་འགེངས་ཏེ་ལཱ་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་འབད་དགོཔ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ངེའི་ཁ་ཐུག་ལས་ཏེ་ང་བཅས་ར་གི་མི་སེར་གྱི་ཞབས་ཏོག་མཐུན་རྐྱེན་ཚུ་མང་ཏོག་ཏོ་སྦེ་ཕུལ་ཞིནམ་ལས་ཏེ་ཉམ་ཆུང་དང་གོ་སྐབས་མ་ཐོབ་མི་གི་གནས་སྟངས་འདི་ཚུ་ཡར་དྲག་བཏང་ནི་གི་དོན་ལས་བཏང་ནི་གི་འདི་དུས་ཚོད་གནམ་ལོ་2018་འདི་ཨིན་པས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་འགོ་བཙུགས་ཀྱི་གསལ་བཤད་འདི་ད་ག་ར་གཟིགས་ས་དང་མཁྱེན་ས་ཨིན། སྐར་མ་གསུམ་གསུམ་གྱི་གོ་སྐབས་ཕུལ་ཞིནམ་འབད་རུང་ཁོང་ར་ངོ་ཚབ་ཚུ་གི་ཁ་ཐུག་ལས་ཏེ་དུས་ཚོད་ཀྱི་ནང་ན་ར་ཏེ་མཇུག་བསྡུ་སྟེ་སྦེ་གསུང་གནང་མི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་ཀྱི་བཀའ་དྲིན་དགའ་ཚོར་ཡོད་ཞུ་ནི་ལགས། ད་ལས་རིམ་དང་འཁྲིལཝ་ད་ལུ་ང་བཅས་ཀྱི་ད་དྲི་བཀོད་ཀྱི་ལས་རིམ་འདི་ཨིན་ལགས། ད་དྲི་བཀོད་ཀྱི་ལས་རིམ་འདི་ཏེ་ད་ཅི་གོང་ལས་ང་བཅས་ངོ་སྤྲོད་ནང་ཞུ་དོ་བཟུམ་སྦེ་ཏེ་ད་ཅི་གསལ་བཤད་འགོ་དང་པ་གནང་ནིའི་གོ་སྐབས་འདི་ཏེ་ད་མི་སེར་དམངས་གཙོ་ཚོགས་པའི་གི་ཏེ་ངོ་ཚབ་ལུ་ཐོབ་ཅི། དེ་འབདཝ་ལས་བརྟེན་ཏེ་སྦེ་ད་ལན་གསུང་ནི་གི་གོ་སྐབས་འདི་མི་སེར་དམངས་གཙོ་ཚོགས་པ་གི་ཏེ་ད་ངོ་ཚབ་ལུ་ཨིན། ཏེ་དྲི་བ་བཀོད་ནི་འདི་སྲིད་ཚོགས་གསུམ་ཆ་ར་གི་ཁ་ཐུག་ལས་བཀོད་འོང་ལགས། ཏེ་སྲིད་ཚོགས་གསུམ་ཆ་ར་འབདཝ་ད་ལུ་ད་ནཱ་བཞུགས་སའི་ས་གོ་གི་དབྱེ་བ་དང་འཁྲིལ་ཏེ་གིས་འབདཝ་ད་ལུ་ཏེ་དང་པ་ར་ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་དྲི་བ་གཅིག། ལགས་སོ། དྲི་བ་འདི་སྐར་མ་1། ལན་འདི་སྐར་མ་2་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཏེ་མཇལ་ཏེ་བལྟཝ་ད་ལུ་མང་ཤོས་ར་ད་དངུལ་ལུ་ཤུགས་བཏོན་ནི་གི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་དངུལ་ལུ་ཤུགས་བཏོནམ་ད་ལུ་ཏེ་རྒྱལ་ཁབ་ཀྱི་ད་བང་མཛོད་དང་ད་མ་དངུལ་འདི་ཚུ་ག་དེ་སྦེ་ཡོདཔ་ཨིན་ན། འདི་གིས་ལང་ཚུགས་ག་མི་ཚུགས་ག། ཏེ་རྒེད་འོག་ལུ་དེ་ལས་བུལ་ཌོ་ཛར་རེ་རེ་དང་དེ་ལས་མ་དངུལ་རྒེད་འོག་གི་མ་དངུལ་འདི་འབུམ་20་ལས་འབུམ་50་ལུ་ཡར་སེང་འབད་ནི་ཨིན་ཟེར་མས། ཏེ་འདི་ག་དེ་སྦེ་འབད་ནི་ཨིན་ན། ཐབས་དང་གནས་སྐབས་ག་དེ་སྦེ་ཡོདཔ་ཨིན་ན། འདི་གི་སྐོར་ལས་ཏེ་ཨ་ཙི་གསུང་གནང་ཟེར་ཞུ་དོ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་དྲི་བ་འདི་ཏེ་ ཏེ་མི་སེར་ཡོངས་ལུ་ཕན་པའི་གི་དྲི་བ་ཅིག་ཨིན་མས་ཟེར་ཞུ་ནི། ཏེ་ཚ་གྱང་འབག་དགོཔ་འདི་ཁག་ཆེ། ཏེ་ལན་འདི་ཐད་ཀར་དུ་ཞུ་བ་ཅིན་འདི་ད་ང་བཅས་མི་སེར་དམངས་གཙོ་ཚོགས་པའི་གི་ལྟ་བ་འདི་ད་ཏེ་ཁས་བླངས་གསལ་བསྒྲགས་འདི་ཡང་ཏེ་ག་ར་མི་སེར་ལུ་ཕན་པའི་གི་ཁས་བླངས་གསལ་བསྒྲགས་ཙང་ཙང་ཨིན། ཏེ་རྒྱལ་ཡོངས་གནངས་ཉིན་མ་དངུལ་ཧེ་མ་འབུམ་21་མས། ད་འབུམ་50་ལུ་སེང་ནི་སྦེ་ཨིན། འདི་གིས་མི་སེར་ལུ་ཕན་ཐབས་ག་དེམ་ཅིག་འབྱུང་འོང་ག་འདི་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི། ད་མ་དངུལ་གྱི་ཚ་གྱང་ཨིན་མས། ད་མ་དངུལ་གྱི་ཚ་གྱང་འདི་ད་ང་བཅས་ག་ར་འཆར་གཞི་12་པ་འདི་གྲ་སྒྲིག་ཡར་སོ་ནུག། ད་ག་ར་མ་དངུལ་འདི་ཚུ་ཡང་ག་ར་འཆར་གཞི་12་པའི་ནང་ལུ་ཚུད་དེ་ཡོད། འདི་ཁ་སྐོང་ནང་ལུ་ཡང་ཏེ་ང་བཅས་གྲོགས་རམ་ཕྱི་རྒྱལ་ཁབ་ཀྱི་གྲོགས་རམ་དེ་ལས་རྒྱ་དང་འབྲུག་གི་གཉིས་ཀ་གཉིས་སྦུག་ན་ལུ་མཐུན་ལམ་འདི་ག་དེམ་ཅིག་ཟབ་ཟབ་ཡོད་ཞིནམ་ལས་ཏེ་མ་དངུལ་གྱི་ཚ་གྱང་འདི་རྩ་ལས་ར་མི་ཕོག་ཟེར་ཞུ་ནི། ད་ཧེ་མ་གི་དུས་ལས་ཡང་ཏེ་རྒྱལ་ཡོངས་གནངས་ཉིན་མ་དངུལ་དེ་ལས་ང་བཅས་རྒེད་འོག་ནང་ལུ་པ་ཝར་ཊི་ལར་བཏང་མི་དང་དེ་ལས་གཞན་མི་གི་རྒེད་འོག་ནང་ཡར་རྒྱས་གོང་འཕེལ་བཏང་མི་འདི་ཚུ་འདི་ཏེ་བུ་ལོན་གྱི་རྩ་ལས་ར་མེན། ཏེ་ག་ར་གཞུང་གི་ང་བཅས་རང་གི་ནང་འཁོད་ཀྱི་འོང་འབབ་ལས་བརྟེན་ཏེ་གཉིས་པ་ཟེརཝ་ད་ལུ་གྲོགས་རམ་ལས་ཨིན་ཟེར་ཞུ་ནི། ཨ་ནི་བཟུམ་སྦེ་ར་ཏེ་འཆར་གཞི་12་པ་ནང་ལུ་ཡང་ཏེ་ང་བཅས་མི་སེར་དམངས་གཙོ་ཚོགས་པ་འདི་གཞུང་སྐྱོང་ནི་གོ་སྐབས་ཐོབ་འབད་བ་ཅིན་འདི་མ་དངུལ་གྱི་ཚ་གྱང་འདི་རྩ་ལས་ར་ལང་མི་དགོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་དེ་བཟུམ་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་སྐར་མ་གཅིག་གི་དྲི་བ་འདི་བཀོད་བཀའ་དྲིན་བསྐྱང་གནང་། ལགས་བཀའ་དྲིན་ཆེ་ལགས། ད་ངེའི་དྲི་བ་འདི་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་སྒེར་སྡེ་གོང་འཕེལ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་སྒེར་སྡེ་གོང་འཕེལ་འདི་ར་ལེགས་ཤོམ་སྦེ་འགྱོ་ཚུགས་པ་ཅིན་ཏེ་ང་བཅས་ར་ལཱ་གཡོག་གི་གོ་སྐབས་ཡང་ཏེ་ལེགས་ཤོམ་སྦེ་ར་བཟོ་ཚུགས་ཟེར་ཞུ་ནི་ལགས། ད་ང་བཅས་ར་མི་སེར་དམངས་གཙོ་ཚོགས་པའི་གཞུང་གིས་ཅིག་ཏེ་ད་ང་བཅས་ར་གི་སྒེར་སྡེ་གོང་འཕེལ་ཚོགས་ཆུང་ཟེར་ཏེ་ཨ་ནི་འདི་ཆ་མེད་བཏང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་སྒེར་སྡེ་གི་ད་མང་ཤོས་ཅིག་གིས་ར་ཡར་གཞུང་ལུ་ལྷོད་མ་ཚུགས་ཟེར་ཞུ་ནི་ལགས། ཨ་ནི་སྒེར་སྡེ་གི་སྟབས་མ་བདེཝ་འདི་ཚུ་ཡར་ལྷོད་མ་ཚུགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཚ་གྱང་འདི་ར་ད་རེས་ལཱ་གཡོག་མ་ཐོབ་མི་ལེ་ཤ་ཅིག་ཐོན་མི་འདི་ར་ང་བཅས་སྒེར་སྡེ་ལུ་ཏེ་ད་རེས་ཏེ་ད་མི་སེར་དམངས་གཙོ་ཚོགས་པའི་གི་གཞུང་གི་ཧོངས་ལས་ཏེ་ད་སྒེར་སྡེ་ལུ་རྒྱབ་སྐྱོར་མེད་ནི་འདི་གིས་ཏེ་ཨ་ནི་སྦེ་ཡར་སོངམ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་གོ་བ་ལེན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་ཆ་མེད་བཏང་དགོ་མི་འདི་སྒེར་སྡེ་གོང་འཕེལ་ཚོགས་ཆུང་འདི་ཆ་མེད་བཏང་དགོ་མི་གི་ཏེ་ཁུངས་ཅིག་ཏེ་ང་བཅས་ལུ་ལེགས་ཤོམ་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ཀྱི་སྒེར་སྡེ་འདི་ཡར་རྒྱས་གཏང་དགོཔ་འདི་གནམ་མེད་ས་མེད་ཁག་ཆེ། དེ་ལས་ང་བཅས་འབྲུག་གི་དཔལ་འབྱོར་ལས་འབད་རུང་འདྲ་ན་གཞོན་ལུ་ལཱ་གཡོག་ལུ་ལཱ་གཡོག་སྦེ་བྱིན་ནི་འབད་རུང་འདྲ་ཏེ་བརྩོན་ཤུགས་ཅིག་སྦོམ་ཅིག་ག་གིས་བསྐྱེད་དགོ་ཟེར་བ་ཅིན་སྒེར་སྡེ་ཚུ་གིས་བསྐྱེད་དགོ་ལགས། ཚོང་འབྲེལ་རྐྱབ་མི་འདི་ཚུ་གིས་བསྐྱེད་དགོ། ལས་འཛིན་ནང་ཞུགས་མི་ཆ་རོགས་འདི་ཚུ་གིས་བསྐྱེད་དགོ་ལགས། ད་ཚོགས་ཆུང་འདི་ཆ་མེད་བཏང་དགོ་པའི་དྲི་བ་ཨིན་མས། ད་ང་བཅས་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་ག་དེ་སྦེ་ཡོད་ཟེར་བ་ཅིན་འདི་ད་ཚོགས་ཆུང་མེན་པར་ང་བཅས་ཀྱི་ད་སྒེར་སྡེ་གི་དོན་ལུ་ང་བཅས་ཚོང་འབྲེལ་རྐྱབ་མི་འདི་ཚུ་ལུ་ཏེ་ཡར་རྒྱལ་ཡོངས་ལྷན་ཚོགས་སྦེ་བཟོ་ནི་སྦེ་ཁས་བླངས་གསལ་བསྒྲགས་ནང་ཡོད། འདི་དང་འདྲཝ་སྦེ་མར་རྫོང་ཁག་ནང་ལུ་འབད་བ་ཅིན་འདི་རྫོང་ཁག་ཚོང་འབྲེལ་གྱི་ལྷན་ཚོགས་སྦེ་བཟོ་ནི་གི་ཁག་ཡོད་ཟེར་ཞུ་ནི། འདི་ང་བཅས་ཀྱིས་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས། མི་སེར་ལུ་དེ་ལས་སྒེར་སྡེ་གི་ལུ་ཡར་རྒྱས་བཏང་ནི་གི་ཚོང་འབྲེལ་འདི་ཚུ་ཡར་རྒྱས་བཏང་ནི་གི་ཁག་ཆེཝ་སྦེ་འགྱོཝ་མས། འདི་ཚོང་པ་འདི་ཚུ་གིས་དེ་ལས་སྟབས་མ་བདེཝ་འདི་ཚུ་ཡར་ལུ་གཞུང་ལུ་སྙན་འབུལ་ཕུལ་ནི་གི་ཟམ་བཟུམ་སྦེ་ཏེ་ལྷན་ཚོགས་སྦེ་བཟོ་ནི་གི་འཆར་གཞི་ཡོད། ཁས་བླངས་གསལ་བསྒྲགས་ནང་ཡང་ཚུད་དེ་ཡོད་ཟེར་ཞུ་ནི་ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་སྐར་མ་གཅིག་གི་དྲི་བ་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ལགས། ལགས། ད་མ་པ་གཞུང་ག་གིས་དབུ་བརྙེས་ཏེ་ར་འབད་རུང་ར་ད་ཨ་རྟག་ར་རང་མགོ་རང་འདྲོངས་བཟོ་ནི་ལོ། བཟའ་འཐུང་ཉེན་སྲུང་བཟོ་ནི་ལོ་ཟེར་གསུངམ་ཨིན་པས། ཏེ་ང་གིས་བལྟ་བ་ཅིན་ད་རེས་ཚུན་ཚོད་དམངས་གཙོ་གི་གཞུང་དབུ་བརྙེས་ཞིནམ་ལས་ལོ་10་དེ་ཅིག་ཡར་སོ་ཡི། ཏེ་ང་བཅས་ལུ་རང་མགོ་རང་འདྲོངས་ཟེར་རུང་སྒོང་རྡོག་ཅིག་ལས་རང་མགོ་རང་འདྲོངས་མ་འགྱོ་བས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་བཟའ་འཐུང་འདི་ཚུ་ག་ར་ནང་འདྲེན་འབད་དེ་ར་སྡོད་དགོ་པས། དེ་ལས་ཆུམ་འདི་ཚུ་ཏེ་ཕྱི་ཁ་ལས་ནང་འདྲེན་འབད་དེ་ལོ་གཅིག་བ་ལོ་གཅིག་མངམ་མངམ་འགྱོཝ་མས། ད་འདི་ཚུ་ཨ་ནི་སྦེ་འབདཝ་ད་ལུ་དེ་ལས་ད་ང་བལྟ་བ་ཅིན་ཏེ་འདི་ཏེ་འབད་མ་ཚུགསཔ་ཅིག་ག་དེ་ག་འབད་མ་ཚུགསཔ་ཅིག་ཏེ་རྩ་དང་སྤུ་ལས་ར་མི་འོང་། མ་འབད་བར་བཞག་བཞགཔ་མེན་ན་ཟེར་ངེའི་ཁ་ཐུག་ལས་དེ་སྦེ་མནོཝ་མས། དེ་ལས་ད་མི་སེར་དམངས་གཙོ་ཚོགས་པ་ལས་ཁ་ཐུག་ལས་ཏེ་གསལ་བཤད་ཅིག་གསུང་གནང་ནི་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དང་པ་ར་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་གཞུང་འདི་ལོ་10་མ་ཟད་ཟེར་ཞུ་ནི། ལོ་ངོ་རྐྱངམ་ཅིག་ཨིན། ལོ་ལྔ་འདི་འབྲུག་ཕུན་སུམ་ཚོགས་པ་གི་གཞུང་སྦེ་ཟེར་ཡི་ལགས། ད་འབྲུག་ཕུན་སུམ་ཚོགས་པ་གི་ལོ་ལྔ་ནང་ལུ་ཏེ་དཔལ་འབྱོར་གྱི་གོང་འཕེལ་འདི་ག་དེམ་ཅིག་ག་བསྐྱེད་ཡི་ག་ནཱ་བུ་གིས་མཁྱེན་ཟེར་ཞུ་ནི། ཏེ་དཔལ་འབྱོར་གྱི་གོང་འཕེལ་འདི་ཏེ་ནང་འཁོད་ཀྱི་འོང་འབབ་ལས་བརྩི་བ་ཅིན་འདི་བརྒྱ་ཆ་2་སྦེ་ཕབ་སོ་ཡི། ད་ང་བཅས་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་འདི་ལོ་ལྔ་འགྱོཝ་ད་ལུ་ནང་འཁོད་ཀྱི་འོང་འབབ་ཡོངས་བསྡོམས་འདི་བརྒྱ་ཆ་8་ལུ་སེང་ད་ཡི་ལགས། དེ་དང་འདྲཝ་སྦེ་རུ་པེ་གི་དཀའ་ངལ་མེདཔ་སྦེ་འདི་སེལ་ད་ཡི། དེ་དང་འདྲཝ་སྦེ་ད་ང་བཅས་ཀྱི་སོ་ནམ་པ་གི་རང་མགོ་རང་འདྲོངས་འདི་གིས་ཏེ་མི་སེར་ལུ་ ཏེ་རྒྱལ་ཡོངས་གནང་སྦྱིན་མ་དངུལ་འདི་ཡར་སེང་འབད་དེ་འབུམ་ 20 གིས་ཏེ་མི་སེར་འདི་ཚུ་ལུ་ག་དེམ་ཅིག་ཕན་ཐོགས་ཅི་ག་ནཱ་ག་ར་གིས་མཁྱེན་ཟེར་ཞུ་ནི། ཏེ་འདི་དང་འདྲཝ་སྦེ་གཞན་མི་མི་སེར་ལུ་ཕན་པའི་གི་ཏེ་སོ་ནམ་གྱི་གོང་འཕེལ་འདི་ཚུ་ཏེ་པ་ཝར་ཊི་ལར་དང་དེ་ལས་གཞན་མི་གི་བི་ཇི་ལི་གི་རཝ་འདི་ཚུ་ཏེ་ག་ར་རྒྱལ་ཡོངས་གཞུང་གིས་གནང་ཞིནམ་ལས་ཏེ་མི་སེར་ལུ་ཏེ་ག་ར་རང་མགོ་རང་འདྲོངས་འདྲོངས་ནི་གི་འདི་ཏེ་ང་བཅས་ཀྱི་མི་སེར་དམངས་གཙོ་ཚོགས་པའི་གི་འདི་བརྩོན་ཤུགས་སྦོམ་ཅིག་ར་བསྐྱེད་དེ་གིས་ཏེ་ནཱ་ལུ་མི་སེར་ལུ་ཕྱག་ཞུ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཏེ་རུང་ཁོང་ར་ཚོགས་པ་གསུམ་གྱི་ཏེ་ངོ་ཚབ་ཀྱི་ཁ་ཐུག་ལས་སྐར་མ་རེ་རེ་གི་དྲི་བ་བཀོད་ནིའི་གོ་སྐབས་ཕུལ། ཏེ་ལན་གསུང་ནི་གི་གོ་སྐབས་འདི་ཕུལ་ཚར་ཡི། ད་ང་བཅས་ཀྱི་ལན་གསུང་ནི་འདི་ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན། ཏེ་དྲི་བ་འདི་རིམ་པ་བཞིན་དུ་སྦེ་ནཱ་ཕར་བཀོད་བཅུག་ནི་ལགས། ཨ་ནི་འབདཝ་ད་ལུ་དང་པ་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁ་ཐུག་ལས་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་དྲི་བ་གཅིག་ལགས། ལགས་སོ་ལགས། བཀའ་དྲིན་ཆེ། ད་ང་བཅས་ར་འབྲུག་ཀུན་མཉམ་ཚོགས་པའི་གི་འདེམས་ངོ་འདི་ན་གཞོན་ལས་ད་ལུ་གཞོནམ་ཅིག་མས། འདི་ང་ར་ལུ་གནམ་མེད་ས་མེད་ངལ་རངས་དང་ཡིད་ཆེས་དཔའ་ཉམས་ཡོད་ཡོད་ཟེར་ཞུ་ནི། ན་གཞོན་འདི་ཚུ་གིས་སྲིད་ཚོགས་ནང་བཅའ་མར་གཏོགས་ནི་སྦེ་སྟོན་འགྱོཝ་ད་ལུ་ཏེ་ང་ར་ཡང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། དང་ཞག་བཀྲ་ཤིས་བདེ་ལེགས་ཕུལ། ཏེ་ད་རེས་ལོག་ཚུ་སྦེ་ར་བཀྲ་ཤིས་བདེ་ལེགས་ཟེར་ཞུ་ནི། ད་དྲི་བ་འདི་ཏེ་ང་བཅས་མི་སེར་དམངས་འབྲུག་ཀུན་མཉམ་ཚོགས་པ་གི་ཏེ་བརྩོན་ཤུགས་སྦོམ་ཅིག་ར་ངན་ལྷད་ཀྱི་ཨིན་མས། ཏེ་ངན་ལྷད་ཀྱི་ཟེརཝ་ད་ལུ་ད་ཀུན་མཉམ་ཚོགས་པ་གི་སྲིད་འཛིན་འདི་ངན་ལྷད་ནང་འཛུལ་སྡོད་དེ་གིས་ཏེ་མང་རབས་ཅིག་ཞུ་ཅི། ཏེ་ཨ་ནི་ཞུཝ་ད་ལུ་ཏེ་ད་ལས་ཏེ་མ་འདྲཝ་ཅིག་སྦེ་ཧེ་མ་མ་འདྲཝ་ཅིག་སྦེ་ད་ལས་འཆར་གཞི་ག་ཅི་ར་ཡོད་ག་ཟེར་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མ་གཞི་ང་བཅས་ཀྱི་སྲིད་འཛིན་དྲག་ཤོས་གནས་བརྟན་བཟང་མོ་འདི་ཧེ་མ་ལས་ར་ལོ་ལྔ་དེ་ཅིག་ངན་ལྷད་བཀག་དམ་ལྷན་ཚོགས་ཀྱི་ཏེ་སྲིད་འཛིན་སྦེ་ཕྱག་ཞུ་ཡི་ཟེར་ཞུ་དོ་ལགས། ད་ད་ལས་ཕར་གལ་སྲིད་ག་དེམ་ཅིག་སྦེ་ཏེ་ང་བཅས་ཀུན་མཉམ་ཚོགས་པ་འདི་གཞུང་སྐྱོང་ནི་གི་གོ་སྐབས་གནང་པ་ཅིན་ཏེ་ཐབས་ཤེས་གནས་སྐབས་འབད་རུང་ག་ར་ཤེས་རབ་དང་རིག་པ་གི་ཐོག་ལས་སྦེ་ཏེ་འདི་ངན་ལྷད་འདི་རྩ་མེད་བཏང་ནི་ཨིན་ཟེར་ཞུ་དོ་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ངན་ལྷད་ཟེར་མི་འདི་ད་ལྟོ་ད་ཏི་རུ་གི་ལོངས་སྤྱོད་ཅིག་རྐྱངམ་ཅིག་ངན་ལྷད་ནང་མི་ཚུད་ལགས། ཏེ་ཕར་ལས་གཡོ་སྒྱུ་ཕར་འོང་མི་མི་ང་གི་མི་ཨིན་པས་ཟེར་ཡར་འཐུ་ནི་དང་ཚུར་འོང་མི་མི་འདི་ང་གི་མེན་ཟེར་མར་སྐམ་བཤེད་དེ་མར་འཐེན་ནི་འདི་མ་པ་ལས་ར་མེན་ཟེར། འདི་ཚུ་ག་ར་ཏེ་རང་གཙོ་བོ་ར་ཚ་གྱང་ཨིན་པས་ལགས། ཚ་གྱང་། ཚ་གྱང་ཨིན་པ་ཅིན་ཕར་གྱིས་འབད་ཚུགསཔ་དང་མ་ཚུགསཔ་ཀྱི་བློ་མེན་པས་ལགས། འབད་ཡོདཔ་དང་མ་འབད་ཡོདཔ་ཀྱི་བློ་ཨིན་པས་ཟེར་ཞུ་དོ་ལགས། ང་གིས་གཙོ་བོ་ར་ང་བཅས་ཚ་གྱང་དགོ་པས་ཟེར། ཚ་གྱང་འདི་ར་ཡོད་པ་ཅིན་རྒྱལ་ཁབ་འབད་རུང་ག་ཅི་འབད་རུང་ཆ་བཞགཔ་དང་ཏེ་ངན་ལྷད་འདི་ཚུ་མེདཔ་བཟོ་མ་ཚུགསཔ་འདི་མ་པ་ལས་ར་མིན་འདུག་ཟེར། གཙོ་བོ་ར་ཚ་གྱང་ཨིན་པས་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། དེ་བཟུམ་སྦེ་འབྲུག་ཕུན་ཚོགས་པའི་གི་ངོ་ཚབ་ཁ་ཐུག་ལས་སྐར་མ་གཅིག་གི་དྲི་བ་དེ་བཀོད་བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ཏེ་ད་ང་བཅས་ར་མཉམ་རོགས་འབྲུག་ཀུན་མཉམ་ཚོགས་པ་ལུ་དྲི་བ་འདི་ད་ད་ཅི་དྲི་བ་འདི་ཨ་ནི་མས་ལགས། ང་བཅས་ར་ཚ་གྱང་འདི་ར་མ་དངུལ་གྱི་ཚ་གྱང་ཡོད་ཟེར། ཏེ་ང་བཅས་ར་རྒྱལ་ཡོངས་ཀྱི་ཚ་གྱང་འདི་ད་རེས་མ་དངུལ་མ་ལང་པའི་ཚ་གྱང་འདུག། ཏེ་ཁས་བླངས་གསལ་བསྒྲགས་ནང་ལུ་གནམ་མེད་ས་མེད་སྲིད་ཚོགས་ཀྱི་ཧོངས་ལས་ཏེ་ལེ་ཤ་ཅིག་ང་བཅས་ར་གི་ཏེ་ཅ་ཆས་འདི་ཚུ་ཡང་ལེ་ཤ་ཅིག་ནང་འདྲེན་འབད་ནི་ཟེརཝ་ད་ལུ་ཏེ་འདི་ཏེ་ཨ་ཙི་ཅིག་ཚ་གྱང་ལང་དགོ་ཟེར་མས་ལགས། ད་ཨ་ནི་སྦེ་ནང་འདྲེན་མ་འབད་བར་སྦེ་ཏེ་ཡང་ཅིན་ང་བཅས་ར་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་གི་ནང་ལུ་ཏེ་ཀུན་མཉམ་ཚོགས་པ་གི་ཧོངས་ལས་འབད་བ་ཅིན་འདི་ཐབས་ཤེས་ག་དེ་སྦེ་ཡོད་ག་ཟེར། ཏེ་ང་བཅས་ར་འདི་ཨ་ནི་དྲི་བ་ཅིག་ཏེ་ཞུ་དོ་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ། ད་མ་དངུལ་ནང་འདྲེན་མ་འབད་བར་རྒྱལ་ཁབ་ཡར་རྒྱས་འདི་འགྱོ་མི་ཚུགས་ལགས། ད་ལྟོ་ནང་འདྲེན་འདི་འབད་དགོ། འདི་འབདཝ་ད་ལུ་ཏེ་ང་བཅས་ར་གི་རྩ་ཁྲིམས་ཆེན་མོ་གི་ལྟ་གྲུབ་དང་འཁྲིལ་ཏེ་འབད་ནི་མ་གཏོགས་གཞན་རྩ་ཁྲིམས་ཆེན་མོ་ལས་འགལཝ་གིས་འདི་མི་འབད་ཟེར། ད་ཅི་རང་མགོ་རང་འདྲོངས་འདི་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ང་བཅས་མི་སེར་སོ་ནམ་པ་ཚུ་ལུ་བརྩོན་ཤུགས་བསྐྱེད་དགོ་ལགས། རྒྱབ་སྐྱོར་བྱིན་དགོ་ལགས། རྒྱབ་སྐྱོར་གནང་དགོ་ལགས་ང་བཅས་ཀྱིས། ད་དཔེར་ན་ད་ཀེ་བ་ད་རེས་ཐོན་མི་ཀེ་བ་འདི་ནངས་པ་ར་མར་ད་བཟའ་ཆས་ལས་འཛིན་ནང་བཙུགས་ཚུགསཔ་ཅིག་སྦེ་ཏེ་ཨ་ནི་བཟུམ་མའི་གི་ཚ་གྱང་འབག་སྟེ་ཏེ་མི་སེར་ལུ་རྒྱབ་སྐྱོར་གནང་པ་ཅིན་རང་མགོ་རང་འདྲོངས་འདི་མ་པ་ལས་ར་འགྱོ་ཚུགས་ཟེར་ལགས། ད་ལྟོ་གོང་ལས་ཞུ་དོ་བཟུམ་སྦེ་ར་ཨིན། གཙོ་བོ་ར་ཚ་གྱང་འདི་དགོ་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་སྐར་མ་གཅིག་གི་དྲི་བ་བཀོད་གནང་ལགས། ལགས་སོ། ད་ནཱ་ཀུན་མཉམ་ཚོགས་པ་གི་འདེམས་ངོ་ལུ་ད་དྲི་བ་ཅིག་ཞུ་བ་ཅིན་ཏེ་ང་བཅས་ར་ཕར་ཚུར་སྦེ་བཤད་དེ་ལས་ག་ཏེ་འགྱོ་བལྟ་སྦེ་འབདཝ་ད་ལུ་ཏེ་འབྲུག་མི་མང་ཤོས་ཅིག་གིས་བསམ་འཆར་བཀོད་དོ་བཟུམ་འབད་བ་ཅིན་ཏེ་གཞུང་དང་མི་སེར་ལུ་ཕན་སྦོམ་སྦེ་ར་ཐོགས་དགོ་པ་ཅིན་ཏེ་དམངས་གཙོ་གི་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲིང་བཙུགས་དགོ་ཟེར་སླབ་མི་ལེ་ཤ་ཅིག་གིས་ར་དེ་སྦེ་སླབ་ཨིན་པས། ཏེ་སྲིད་དོན་ཚོགས་པ་ཚུ་ར་སྒྲིང་སྒྲིང་བཏགས་མ་བཏགས་རུང་ཁྱད་མེད་ཟེར། དེ་ཚུ་ཏེ་གནམ་མེད་ས་མེད་ཁག་མི་ཆེ་ཟེར་དེ་སྦེ་བཀོད་མི་འདུག། ད་ཁྱོད་ཁ་ཐུག་ལས་འབད་བ་ཅིན་ཏེ་བསམ་འཆར་འདི་ག་དེ་སྦེ་གསུང་ནི་ཡོད་ག་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མ་གཞི་སྲིད་དོན་ཚོགས་པ་ཟེར་འབདཝ་ད་ལུ་ད་སྲིད་དོན་ཚོགས་པ་ད་ཨིང་སྐད་ནང་འབད་བ་ཅིན་ད་ང་བཅས་འདེམས་ངོ་འདི་ལུ་ཨིང་སྐད་ནང་འབད་བ་ཅིན་པོ་ལི་ཊི་ཤན་ཨིན་མས་སྨོ་ལགས། ད་དཔེར་ན་ད་ང་བཅས་ར་གི་ ཏེ་ནཱ་རྒྱལ་བའི་ཀརྨ་པ་རྒྱལ་བའི་ཀརྨ་པ་མེན་ས་ཨ་ནི་ད་ཏཱ་ལའི་བླ་མ་གིས་གསུངས་འདུག་ལགས། ད་པོ་ལི་ཊིཀསི་འདི་ཏེ་ཌར་ཊི་ཨ་ནི་ཌར་ཊི་མེན་ཟེར། འདི་བཙོག་པ་མེན་ཟེར། གཡོ་སྒྱུ་བཟོ་མི་པོ་ལི་ཊིཀསི་མེན་ཟེར། པོ་ལི་ཊིཀསི་བཟོ་མི་འདི་པོ་ལི་ཊིཀསི་གི་ངན་ལྷད་འབད་རུང་ག་ཅི་འབད་རུང་ཏེ་ཕར་འོག་མ་གི་ད་བསྒྱུར་བཅོས་ག་ཅི་འབད་རུང་བཟོ་མི་འདི་ལེགས་ཤོམ་སྦེ་མེན་པར་བཟོ་བཟོ་མི་འདི་གཙོ་བོ་ང་བཅས་པོ་ལི་ཊི་ཤན་འདི་ཚུ་ཨིན་ཟེར། འདེམས་ངོ་འདི་ཚུ་ཨིན་ཟེར་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་མཉམ་ཚོགས་པ་འདི་ཚ་གྱང་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་རྒྱལ་ཡོངས་ཚོགས་འདུ་མེན་ས་སོ་རི། ཨ་ནི་ང་བཅས་ཀྱི་དམངས་གཙོ་རིང་ལུགས་འདི་གནམ་མེད་ས་མེད་གཞི་འགྱམ་འདི་གནམ་མེད་ས་མེད་མེདཔ་འགྱོ་དོ་ཟེར་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་གནམ་མེད་ས་མེད་ངན་ལྷད་འདི་གཙོ་བོ་ར་ངན་ལྷད་འདི་ཤུགས་ཐལ་ཏེ་ཨིན་མས་ཟེར་ཞུ་དོ་ལགས། ངན་ལྷད་འདི་ར་མེདཔ་བཟོ་བ་ཅིན་འདི་རྒྱལ་ཁབ་ཀྱི་ཏེ་ཡར་རྒྱས་གོང་འཕེལ་འབད་རུང་ཏེ་ག་ཅི་འབད་རུང་ཏེ་རང་བཞིན་གྱིས་ཡར་རྒྱས་འགྱོ་ནི་གི་གོ་སྐབས་གནམ་མེད་ས་མེད་སྦོམ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ད་གོ་རིམ་དང་འཁྲིལཝ་ད་ལུ་ང་བཅས་ཀྱི་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་དང་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་དྲི་བ་བཀོད་ནི་གི་གོ་སྐབས་དང་ལན་གསུང་ནི་གོ་སྐབས་འདི་ང་བཅས་ཁོང་ལུ་ཕུལ་ཚར་ཡི། ད་དེ་བཟུམ་སྦེ་ར་ད་ལན་གསུང་ནི་གོ་སྐབས་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན། དེ་ལས་དྲི་བ་འདི་རིམ་པ་བཞིན་དུ་སྦེ་ནཱ་ཕར་བཀོད་ནི་ཨིན་མི་ནང་ལས་དང་པ་ར་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཁ་ཐུག་ལས་དྲི་བ་གཅིག་ལགས། ལགས་སོ། བཀའ་དྲིན་ཆེ། ད་ང་གི་དྲི་བ་འདི་འབྲུག་ཕུན་སུམ་ཚོགས་པ་གི་འདེམས་ངོ་ལུ་ཨིན་མས། ང་བཅས་མི་སེར་དམངས་གཙོའི་ཚོགས་པའི་གི་ལྟ་བ་འབད་བ་ཅིན་འདི་དབང་ཚད་ཕྱིར་སྤེལ་ཟེར། ཏེ་རྒྱལཔོ་རིམ་བྱོན་ཚུ་གི་ཐུགས་ཀྱི་དགོངས་གཏེར་ལས་གྲུབ་པའི་གི་དབང་ཚད་ཕྱིར་སྤེལ་ཟེར་ཡོད་ཟེར་ཞུ་ནི། ད་འབྲུག་མཉམ་རུབ་ཚོགས་པ་གི་ཏེ་གཙོ་རིམ་འདི་ར་ཏེ་སྨན་ཁང་འདི་ཚུ་ཡར་རྒྱས་གཏང་དགོཔ་སྦེ་ཨིན་མས། འདི་ལུ་ཏེ་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་ཏེ་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་ཏེ་ག་དེ་སྦེ་འགྱོཝ་མས་ག་ཟེར་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་དམངས་གཙོ་ཚོགས་པ་གི་ཏེ་འདེམས་ངོ་གི་ཧོངས་ལས་ཏེ་ད་དྲི་བ་འདི་ཏེ་ད་དབང་ཚད་ཕྱིར་སྤེལ་འདི་ད་དེ་ལས་ཏེ་ད་སྨན་ཁང་འདི་ཚུ་གཙོ་རིམ་ཅན་ཅིག་སྦེ་མཉམ་རུབ་ཚོགས་པ་གིས་འབད་བ་ཅིན་ཨ་ནི་འདི་ག་དེ་སྦེ་འགྱོཝ་མས་ག་ཟེར་མས་ལགས། ཏེ་རང་སོ་སོ་གི་ཚོགས་པ་གི་ཧོངས་ལས་ཏེ་རང་གིས་ར་ལེགས་ཤོམ་ཡོད་ཟེར་ར་དེ་སྦེ་ར་ཐུགས་བཞེད་གནང་འོང་ཟེར་ཞུ་ནི་ཨིན་ལགས། ཏེ་ད་ང་ར་ཕུན་སུམ་ཚོགས་པ་གི་ཧོངས་ལས་འབད་བ་ཅིན་ཏེ་འདྲ་མཉམ་དང་དྲང་བདེན་གྱི་སྒོ་ལས་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་དགོ་ཟེར་ར་འདི་ར་ཏེ་དྲག་པས་ཟེར་ང་གིས་ཏེ་དེ་སྦེ་ར་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ཏེ་ད་རང་སོ་སོ་གི་ཚོགས་པ་གི་ལྟ་བ་ཏེ་སོ་སོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཚོགས་པ་སོ་སོ་བཟོ་དགོ་མི་འདི་ར་འདི་ལས་བརྟེན་ཏེ་ཨིན་ཟེར། ད་དམངས་གཙོ་ཚོགས་པ་གི་གཞི་རྩ་དང་མཉམ་རུབ་ཚོགས་པ་གི་གཞི་རྩ་འདི་ཡང་ཕུན་སུམ་ཚོགས་པ་གིས་གནམ་མེད་ས་མེད་ངོས་ལེན་འདུག། ལེགས་ཤོམ་ཨིན་ཟེར་བ་ཅིན་ཚོགས་པ་སོ་སོ་སྦེ་ར་བཟོ་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་ཀུན་མཉམ་ཚོགས་པ་གི་ངོ་ཚབ་ཁ་ཐུག་ལས་ཕུན་སུམ་ཚོགས་པ་གི་ངོ་ཚབ་ལུ་དྲི་བ་ཅིག། ལགས་སོ། བཀའ་དྲིན་ཆེ་ལགས། ད་མ་གཞི་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་ཨིན་པས་སྨོ་ལགས། ཏེ་ད་ལྟོ་ཧེ་མ་གཞུང་སྐྱོང་སྦེ་ཡང་ཞུ་ཡི། ཏེ་ད་ལྟོ་ལྡོག་ཕྱོགས་སྦེ་ཡང་ཞུ་ཡི་ཟེར་ཞུ་དོ་ལགས། ཏེ་འབྲུག་ཕུན་སུམ་ཚོགས་པ་གིས་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ལཱ་འདི་ཚུ་མཛདཔ་ད་ལུ་ག་དེ་སྦེ་མཛད་ཅི་ག། ཐད་རི་བ་རི་འདྲ་མཉམ་དང་དྲང་བདེན་ཐོག་ལས་ར་མཛད་ཅི་ག། ལྟ་བ་དང་མ་འཁྲིལ་བའི་སོ་སོ་མཛད་ཅི་ག། དེ་གི་སྐོར་ལས་མདོར་བསྡུས་ཅིག་ཏེ་གསུང་གནང་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ག་ར་གིས་མཁྱེན་ས་ཨིན་ཟེར་ཞུ་ནི་ལགས། ཧེ་མ་ང་བཅས་ར་གི་ཏེ་འབྲུག་ཕུན་སུམ་ཚོགས་པ་གིས་གནམ་ལོ་2008ལས་12ཚུན་ཚོད་ཕྱག་ཞུཝ་ད་ལུ་ཏེ་འདྲ་མཉམ་དང་དྲང་བདེན་ཟེར་ཏེ་ཨ་ནི་གུ་བཀལ་ཏེ་གིས་སྦེ་ང་བཅས་ཀྱི་ཉུང་མཐའ་ཅན་གྱི་ལས་རིམ་གཙོ་རིམ་བཟོ་སྟེ་གིས་སྦེ་གཡུས་སྒོ་ཐོན་མ་ཐག་ཁ་ལས་ཕར་ང་བཅས་ར་གི་ལམ་གློག་མེ་དེ་ལས་འཐུང་ཆུ་འདི་ཚུ་ག་ར་བཀྲམ་ཅི་ལགས། ཏེ་འདི་ཚུ་ག་ར་འདྲ་མཉམ་སྦེ་ར་ང་བཅས་ཀྱིས་བཀྲམ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྲིད་ཚོགས་ལུ་གི་རེ་བ་བལྟ་བ་ཅིན་ཏེ་ད་འདི་འདྲ་མཉམ་དང་དྲང་བདེན་ཟེར་བའི་སྒང་ལུ་གདོང་ལེན་ཅན་ཅིག་འདུག་ལགས། ཕྱག་ལཱ་མཛད་ནི་གི་འདི་ལགས། ག་ཅི་སྨོ་ཟེར་བ་ཅིན་ད་འདྲ་མཉམ་དྲང་བདེན་གུ་བཀལ་ཏེ་གིས་སྦེ་འབྲུག་ཕུན་སུམ་ཚོགས་པ་གི་སྲིད་ཚོགས་ཀྱི་ཏེ་ད་མཐའ་དོན་འདི་རྩ་དང་སྤུ་ལས་ར་མིན་འདུག། ཏེ་རོགས་སྲིད་ཚོགས་ཀྱི་ནང་ལུ་རྒྱབ་སྐྱོར་ཕུལ་མི་འདི་ཚུ་ལུ་ང་བཅས་ལོགས་སུ་སྦེ་རྒྱབ་སྐྱོར་ག་ཅི་ཡང་མིན་འདུག་ཟེར་གནམ་མེད་ས་མེད་གདོང་ལེན་ཅན་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ར་འབད་དེ་འབད་རུང་ལགས་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་འདི་ད་འདྲ་མཉམ་དང་དྲང་བདེན་གུ་ར་གཞི་རྩ་འདི་གུ་ར་བཀལ་ནི་ཟེར་ཞུ་ནི་ལགས། ད་འདི་གནམ་མེད་ས་མེད་ང་བཅས་ར་རྒྱལ་ཡོངས་ལུ་ཕན་པའི་གི་ད་རིས་དུས་ཚོད་ཨ་ནེམ་ཅིག་ནང་ལུ་ཏེ་ང་བཅས་ར་ལྟ་བ་སོ་སོ་སྦེ་ཏེ་འདྲ་མཉམ་དང་དྲང་བདེན་གུ་མེན་པ་ཅིན་ཏེ་ང་བཅས་ར་སྲིད་ཚོགས་ལས་བརྟེན་ཏེ་ཁ་གཡེང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་གལ་སྲིད་ག་དེམ་ཅིག་སྦེ་འབྲུག་ཕུན་སུམ་ཚོགས་པ་གི་ཧོངས་ལས་ཏེ་བཙག་འཐུ་གྲུབ་པ་ཅིན་ཏེ་ད་རུང་ལོག་སྟེ་གིས་ར་ད་མ་པ་ཨིན་ནི་འདི་གདོང་ལེན་ཅན་ཅིག་འདུག་ཟེར་ཞུ་ནི་ལགས། ང་བཅས་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་འབད་མི་འདི་ཚུ་གིས་ཏེ་འདྲ་མཉམ་དང་དྲང་བདེན་གུ་བཀལ་ཏེ་ཟེར་བའི་སྒང་ལུ་ཁོང་གིས་ང་བཅས་ལུ་ཏེ་ངོས་ལེན་མི་འབད་ཟེར་ཞུ་ནི་ལགས། ད་ག་ར་ཅོག་ར་འཐདཔ་སྦེ་མས། ཏེ་ཁྱེད་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་ང་བཅས་འཐདཔ་སྦེ་ཏེ་ལཱ་འབད་མི་འདི་དེ་གུ་ལོགས་སུ་སྦེ་ང་བཅས་ལུ་བརྩི་བཀུར་ཅིག་མིན་འདུག་ཟེར་གནམ་མེད་ས་མེད་གདོང་ལེན་ཐོན་ཡི་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་རུང་རྒྱལ་ཡོངས་ལུ་ཕན་ནི་གི་ཏེ་ད་ གཞི་རྩ་ཅིག་འབད་བ་ཅིན་ཏེ་འདི་གུ་ར་བཞག་ནི་ཟེར་ཞུ་ནི་ལགས། ང་བཅས་གནམ་ལོ་2008ལས་ཏེ་ད་རིས་ཚུན་ཚོད་ཏེ་ལྡོག་ཕྱོགས་ཚོགས་པ་སྦེ་ཕྱག་ཞུ་ད་ཡང་ཏེ་ང་བཅས་ཀྱིས་རྩ་དང་སྤུ་ལས་ར་ཆ་དང་ཕྱོགས་རིས་དབྱེ་སྟེ་གིས་སྦེ་ཏེ་ང་བཅས་ཀྱིས་རྩ་དང་སྤུ་ལས་ར་ཏེ་ད་རྒྱལ་ཁབ་ལུ་ཏེ་དེ་སྦེ་མ་མཛད་ཟེར་ཞུ་ནི་ལགས། ནམ་ར་འབད་དེ་འབད་རུང་ང་བཅས་ཀྱིས་ཏེ་ད་ལྡོག་ཕྱོགས་ཚོགས་པ་སྦེ་ཕྱག་ཞུ་ད་ཡང་རྒྱལ་ཡོངས་ལུ་ཕན་པའི་གི་ལགས། རྒྱལ་ཡོངས་ལུ་ཕན་པའི་གི་ཏེ་ལས་སྣ་འདི་ཚུ་ཙང་ཙ་ར་ང་བཅས་ཀྱིས་ཚོགས་ཁང་ནང་ལུ་ཞུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འབྲུག་ཕུན་ཚོགས་པའི་ངོ་ཚབ་ལུ་དྲི་བ་མཇུག་འདི་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཁ་ཐུག་ལས་དྲི་བ་ཅིག་ལགས། ལགས། ནཱ་གཞུང་སྐྱོང་གི་སྐབས་ལུ་ཡང་ཏེ་ཆེ་བསྟོད་ཅན་གྱི་འཐུས་མི་སྦེ་བཞུགས་ཅི། ལྡོག་ཕྱོགས་ཀྱི་སྐབས་ལུ་ཡང་ཆེ་བསྟོད་ཅན་གྱི་འཐུས་མི་སྦེ་ཏེ་ལོ་ངོ་10གྱི་རིང་ཏེ་ཆེ་བསྟོད་ཅན་གྱི་འཐུས་མི་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གནམ་མེད་ས་མེད་ཉམས་མྱོང་སྦོམ་ཡོད་མི་མི་ངོམ་ཅིག་ཏེ་ཨིན། ད་ཨ་ནི་འབད་ནི་འདི་གིས་ད་ཁྱོད་རའི་གི་འདེམས་ཁོངས་ནང་ལུ་གོང་འཕེལ་གྱི་ལཱ་འདི་ཚུ་ཏེ་འབད་ཚར་ག་མ་ཚར། ད་ཁྱོད་ར་གི་ལྟ་བ་ད་ཁྱོད་ར་གི་ཏེ་ཁས་བླངས་གསལ་བསྒྲགས་དང་འཁྲིལ་ཏེ་འཆར་གཞི་དང་འཁྲིལ་ཏེ་ཏེ་ཨ་ནི་གཟིགས་ནི་གི་འགན་ཁུར་ཡོད་ག་མེད་ག། ཏེ་ག་དེམ་ཅིག་སྦེ་གཟིགས་ནི་གི་འགན་ཁུར་ཡོད་ཟེར་བ་ཅིན་ཏེ་རེ་རེ་གཉིས་གཉིས་ལཱ་འབད་མ་ཚུགས་པར་ལྷག་ལུས་ཡོད། ཏེ་ལཱ་འབད་འཕྲོ་ཡང་བཀོ་བཞག་བཞག་པའི་གི་འབད་འཕྲོ་ཡང་ལེ་ཤ་ཅིག་འདུག། ད་འདི་ཚུ་ལུ་ནཱ་གི་ཁ་ཐུག་ལས་ཏེ་ངོས་ལེན་དང་གདོང་ལེན་ཅིག་ག་དེ་སྦེ་མཛད་དོ་ག་ཟེར་ཏེ་ངེའི་ཁ་ཐུག་ལས་ཨ་ནི་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་གིས་ཏེ་ངེ་གི་ཉམས་མྱོང་ལོ་10གྱི་རིང་ལུ་ཡོད་མི་འདི་གུ་ལེགས་ཤོམ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་དང་པ་ར་ཏེ་ད་ང་བཅས་གཞུང་སྐྱོང་སྦེ་སྡོད་པའི་ནམ་དུས་ལུ་ང་བཅས་ར་ཁས་བླངས་གསལ་བསྒྲགས་འདི་ཕར་འཆར་གཞི་ནང་ལུ་བཙུགས་ཏེ་གིས་སྦེ་སྒྲུབ་ནི་གི་ཏེ་འདི་ཏེ་ང་བཅས་ཀྱིས་སྒྲུབ་ཅི་ཟེར་ཞུ་ནི་ལགས། ད་ང་བཅས་ག་ར་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ལྡོག་ཕྱོགས་ཚོགས་པ་ནང་ལུ་བཙག་འཐུ་གྲུབ་ཞིནམ་ལས་ཏེ་ད་ཁས་བླངས་གསལ་བསྒྲགས་འདི་ཚུ་རེ་རེ་བཞིན་དུ་སྦེ་འཆར་གཞི་ནང་ལུ་བཙུགས་ནི་གི་འོས་འབབ་ཡོད་ག་ཟེར་བ་ཅིན་ཏེ་ང་བཅས་ཀྱིས་ཏེ་ཚ་གྱང་ཡོད་ཟེར་ཞུ་ནི་ལགས། འདི་ཏེ་ལམ་ལུགས་འདི་ཏེ་ང་ར་གི་ཏེ་ཉམས་མྱོང་ཅིག་ཡོད་པ་ལས་བརྟེན་ཏེ་ཞུ་དོ་ལགས། འདི་ང་བཅས་ར་ལྡོག་ཕྱོགས་ཚོགས་པ་སྦེ་བཙག་འཐུ་གྲུབ་པ་ཅིན་ཁས་བླངས་གསལ་བསྒྲགས་ཕུལ་མི་འདི་རེ་རེ་བཞིན་དུ་སྦེ་ཕར་ཏེ་ང་བཅས་ར་གི་འཆར་གཞི་ནང་ལུ་བཙུགས་ནི་གི་ཏེ་ལམ་ལུགས་མེད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ལྡོག་ཕྱོགས་ཚོགས་པ་སྦེ་ཕྱག་ཞུ་ད་འདི་རྒྱལ་ཡོངས་ནང་ལུ་ང་བཅས་ཀྱིས་བརྩོན་ཤུགས་བསྐྱེད་ཟེར་ཞུ་ནི་ལགས། འདི་ག་ར་གིས་མཁྱེན་གསལ་ཨིན། རྒྱལ་ཡོངས་ནང་ལུ་ང་བཅས་ག་དེམ་ཅིག་ད་འཐུས་མི་14ལས་མེད་དེ་ར་འབད་དེ་འབད་རུང་ཏེ་ང་བཅས་ཀྱིས་ཏེ་རྒྱལ་ཡོངས་ཀྱི་གནས་སྟངས་བཀའ་རྐྱབ་དགོཔ་ས་ལུ་རྐྱབ་དགོཔ་ཐོན་སོ་ཡི་ལགས། རྒྱལ་ཡོངས་ཀྱི་ནང་ལུ། དེ་ལས་ལ་ལུ་ཅིག་རྒྱབ་སྐྱོར་ཕུལ་དགོཔ་ཕུལ་ཡི་ལགས། ལ་ལུ་ཅིག་ང་བཅས་ཀྱིས་དྲན་གསོ་ཕུལ་ཡི་ལགས་གཞུང་ལུ། ད་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ད་རིས་འཕྲོ་མཐུད་ར་ད་རུང་ཏེ་ད་ནཱ་གིས་གསུང་དོ་བཟུམ་སྦེ་ར་འཕྲོ་མཐུད་ར་འབད་དགོ་པས་པ་ཅིན་ཏེ་འབད་ཆོག་ཆོག་ར་ཡོད་ཟེར་ཞུ་ནི་ལགས། ད་རུང་འཕྲོ་མཐུད་དེ་ར་ཏེ་ང་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ལྡོག་ཕྱོགས་ཚོགས་པ་སྦེ་ཕྱག་ཞུཝ་ད་ལུ་ག་དེམ་ཅིག་ལུས་སོཔ་ཨིན་ན་ང་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། གཞུང་སྐྱོང་གི་ཧོངས་ལས་ཏེ་ལེ་ཤ་ཅིག་ར་ད་རིས་ཐོབ་སྟེ་ཡོད་དེ་འབད་རུང་གཞུང་ལུ་ར་བཀའ་དྲིན་བསམ་དགོ་ཟེར་ཞུ་ནི་ལགས། ང་ར་གི་འདེམས་ཁོངས་ནང་ལུ་ག་དེམ་ཅིག་སྦེ་ཆད་དེ་ཡོད་པ་ཅིན་ག་དེམ་ཅིག་སྦེ་ཕར་ལུ་ལས་སྣ་འདི་ཚུ་ལེགས་ཤོམ་སྦེ་མ་གྲུབ་པར་ཡོད་པ་ཅིན་དེ་ཡང་གཞུང་ལུ་ར་ཏེ་ཞུ་དགོ་ཟེར་ཞུ་ནི་ལགས། འགན་འཁྲི་འདི་གཞུང་གིས་ར་ཕོག་པས་ལགས། ཨ་ནི་འཆར་གཞི་ནང་ལུ་རིམ་པ་བཞིན་དུ་སྦེ་ཕར་བཙུགས་ཞིནམ་ལས་ཏེ་ཕྱག་ལཱ་མཛད་ནི་འདི་གཞུང་ལུ་ར་ཕོག་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་ར་གིས་ཏེ་ལོ་ལེ་ཤ་ཅིག་ཏེ་ད་ནཱ་ང་ར་གི་འདེམས་ཁོངས་ནང་ལུ་ཕྱག་ཞུ་བའི་སྒང་ལུ་ཏེ་ལོ་ལྔ་གི་རིང་ལུ་ལེ་ཤ་ཅིག་ར་ལུས་ཏེ་ཡོད་ཟེར་ཞུ་ནི་ལགས། ལམ་ལེ་ཤ་ཅིག་ར་ཏེ་བཙུགས་ནཱ་བཏང་དགོཔ་ཡོད། ལམ་ལེ་ཤ་ཅིག་ར་བཅོ་ཁ་རྐྱབ་དགོཔ་ཡོད། མཐུན་རྐྱེན་ལེ་ཤ་ཅིག་ར་མི་སེར་ལུ་ཕུལ་དགོཔ་ཡོད་ལགས། ད་ཨ་ནི་འདི་ཚུ་ཏེ་ལོག་སྟེ་གིས་ར་ཏེ་ཕྱག་ཞུ་ནི་གི་ཏེ་ད་མནོ་བསམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱི་མཇུག་ར་ད་ལྟོ་གི་ལས་རིམ་ནང་ལུ་མཇུག་ར་ད་ལན་གསུང་ནི་གོ་སྐབས་འབད་བ་ཅིན་ད་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཨིན། ད་དྲི་བ་འདི་ནཱ་ཕར་གོ་རིམ་བཞིན་དུ་སྦེ་ཏེ་ད་བཀོད་བཅུག་གེ། དེ་འབདཝ་ད་དང་པ་ར་མི་སེར་དམངས་ཚོགས་པའི་གི་ངོ་ཚབ་ཁ་ཐུག་ལས་དྲི་བ་ཅིག་བཀོད་བཀའ་དྲིན་གནང་ལགས། ད་དྲི་བ་འདི་ཏེ་ད་ལྟོ་དྲག་ཤོས་ཀྱི་དྲི་བ་འདི་འཕྲོ་མཐུད་སྦེ་དྲི་བ་བཀོད་ནི་ལགས། ཏེ་དྲག་ཤོས་འདི་ང་བཅས་གཡང་རྩེ་རྫོང་ཁག་ནང་ལུ་ཏེ་མི་ངོམ་ལས་འབད་བ་ཅིན་འདི་ཏེ་དྲག་ཤོས་རྫོང་བདག་སྦེ་ཡང་ལོ་ལེ་ཤ་ཅིག་བཞུགས་ཅི། དྲག་ཤོས་ཅིག་ཨིན་ལགས། ཏེ་ང་གིས་གོ་དོ་བཟུམ་འབད་བ་ཅིན་འདི་2008ལུ་ཡང་ཏེ་ང་བཅས་མི་སེར་འདི་ཚུ་གིས་གསོལ་བ་བཏབ་ཅི་ཟེར་ཞུ་ནི། འདེམས་ངོ་སྦེ་ཐོན་ཏེ་གིས། ད་གལ་སྲིད་དྲག་ཤོས་འདེམས་ངོ་སྦེ་ཐོན་ཏེ་གིས་ཏེ་རྒྱལ་ཁ་ཐོབ་སྟེ་གིས་ཏེ་ནཱ་ལུ་འདེམས་ངོ་སྦེ་བྱོན་པ་ཅིན་བྱོན་ཏེ་ཡོད་པ་ཅིན་འདི་ཏེ་ད་ལྟོ་ང་བཅས་བཀྲ་ཤིས་གཡང་རྩེ་གི་རྫོང་ཁག་འདི་ག་དེམ་ཅིག་གི་གནས་སྟངས་འདི་ལུ་འགྱུར་ཏེ་ཡོད་ག་འདི་ལུ་གསུང་བཤད་ཅིག་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་འདི་དུས་ཚོད་ཨ་ནེམ་ཅིག་ཁ་ལས་ཕར་ལྷོདཔ་ད་ཨ་ནི་དྲི་བ་འདི་བཀོད་འོང་མནོ་བའི་མནོ་བསམ་ཡང་མ་བཏང་། དེ་ལས་ཨིན་ད་ར་འབད་རུང་ར་ཏེ་བཀོད་གནང་སྟེ་གནམ་མེད་ས་མེད་བཀའ་དྲིན་ཆེ། ཏེ་མ་པ་གནམ་ལོ་2008ལུ་ཏེ་ད་སྲིད་ཚོགས་ནང་བཅའ་མར་གཏོགས་ནི་གི་འདི་ཏེ་ང་ལུ་དེ་ལས་ང་བཅས་ར་ནཱ་བཀྲ་ཤིས་གཡང་རྩེ་གི་མི་སེར་ཆ་ཁྱབ་ཀྱིས་ཏེ་བཀའ་གནང་ཡི་ལགས། ང་ལུ་བཀའ་གནང་ཡི། བཀའ་མ་གནངམ་མེན་ཟེར་ཞུ་ནི་ལགས། ཏེ་བཀའ་གནངམ་ད་ལུ་ཏེ་སྲིད་ཚོགས་ཀྱི་ལས་རིམ་འགོ་དང་པ་འབད་ནི་འདི་གིས་འདི་ནང་ལུ་ཏེ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་འོང་ག་ཏེ་ང་གིས་རྩ་དང་ཕུ་ལས་ར་ཧ་གོ་མ་ཚུགས། ཏེ་འདི་སྒང་ལུ་ཏེ་ང་ར་གཞུང་གཡོག་ནང་ལུ་ཏེ་བཅའ་མར་གཏོགས་ཏེ་སྦེ་ཏེ་གཞུང་གཡོག་ནང་ལུ་ཕྱག་ཞུ་སྦེ་སྡོད་སྡོདཔ་མ་གཏོགས་ཅིག་པོ་ཏེ་གཞུང་གི་ཁྱིམ་ནང་སྡོད། གཞུང་གི་དངུལ་ཕོགས་ཞུ་དེ་གིས་སྦེ་ཟ་སྦེ་ཨ་ནི་སྦེ་སྡོད་སྡོད་པའི་རིང་ཁར་ལུ་ཏེ་དགོངསམ་ཞུ་སྟེ་སྦེ་ རྩིས་ཚོགས་ནང་བཅའ་མར་གཏོགས་ནི་འདི་ང་གིས་གནམ་མ་མཐོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་ར་སྡོད་ས་ཁྱིམ་ཅིག་ཡང་མེད། དེ་ལས་ཨ་ལུ་ཚུ་ག་ར་ཆོས་ཡོན་ཏན་ལྟ་བའི་སྒང་འབད་ནི་འདི་གིས་ད་ག་དེམ་ཅིག་སྦེ་ཐོབ་པ་ཅིན་ཨིན་པས། མ་ཐོབ་པ་ཅིན་འདི་ཚུ་ང་ར་ད་ར་ཡུདཔ་ཅིག་ཁ་ལས་སྤང་ནང་ལུ་མགུ་སྤུབས་ཏེ་སྦེ་སྡོད་དགོ་པའི་གནས་ཤར་ནི་མས་མནོ་སྟེ་ཏེ་ཨ་ནི་ང་གིས་བཅའ་མར་གཏོགས་མ་ཚུགས་ཟེར་ཞུ་ནི། ཏེ་བཅའ་མར་གཏོགས་དཔ་འདྲཝ་འབད་བ་ཅིན་ཏེ་གནས་སྟངས་འདི་བཀྲ་ཤིས་གཡང་རྩེ་གི་གནས་སྟངས་འདི་ད་རིས་ནངས་པ་བ་ལྷགཔ་སྦེ་འགྱུར་བཅོས་སྦོམ་སྦེ་ར་ཡར་སོང་འོང་ཟེར་མནོ་སྟེ་ང་ར་ཨ་ཙི་ཅིག་བློ་འགྱོད་སྐྱེཝ་མས་ཟེར་ཞུ་ནི་ལགས། ཏེ་ཧེ་མ་ལས་ར་གཏོགས་ད་པ་ཅིན་ཀྲིག་ཀྲི་ཡར་སོ་ནུག་ཟེར། ཏེ་ཧེ་མ་ང་ར་སྟབས་བདེ་སྡུག་མེད་པར་འབད་ཞིནམ་ལས་གཏོགས་མ་ཚུགས། ད་རིས་ནངས་པ་བློ་འགྱོད་དེ་ཏེ་ད་རུང་ར་ལེ་ཤ་འབད་དགོཔ་ཅིག་འདུག། ད་ནཱ་ལས་ཕར་ཐེབས་ཅིག་གནམ་མེད་ས་མེད་ཕྱག་ཞུ་དགོཔ་མས་མནོ་སྟེ་ཏེ་ད་རེས་བདེཝ་ཡོདཔ་ད་འབདན་ཏེ་ང་གིས་བཅའ་མར་གཏོགས་ནི་གི་ཁག་བཟེད་དེ་སྦེ་ཏེ་ད་རིས་ནངས་པ་བཅའ་མར་གཏོགས་དགོ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་དྲི་བ་ཅིག་བཀོད་བཀའ་དྲིན་བསྐྱང་གནང་། ལགས་སོ། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་ད་ང་ར་ཡང་གོམ་བགྲོད་ལྟ་སྐོར་ལུ་བཤལ་ཏེ་འགྱོ་སྦེ་བལྟཝ་ད་ལུ་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཤདཔ་སྨོ་ཟེར་བ་ཅིན་འབྲུག་མཉམ་རུབ་ཚོགས་པ་གིས་ཏེ་ང་བཅས་ར་རྒེད་འོག་རེ་རེ་ལུ་སྨན་ཁང་རེ་རེ་རྐྱབ་ནི་ཟེར། ད་མ་གཞི་འདི་ལེགས་ཤོམ་ཨིན་པས་ལགས། ཨིན་ཏེ་ཏེ་དྲི་བ་ཅིག་འདི་ཤུགས་འདི་གསོ་བའི་སྨན་ཁང་ལུ་བརྟེན་ཏེ་ཏེ་རྒྱལ་ཁབ་ཀྱི་འཛིན་སྐྱོང་དང་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་བཏང་ནི་འདི་ཚུ་རྒྱབ་ཁར་བཞག་ནི་ཨིན་ན་གི་དྲི་བ་ཅིག། དེ་ལས་གཅིག་འདི་ད་ཨིང་སྐད་ནང་འབད་བ་ཅིན་ནེ་རོ་ཝིང་གེབ། ཡོདཔ་དང་མེདཔ་གི་ཁྱད་པར། ཡོདཔ་དང་མེདཔ་གི་ཁྱད་པར་འདྲ་མཉམ་དང་དྲང་བདེན་ག་དེ་སྦེ་བཟོ་ནི་ཨིན་ན་འདི་གི་དྲི་བ་གཉིས་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། འདི་ཡང་གནམ་མེད་ས་མེད་ཐུགས་བསམ་ལེགས་ཤོམ་སྦེ་གནང་སྟེ་གནང་གནང་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ནཱ་ན་གཞོན་ཅིག་འབད་ནི་འདི་གིས་ད་ཨ་ནི་བཟུམ་གྱི་ཁུ་ཁུ་བའི་གི་དྲི་བ་འདི་བཀོད་མི་གནང་འོང་མནོ་བ་ཅིག་བཏང་ཡི། ཏེ་ཨིན་དེ་ར་འབད་རུང་གནམ་མེད་ས་མེད་ལེགས་ཤོམ་སྦེ་སེམས་དགའ་ཡི་ཟེར་ཞུ་ནི་ལགས། ད་ང་བཅས་མཉམ་རུབ་ཚོགས་པ་གི་ཏེ་རྒེད་འོག་ལྟེ་བ་ནང་ལས་ཕར་སྨན་ཁང་འདི་ཡོད་ལགས། ད་ལྟོ་མེདཔ་རྩ་དང་ཕུ་ལས་ར་མེན་ལགས། ཏེ་ད་ལྟོ་ཡོད་མི་གི་གནས་སྟངས་འདི་ཏེ་BHU་དྲུག་སྦེ་ཡོད་པ་ཅིན་ང་བཅས་ཀྱིས་BHU་དང་པ་སྦེ་བཟོ་ནི་གི་གནས་སྟངས་ཨིན་ལགས། ཏེ་འདི་ནང་ལས་ཕར་གསོ་བའི་གི་ཞབས་ཏོག་འདི་ཚུ་ཏེ་ད་ང་བཅས་ར་གི་མི་སེར་འདི་ཚུ་དཀའཝ་སྤྱད་ཟད་འགྲོ་སྦོམ་བཏང་མ་དགོ་པར་འབད་ཞིནམ་ལས་ཏེ་རྫོང་ཁག་གི་སྨན་ཁང་ནང་ལས་ཕར་འགྱོ་ཡི་ལོ། བཀྲ་ཤིས་སྒང་ལས་ཕར་འགྱོ་ཡི་ལོ་ཟེར་ཟད་འགྲོ་བཏང་མ་དགོ་པར་ང་བཅས་ར་གི་ཨེན་ཌོ་སི་ཀོ་པི་ལོ་ཨལ་ཊ་སའུནཌ་འདི་ཚུ་ཡང་དེ་ལས་མཁས་མཆོག་ཌོག་ཊར་འདི་ཚུ་ཡང་ཏེ་དྲུང་འཚོ་འདི་ཚུ་ཡང་འདི་ནང་བཙུགས་སྦེ་ཏེ་སྨན་གྱི་ཞབས་ཏོག་དང་མཐུན་རྐྱེན་འདི་ཚུ་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་པའི་གི་ཏེ་ང་བཅས་མཉམ་རུབ་ཚོགས་པ་གི་ཏེ་ལྟ་བ་འདི་འདི་ཨིན། འདི་གཙོ་རིམ་དང་པ་ཨིན་ལགས། ཏེ་གཙོ་རིམ་དང་པ་ཨིན་འདི། ད་ལྟོ་སྲིད་ཚོགས་ག་གི་ནང་ལུ་ཡང་གཙོ་རིམ་དང་པ་འདི་གསོ་བའི་གི་ཞབས་ཏོག་དང་མཐུན་རྐྱེན་སྦྱར་བཏང་ནི་གི་དོན་ལས་མེད་ལགས། ད་ཨ་ནི་འབད་ནི་འདི་གིས་འདི་གཙོ་རིམ་དང་པ་ཨིན། ཏེ་གཞན་གཙོ་རིམ་དང་པ་ཨིན་ཟེརཝ་ད་ལུ་གཞན་ལཱ་འདི་ཚུ་ཡང་གོང་འཕེལ་གྱི་ལཱ་འདི་ཚུ་ཡང་མི་འབད་ཟེར་རྩ་དང་ཕུ་ལས་ར་མེན་ལགས། གཞན་འདི་ཚུ་ཡང་འདྲ་མཉམ་སྦེ་ར་བཏང་དགོ་ལགས། ད་ཤེས་རིག་གི་ལོ་སོ་ནམ་གྱི་ལོ་འདི་ཚུ་ག་ར་འདྲ་མཉམ་སྦེ་ར་འགྱོ་དགོ་ལགས། འདི་ཚུ་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་ང་བཅས་ར་གི་གནས་སྟངས་འདི་ཚུ་ཉམ་ཆུང་ལེ་ཤ་འདུག་ལགས། དེ་ལས་གོ་སྐབས་མ་ཐོབ་པའི་མི་ལེ་ཤ་འདུག། ཨ་ནི་ཚུ་གི་གནས་སྟངས་ཡར་དྲག་བཏང་ནི་འདི་གཞན་གྱི་འདི་ཚུ་ཡང་ཏེ་གནམ་མེད་ས་མེད་ལས་འགུལ་འདི་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ཏེ་དེ་འབདཝ་ད་གསོ་བའི་གི་ཞབས་ཏོག་འདི་འབདན་དེ་ལས་ཏེ་ད་ང་བཅས་ར་ཕར་ཐིམ་ཕུག་ལུ་སྡོད་མི་འདི་བ་འདི་གཡུས་ཁ་ལུ་སྡོད་མི་འདི་ཚུ་ལུ་གནམ་མེད་ས་མེད་གྱོང་གུད་སྦོམ་ཡོད། ཨ་ནི་འབད་ནི་འདི་གིས་ཏེ་ཏི་རུ་ཟད་འགྲོ་འདི་ཚུ་བཏང་མ་དགོ་པར་སྦེ་འཇམ་ཏོང་ཏོ་སྦེ་ཐོབ་ཚུགས་པའི་གི་ཏེ་ང་བཅས་ཀྱི་ཞབས་ཏོག་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་གི་ནང་ལུ་ད་དྲི་བ་བཀོད་ནི་འདི་མཇུག་ར་འབྲུག་ཕུན་ཚོགས་པའི་གི་ངོ་ཚབ་ལགས་དྲི་བ་ཅིག། ལགས་བཀའ་དྲིན་ཆེ་ལགས། ད་ད་ལྟོ་ད་ང་བཅས་ར་སྲིད་ཚོགས་སོ་སོ་སྦེ་ཏེ་ད་དེ་སྦེ་གཞི་བཙུགས་འབད་དགོ་མི་འདི་ར་ཏེ་ལྟ་བ་དང་གཞི་རྩ་འདི་ང་བཅས་ར་མ་འདྲ་ནི་འདི་གིས་ཨིན་ཟེར། རྒྱལ་ཡོངས་ལུ་རྒྱལ་ཁབ་ལུ་ཕྱག་ཞུ་ནི་གི་ལྟ་བ་དང་གཞི་རྩ་འདི་ར་ཏེ་སོ་སོ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་སྲིད་ཚོགས་སོ་སོ་སྦེ་བཟོ་དགོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་ཏེ་གནམ་ལོ་2008ལས་ར་ཏེ་འདྲ་མཉམ་དང་དྲང་བདེན་གྱི་ཟེར་དེ་སྦེ་ཏེ་སྒོ་ལས་ཕྱག་ཞུ་ནི་ཟེར་ཡོད་པ་ལགས་ལྟ་བ་འདི་ལགས། ད་ད་རིས་ང་བཅས་ར་མཉམ་རུབ་ཚོགས་པ་གི་ཁོངས་ལས་ད་ཡོདཔ་དང་མེདཔ་གི་ཁྱད་པར་འདི་བསུབ་ནི་ཟེར་བའི་སྒང་ལུ་ཏེ་ང་གིས་འདི་ཏེ་འདི་ཁྱད་པར་འདི་ག་དེ་སྦེ་ཨིན་ན་ཟེར་ཨ་ནི་ལྟ་བ་གཉིས་ཀྱི་ཁྱད་པར་འདི་ང་ལེགས་ཤོམ་སྦེ་ཏེ་ཧ་གོ་མ་ཚུགས་ཟེར་ཞུ་ནི་ལགས། ལྟ་བ་འདི་ད་ང་བཅས་འབྲུག་ཕུན་སུམ་ཚོགས་པ་གི་འདྲ་མཉམ་གྱི་སྒོ་ལས་དྲང་བདེན་གྱི་སྒོ་ལས་འདྲ་མཉམ་དང་དྲང་བདེན་སྒོ་ལས་ཕྱག་ཞུ་ནི། ད་ང་བཅས་ར་གི་ད་རིས་དུས་ཅི་གི་ལོ་ནང་ལུ་ཏེ་དམངས་གཙོ་ཚོགས་པ་གི་ག་ཅི་ལོ་དམངས་གཙོ་ཚོགས་པ་གི་མེན་པར་ང་བཅས་ར་མཉམ་རུབ་ཚོགས་པ་གི་ཧོངས་ལས་འབད་བ་ཅིན་ཏེ་ཡོདཔ་དང་མེདཔ་གི་ཁྱད་པར་འདི་བསུབ་ནི་ཟེར་མི་གི་ཨ་ནི་གཉིས་ཀྱི་ལྟ་བ་གཉིས་ཀྱི་ཁྱད་པར་ཅིག་ཏེ་ད་རིས་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ། ད་ཕུན་སུམ་ཚོགས་པའི་གི་ལྟ་བ་འདྲ་མཉམ་དང་དྲང་བདེན་འདི་ཨ་ཏིང་ང་གིས་ཨ་ནི་སྦེ་བལྟ་བ་ཅིན་ཡོདཔ་ཅིག་ག་གིས་ཡང་མ་མཁྱེནམ་མི་འོང་ཟེར་ཞུ་ནི་ལགས། གནམ་མེད་ས་མེད་ར་ཁུངས་གསལ་ཏེ་ཏེ་གནམ་མེད་ས་མེད་ཅིག་ར་ཞུ་དགོཔ་ཅིག་མི་མཐོང་མས། ཏེ་ཨིན་དེ་ར་འབད་རུང་ར་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་འབད་བ་ཅིན་ཏེ་ཡོདཔ་དང་མེདཔ་གི་ཁྱད་པར་ནཱ་ལས་གསུང་གནང་སྟེ་འདི་དེ་སྦེ་ར་ཨིན་ཟེར་ཞུ་ནི། ཏེ་ང་བཅས་ར་གི་སྲིད་ཚོགས་ལོ་ངོ་10གྱི་ཧེ་མ་ང་བཅས་ར་གི་སྲིད་ཚོགས་ཀྱི་སྲིད་དོན་གྱི་ལས་རིམ་འདི་འགོ་མ་བཙུགས་པའི་ཧེ་མ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་འོག་ལུ་ཡོད་པའི་སྒང་ལས་འདྲ་མཉམ་ང་བཅས་ཡོདཔ་དང་མེད་པའི་གི་ཁྱད་པར་འདི་ཉུང་སུ་ཅིག་ཨིན་ལགས། གནམ་མེད་ས་མེད་ཉུང་ཀུ་ཨིན་ལགས། ག་ར་ཡོདཔ་ཅིག་ཕྱུགཔོ་འབད་བ་ཅིན་ཕྱུགཔོ་ཟེར་ཡང་མེད། སྤྱང་ཀ་འབད་བ་ཅིན་སྤྱང་ཀ་ཟེར་ཡང་མེད། ཏེ་གོ་སྐབས་མ་ཐོབ་མི་ཟེར་བ་ཅིན་གོ་སྐབས་མ་ཐོབ་མི་གང་མེད་ལགས། མངའ་བདག་རིན་པོ་ཆེ་གི་ཞབས་འོག་ལུ་ཏེ་ག་ར་འདྲ་མཉམ་དང་དྲང་བདེན་འདི་འདི་སྒང་འདི་ནུག་ལགས། སྲིད་ཚོགས་ཀྱི་ལཱ་འདི་འགོ་བཙུགས་ལོ་10གྱི་ནང་འཁོད་ལུ་གཞུང་སྐྱོང་ག་གིས་མཛད་རུང་མཛད་ཏེ་ཡོདཔ་དང་མེདཔ་གི་ཁྱད་པར་འདི་གནམ་མེད་ས་མེད་སྦོམ་སུ་སྦོམ་སུ་སྦེ་ཆགས་ཏེ་སྦེ་ཡར་སོ་ནུག་ཟེར་ཞུ་ནི་ལགས། ཏེ་ག་དེ་སྦེ་ཆགས་ཏེ་ཡར་སོ་ནུག་ཟེར་ཞུ་བ་ཅིན་དེ་ལས་ང་ད་ཅི་ངེ་གི་གསལ་བཤད་ནང་ལུ་ཞུ་དོ་བཟུམ་ཨིན། དབང་ཚད་ཡོད་མི་གིས་གོ་སྐབས་ལོགས་སུ་ཅིག་ལེན། དབང་ཚད་མེད་མི་འདི་ཚུ་ག་ནི་ཡང་མ་ཐོབ་པས། རྒྱུ་ཡོད་མི་ཆ་ཁྱབ་ཀྱིས་དེ་སྦེ་ཨིན་པས། དེ་ལས་རྒྱབ་སྐྱོར་ཡོད་མི་ཆ་ཁྱབ་ཀྱིས་རྒྱབ་སྐྱོར་ལེན་ཏེ་གོ་སྐབས་ལེན། རྒྱབ་སྐྱོར་མེད་མི་ཆ་ཁྱབ་ཀྱིས་གོ་སྐབས་མ་ལེན་པར་འབད་ཞིནམ་ལས་སྨན་ཁང་ནང་ལུ་ཕར་ང་བཅས་ར་གི་སྨན་ཅིག་ལེན་པར་དྲུང་འཚོ་ཅིག་ཕྱད་པར་འགྱོ་སྟེ་ར་འབད་རུང་ར་དབང་ཚད་ཡོད་མི་ཆ་ཁྱབ་རོགས་བརྒྱུད་འཕྲིན་བཏངམ་ཅིག་ཌོག་ཊར་ཕར་ཁོང་གིས་ཁྱིམ་ནང་འབོ་དཔ་མས་ལགས། དེ་ལས་བརྒྱུད་འཕྲིན་བཏངམ་ཅིག་ཌོག་ཊར་ཕར་གྲ་སྒྲིག་སྦེ་སྡོད་སྦེ་མི་ཨ་ནེམ་ཅིག་གྱལ་བཅད་དེ་རུང་འདི་གི་ཧེ་མ་འཛུལ་སྦེ་ཕར་འགྱོ་ཆོགཔ་ཨིན་པས། དབང་ཚད་མེད་མི་ཆ་ཁྱབ་ལའིན་བཅད་སྦེ་ཉིནམ་རེ་ཉིནམ་གཉིས་གསུམ་གསུམ་འགྱོ་རུང་ར་ཌོག་ཊར་ཕྱད་མི་ཚུགས་པས་ལགས། ཨ་ནི་གི་ཁྱད་པར་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ག་ར་གིས་འབད་རུང་ར་ཐུགས་བསམ་འདི་ལེགས་ཤོམ་སྦེ་གནང་ནི་འདི་ནཱ་ཐད་ར་དུས་ཚོད་རན་ཅི་ལགས། ང་བཅས་ད་རིས་ནངས་པ་ལགས། ལགས་སོ། ལགས། བཀའ་དྲིན་ཆེ། ད་ད་ལྟོ་ང་བཅས་ཀྱིས་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་འབད་ཞིནམ་ལས་ལས་རིམ་འདི་དབྱེ་ཁག་གསུམ་སྦེ་ཡོདཔ་ལགས། ད་དབྱེ་ཁག་གསུམ་སྦེ་ཡོདཔ་ད་ལུ་དབྱེ་ཁག་དང་པ་འདི་ཨ་ནི་ཨིན་ལགས། ཁོང་རའི་འགོ་བཙུགས་ཀྱི་གསལ་བཤད་སྐར་མ་3། འགོ་བཙུགས་ཀྱི་གསལ་བཤད་འདི་ལུ་ད་དྲི་བ་སྐར་མ་རེ་རེ་གི་གོ་སྐབས་ཕུལ། ལན་སྐར་མ་3ཚུ་གོ་སྐབས་ཕུལ་མི་འདི་ག་ར་གཟིགས་ས་ལུ་མཁྱེན་ས་ཨིན། གོ་སྐབས་འདྲ་མཉམ་སྦེ་ཕུལ། འདི་ནང་ལུ་ཁོང་ར་ངོ་ཚབ་ཚུ་ཁ་ཐུག་ལས་དུས་ཚོད་ཀྱི་ནང་ན་གསུང་གནང་མི་ལུ་བཀའ་དྲིན་ཆེ། ད་འདི་ནང་ལུ་ང་བཅས་ཀྱི་ལས་རིམ་འགོ་འདྲེན་པ་ང་རའི་ཁ་ཐུག་ལས་བར་འཛུལ་མ་འབད་ལགས། བར་འཛུལ་འབད་དགོ་པ་ཅིན་ནཱ་ངོ་ཚབ་ཚུ་ཁ་ཐུག་ལས་རྒྱལ་ཁབ་ཀྱི་སྲིད་བྱུས་རྒྱལ་ཁབ་ཀྱི་ཏེ་ད་བདེ་སྲུང་འདི་ཚུ་དང་འགལ་བ་གི་ལོ་རྒྱུས་རེ་གསུང་དོ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བར་འཛུལ་འབད་དེ་གིས་སྦེ་བཀའ་རྐྱབ་ནི་གི་འགན་ཁུར་འདི་ང་ར་ལུ་ཕོག་པས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་དེ་འབདཝ་ད་ལུ་ཁོང་རའི་ཁ་ཐུག་ལས་རུང་དྲི་བ་ཅིག་ཡོདཔ་གསུངམ་མས་ག་ལན་ཅིག་ཡོདཔ་གསུངམ་མས་ག་ཏེ་དེ་ང་གིས་བཀའ་རྐྱབ་སྟེ་སྦེ་ཞུ་ནི་ག་ནི་མེད། དེ་ཚུ་ག་ར་མི་སེར་གྱི་ཕྱག་ལུ་ཕུལ་དོ། ནཱ་བུ་གིས་ག་ཅི་ལོ་དབྱེ་བ་དཔྱད་དེ་སྦེ་མཛད་བཀའ་དྲིན་བསྐྱང་དགོ་ཞུ་ནི་ལགས། ད་ང་བཅས་ཀྱི་དབྱེ་ཁག་གཉིས་པ་ནང་འབད་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་རྩ་དོན་གཅིག་གུ་ལུ་ཡན་ལག་གི་དོན་ཚན་གསུམ་བཞི་བཞག་སྟེ་སྦེ་ཡོད་ལགས། ཏེ་ཡན་ལག་གི་དོན་ཚན་བཞི་ཆ་ར་ཨ་ནཱ་ལུ་ཡོད་ཞུ་ནི་ལགས། དོན་ཚན་བཞི་ཆ་ར་ཨ་ནཱ་ཡོད། ཏེ་ང་ནཱ་ཕར་གོ་རིམ་བཞིན་དུ་སྦེ་ཁོང་ར་ངོ་ཚབ་ཚུ་གི་ཕྱག་ལུ་རེ་རེ་འཐུ་ནི་གོ་སྐབས་ཕུལ་ནི་ལགས། ད་རེ་རེ་འཐུ་ཞིནམ་སྦེ་ཨ་ནི་ཡན་ལག་གི་དོན་ཚན་འདི་ག་ཅི་ཐོབ་ཅི་ག་དེ་གུ་ལུ་སྐར་མ་3ཚུ་གི་གསལ་བཤད་ཕུལ་ནི། གསལ་བཤད་འདི་ཕུལ་ཚརཝ་ཅིག་དེ་ལས་ངོ་ཚབ་གཞན་མི་ཚུ་ཁ་ཐུག་ལས་ཨ་ནི་ཁོ་གིས་གསལ་བཤད་ཕུལ་མི་འདི་ལུ་སྐར་མ་རེ་རེ་གོ་སྐབས་དྲི་བ་བཀོད་ཞིནམ་ལས་དེ་ལས་དེ་གི་ལན་འདི་དོ་རུང་སྐར་མ་2ཕུལ་བཅུག་གེ་ཞུ་ནི་ལགས། ཏེ་རྩ་བའི་གི་དོན་ཚན་གྱི་དེ་ང་ར་གི་སྒྲ་དེ་ད་ལྟོ་ཙམ་ཅིག་ང་ར་གི་ལག་པར་ལྷོད་དེ་སྦེ་ཡོད། ནང་ན་ག་ཅི་ཡོད་ག་ང་མི་ཤེས། ཁོ་གི་ངོ་ཚབ་ཚུ་ཁ་ཐུག་ལས་དོན་ཚན་གཅིག་འཐུ་ཚརཝ་ཅིག་དེ་ལས་ང་རྩ་དོན་དེ་ལྷག་ཞིནམ་སྦེ་ནཱ་མར་ལུ་དེ་སྦེ་ཕུལ་གེ་ཞུ་ནི་ལགས། ལགས། ཨང་གྲངས་གསུམ་བཀའ་དྲིན་བསྐྱང་གནང་ལགས། པོ་པུ་ལེ་ཤཱན་གོ་རོཐ། ལགས། ཨང་གྲངས་གཉིས་པ་ལགས། ད་རྩ་དོན་འདི་འབད་བ་ཅིན་ག་ཅི་སྨོ་ཟེར་ཞུ་དོ་འབད་བ་ཅིན་ད་མི་རློབས་ཡར་སེང་གི་གནས་ཚད་གནས་སྟངས་ཟེར་མས་ལགས། མི་རློབས་ཡར་སེང་གི་གནས་ཚད་གནས་སྟངས་ཨ་ནི་འདི་རྩ་དོན་འདི་མས་ལགས། ད་འདི་ནང་ལས་ད་དོན་ཚན་འདི་འབད་བ་ཅིན་ད་དོན་ཚན་གཉིས་པ་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱི་དོན་ཚན་གཉིས་པ་འདུག། ད་དོན་ཚན་གཉིས་པ་ནང་ག་དེ་སྦེ་བཀོད་དེ་འདུག་ཟེར་བ་ཅིན་མི་རློབས་ཡར་སེང་གི་གནས་ཚད་དང་འཁྲིལཝ་ད་རྒན་གཞོན་གྱི་བར་མཚམས་ནང་ལུ་ཁྱད་པར་ཡོདཔ་ལས་དེ་གི་གནོད་ཉེན་ཟེར་མས་ལགས། ད་ཨ་ནི་གུ་ལུ་གསལ་བཤད་གནང་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་མི་རློབས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཡང་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན་ཏེ་འབྲུག་ཟེར་མི་འདི་ང་བཅས་རྒྱལ་ཁབ་ལས་འབད་རུང་ཏེ་ཆུང་ཀུ་ཅིག་ཨིན། ས་རྒྱ་ཆ་ལས་འབད་རུང་ཆུང་ཀུ་ཅིག་ཨིན། མི་རློབས་ལས་འབད་རུང་ཆུང་ཀུ་ཅིག་ཨིན། ད་གཙོ་བོ་ར་མི་སྟོབས་འདི་ཁག་ཆེ་ཟེར་གསུངས་ཏེ་ཡོད་ཟེར་ཞུ་ནི། ད་ང་བཅས་ཀྱི་ཏེ་ན་ཧིང་2017ལུ་མི་གི་གྲངས་རྩིས་ཅིག་འབདཝ་ད་ལུ་ཏེ་མི་རློབས་འདི་ཏེ་ག་དེམ་ཅིག་ཐོན་འདུག་ག་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་མི་རློབས་འདི་ཏེ་735,000དེ་ཅིག་ཐོན་ནུག་ཟེར་ཞུ་ནི། དེ་ནང་ལུ་ཏེ་ང་བཅས་ཀྱི་ཏེ་མི་རློབས་འདི་ཡར་སེང་སྟེ་འགྱོ་ནུག། ཧེ་མ་600,000དེ་ཅིག་འགྱོ་ནུག། ཨིན་རུང་ཏེ་ང་བཅས་ཀྱི་མི་རློབས་འདི་ཏེ་གནམ་མེད་ས་མེད་ཁག་ཆེ་བས། དཔལ་འབྱོར་གོང་འཕེལ་ཅིག་བཏང་ནི་འབད་རུང་མི་རློབས་ཁག་ཆེ་བས། དེ་ལས་ཚོང་འབྲེལ་ཅིག་འབད་རུང་མི་རློབས་འདི་ཁག་ཆེ་བས། ཏེ་མི་རློབས་འདི་མེད་པ་ཅིན་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཡར་རྒྱས་འགྱོ་མི་བདེན་པས་ཟེར་ཞུ་ནི། ད་ང་བཅས་ཀྱི་མི་རློབས་ཟེརཝ་ད་ལུ་ཏེ་མང་ཤོས་ཅིག་ར་ད་ལྟོ་འདི་ན་གཞོན་སྦེ་ཡོད་ལགས། བརྒྱ་ཆ་70དེ་ཅིག་འདི་ཏེ་ན་གཞོན་སྦེ་ལོ་60གི་འོག་ལས་སྦེ་ན་གཞོན་སྦེ་ཡོད་ཟེར་ཞུ་ནི། ད་ཨ་ནི་ཅིག་དུས་ཚོད་ནང་ལུ་ཏེ་ང་བཅས་དཔལ་འབྱོར་གོང་འཕེལ་འདི་ཡང་ཡར་རྒྱས་འགྱོ་དོ། ད་ཤུལ་ལས་ལོ་20དེ་ཅིག་རྒྱབ་ཁ་ལུ་འབད་བ་ཅིན་འདི་ཏེ་ན་གཞོན་འདི་ཚུ་ག་ར་ཏེ་རྒན་རྒས་ཐོན་སྦེ་དེ་ལས་མར་ལས་ཡར་ཏེ་ན་གཞོན་འདི་ཚུ་ཚང་མ་འདི་ཏེ་ཉུང་སུ་ཉུང་སུ་ཙམ་ཅིག་འགྱོ་ནི་མས་ཟེར་ཞུ་དོ། ད་ང་བཅས་ཀྱི་གྲངས་རྩིས་ལས་འབད་བ་ཅིན་འདི་ད་ལྟོ་བཟའ་ཚང་གཅིག་ནང་ལུ་ཕ་དང་མ་གི་སྦུག་ན་ལུ་ཏེ་ཨ་ལོ་ག་དེམ་ཅིག་ར་སྐྱེ་དོ་ག་ཟེར་བ་ཅིན་འདི་ཏེ་ཨ་ལོ་གཉིས་ཡང་མིན་འདུག་ལགས། ཕམ་རྒན་རྒས་གཉིས་འདི་ཏེ་འཛོམས་ད་ལུ་ཚབ་མ་ཨ་ལོ་གཉིས་ཡང་སྐྱེ་མི་ཚུགས་པས། ཏེ་ཚད་ལས་འབད་བ་ཅིན་འདི་གཅིག་དང་ཚག་བདུན་དེ་ཅིག་ཙམ་ཅིག་སྐྱེཝ་མས། དེ་གིས་ཚ་གྱང་སྦོམ་ཤོས་ཅིག་ར་ཕོག་ནི་མས་ཟེར་ཞུ་དོ། ཏེ་ཚ་གྱང་འདི་ཡང་ཏེ་ནངས་པ་གནངས་ཚེ་ལོ་ཏེ་50་དང་100་ཅིག་འདི་ནང་ལུ་ཏེ་ང་བཅས་མི་རློབས་འདི་ཚུ་ག་ར་རྒན་རྒས་འགྱོ། ཏེ་དཔལ་འབྱོར་གོང་འཕེལ་འདི་ཚུ་ཡང་ཏེ་མར་ཉམས་སྦེ་ཏེ་རྒྱལ་ཁབ་ལུ་སྲུང་སྐྱོབ་ལུ་ཡང་ཏེ་ཐོ་ཕོག་ནི་མས་ཟེར་ཞུ་དོ། བཀའ་དྲིན་ཆེ། ལགས། ད་ཨ་ནི་དོན་ཚན་གུ་ལུ་ལགས། ནང་ན་གི་དོན་ཚན་འདི་གུ་ལུ་འབད་བ་ཅིན་ད་ལྟོ་མི་རློབས་ཡར་སེང་གི་གནས་ཚད་དང་འཁྲིལཝ་ད་ལུ་ཏེ་རྒན་གཞོན་གྱི་བར་མཚམས་ཁྱད་པར་ཡོད་པའི་གི་གནོད་ཉེན་ཟེར་དེ་སྦེ་བཀོད་དེ་འདུག། ཨ་ནི་གུ་ལུ་ད་ལྟོ་གསལ་བཤད་སྐར་མ་3་གནང་མི་འདི་གུ་ལུ་ད་ཁོང་ར་ངོ་ཚབ་གསུམ་གྱི་ཁ་ཐུག་ལས་དྲི་བ་བཀོད་ནི་ལགས། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས། ལགས་སོ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ད་གཙོ་ཆེ་ཤོས་འདི་ར་མི་རློབས་འདི་མས་སྨོ་ལགས། མི་རློབས་ནང་ལས་ཐད་ཀར་དུ་ཨ་ནི་ནང་ལས་བརྒྱ་ཆ་70་དེ་ཅིག་འདི་ང་བཅས་ན་གཞོན་འདི་ཚུ་ཨིན་པས། ད་ལྟོ་ཚུན་ཚོད་ཀྱི་བར་ན་ན་གཞོན་འདི་ཚུ་གཡོག་གི་གོ་སྐབས་ཅིག་ལེགས་ཤོམ་སྦེ་ཐོབ་མ་ཚུགས་པར་སྤྱང་འཁྱམས་ཏེ་ར་ཡོད་ཟེར་ཞུ་དོ་ལགས། ཏེ་ཨ་ནི་འདི་གལ་སྲིད་ག་དེམ་ཅིག་སྦེ་ད་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་པ་ཅིན་ཏེ་འདི་གི་དཀའ་ངལ་འདི་འདི་གི་གདོང་ལེན་འདི་ག་དེ་སྦེ་མཛད་ནི་ཨིན་ན། ད་ཨ་ནི་ད་ལུ་ང་ར་གིས་བར་འཛུལ་ཆུང་ཀུ་ཅིག་འབད་དགོཔ་ཐོན་སོང་ལགས། གོ་མ་ཁྲིད་ནཱ་ལས་རིམ་གཟིགས་ཞུ་དགོ་པས། ད་ལྟོ་གི་རྩ་བའི་དོན་ཚན་དང་འཁྲིལཝ་ད་ལུ་མི་རློབས་ཡར་སེང་གི་གནས་ཚད་དང་འཁྲིལཝ་ད་ལུ་ན་གཞོན་གྱི་བར་མཚམས་ནང་ལུ་ཁྱད་པར་ཞུགས་ཏེ་འདུག་པ་ལགས། ད་ཨ་ནི་གི་གནོད་ཉེན་ག་ཅི་ཡོདཔ་ཨིན་ན་ཨ་ནི་གུ་གཞི་བཞག་སྟེ་སྦེ་དྲི་བ་བཀོད་གནང་། རྩ་དོན་དང་འཁྲིལ་ཏེ་ར་དྲི་བ་བཀོད་བཀའ་དྲིན་བསྐྱང་གནང་ཞུ་ཡི་ལགས། ལགས་སོ་བཀའ་དྲིན་ཆེ་ལགས། ད་མ་གཞི་ང་བཅས་ར་ན་གཞོན་འདི་ཚུ་མང་ཤོས་ར་ན་གཞོན་ཨིན་མས་སྨོ་ལགས། མི་རློབས་བརྒྱ་ཆ་70་འདི་ན་གཞོན་ཨིན་མས། ཏེ་མི་རློབས་བརྒྱ་ཆ་30་འདི་ཏེ་ཨ་ཙི་ཨིན་མས། དེ་འབདཝ་ད་ལུ་ད་ང་བཅས་ན་གཞོན་འདི་ཚུ་ལུ་ན་གཞོན་གྱི་རྒྱལ་ཁབ་མི་རློབས་ཡར་སེང་ག་དེ་སྦེ་བཏང་ནི་ཨིན་ན། མི་རློབས་ཀྱི་མི་རློབས་ནང་མངམ་ལེགས་ཤོམ་ལེ་ཤ་ར་འདྲ་བ་ཅིན་ག་ཅི་འབད་ནི་ཨིན་ན། དེ་གི་སྐོར་ལས་ཨ་ཙི་ཅིག་ཏེ་ནཱ་གིས་མདོར་བསྡུས་ཅིག་གསུང་གནང་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། ད་ང་བཅས་དྲི་བ་འདི་ཏེ་ག་ར་ལུ་མི་སེར་ལུ་ཕན་པའི་གི་དྲི་བ་ཨིན་མས། ཏེ་དྲི་བ་མི་སེར་ཕན་པའི་དྲི་བ་ཟེར་རུང་ཏེ་རྒྱལ་ཁབ་ལུ་ཏེ་ཤ་ཚ་བའི་གི་དྲི་བ་ཅིག་ཨིན་མས་ཟེར་ཞུ་ནི། ད་ང་བཅས་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་འདི་ད་ང་བཅས་ཀྱི་ཕམ་འདི་ཚུ་གིས་ཨ་ལོ་འདི་ཚུ་ལུ་ཏེ་ཨ་ལོ་སྐྱེ་ནི་གི་གཅིག་འདི་ང་བཅས་མི་རློབས་དགོ་པ་ཅིན་འདི་ཏེ་ཨ་ལོ་སྐྱེ་ནི་གི་ཏེ་གཞི་རྟེན་འདི་སྒྲིང་སྒྲི་སྦེ་བཞག་དགོ་པས་ལགས། ཏེ་ང་བཅས་ཀྱི་ཨམ་སྲུ་འདི་ཚུ་ལུ་དེ་ལས་ཁས་བླངས་གསལ་བསྒྲགས་ནང་ལུ་ཏེ་ན་ཧེ་མ་ཡང་ང་བཅས་ཀྱི་ཨ་ལོ་སྐྱེཝ་ད་ལུ་དེ་ལས་ཟླཝ་དྲུག་དེ་ཅིག་ངལ་གསོ་བྱིན་ཏེ་ཡོད། ད་ང་བཅས་ཁས་བླངས་གསལ་བསྒྲགས་ནང་ལུ་ཕ་ལུ་ཡང་ཏེ་ཟླཝ་གཅིག་དེ་ཅིག་གི་ཆུ་སྤྲོད་བྱིན་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། དེ་དང་འདྲཝ་སྦེ་ང་བཅས་སྤྱི་འོག་རེ་རེ་ནང་ལུ་ཨ་ལོ་གཅེས་སྐྱོང་ལྟེ་བ་རེ་རེ་བཙུགས་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། དེ་གིས་ཏེ་མ་དོ་བར་ཏེ་ང་བཅས་ན་གཞོན་འདི་ཚུ་ལུ་ཡང་ཏེ་ལཱ་གི་གོ་སྐབས་འདི་ཚུ་ད་ལྟོ་ཡང་བྱིན་རྩ་འགྲིག་སྟེ་ར་བྱིན་བྱིན་ས་ར་ཡོད། དེ་ལས་ཕར་འབད་རུང་དེ་ལས་སྐུ་མགྲོན་གྱི་འབད་རུང་དེ་ལས་ང་བཅས་ཀྱི་སྒེར་སྡེ་གི་ཚོང་ལས་ནང་འབད་རུང་ཏེ་ན་གཞོན་འདི་ཚུ་ཁོང་ར་རིག་པ་ལས་ལྕོགས་གྲུབ་ཀྱི་ཚོང་འབྲེལ་འབད་ནི་ཟེར་རུང་ཏེ་ང་བཅས་སྐུ་མགྲོན་དང་དེ་ལས་ཡོན་ཏན་དང་དེ་ལས་ཕྱིའི་རྒྱལ་ཁབ་ནང་འགྱོ་ནི་ཟེར་རུང་ཏེ་ང་བཅས་ཀྱི་ཐབས་དང་གནས་སྐབས་འདི་ཚུ་ཏེ་སྒྲིག་སྟེ་གི་ཁས་བླངས་གསལ་བསྒྲགས་ནང་ལུ་གསལ་རི་རི་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་དོ་རུང་དོན་ཚན་འདི་གུ་ར་དྲི་བ་བཀོད་ནི་གོ་སྐབས་འདི་ཕུན་ཚོགས་པའི་ངོ་ཚབ་ལགས། ལགས་ལགས་བཀའ་དྲིན་ཆེ། ཏེ་ད་ལྟོ་ནཱ་ང་བཅས་ར་འབྲུག་རྒྱལ་ཁབ་ཀྱི་མི་རློབས་ཀྱི་ཏེ་ད་གནས་སྟངས་འདི་གི་སྐོར་ལས་ཏེ་ད་ནཱ་ལས་གསལ་བཤད་གསུངས་གནང་སྟེ། ད་འདི་ནང་ལུ་ང་བཅས་ཚ་གྱང་ལང་དགོཔ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ངོ་50་གི་རྒྱབ་ཁ་ལས་ལགས་ཡང་ཅིན་ལགས་ཨ་ནི་རོགས་མཁས་མཆོག་འདི་ཚུ་གིས་ག་ཅི་གསུང་ནི་འདུག་ཟེར་བ་ཅིན་ད་ང་བཅས་ར་ད་རིས་འབདཝ་ད་ལུ་ན་གཞོན་བརྒྱ་ཆ་70་དེ་ཅིག་མར་འོག་ལུ་འདུག་པ་ལགས། ང་བཅས་ར་ཨ་ནི་འབདཝ་ད་ལུ་ཏེ་ད་ལོ་དག་པ་ཅིག་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ལཱ་གཡོག་ཐད་རི་བ་རི་ངེས་ཏིག་སྦེ་འབད་ཚུགས་མི་གི་ཏེ་མི་རློབས་འདི་ཏེ་ད་དཀའ་ངལ་མི་ཐོན་ནི་མས་ཟེར། ད་ལོ་50་དེ་ཅིག་གི་རྒྱབ་ཁ་ལས་ལགས་ཨེ་ཇིང་པོ་པུ་ལེ་ཤཱན་ཟེར་ཕར་རྒྱལ་ཁབ་ཇ་པཱན་དང་ཨ་ནི་འདི་ཚུ་ནང་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ལས་ར་ང་བཅས་ར་གི་ཏེ་གཞུང་སྐྱོང་ག་བྱོན་ཏེ་ར་འབད་དེ་འབད་རུང་ཨ་ནི་ཚ་གྱང་འདི་བཞེས་ཏེ་གི་སྦེ་ཏེ་ད་འདི་ནང་ལུ་སྲིད་བྱུས་དེ་ལས་འདི་གི་ཐབས་ཤེས་འདི་ལེགས་ཤོམ་སྦེ་ར་བཟོ་དགོཔ་འདུག་ཟེར། ད་ད་རིས་ང་བཅས་ར་མ་འོངས་པའི་ལོ་50་གི་རྒྱབ་ཁ་ལས་ག་ར་ང་བཅས་སྟབས་གཅིག་གུ་ཏེ་ད་ན་གཞོན་འདི་ཚུ་ག་ར་རྒན་རྒས་ཐལ་བའི་སྒང་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ཏེ་ཐད་རི་བ་རི་སྦེ་ལཱ་ཤུགས་སྦེ་འབད་ཚུགས་མི་འདི་མི་འོང་ནི་མས་པ་ལགས། ད་ཨ་ནི་བཟུམ་ཅིག་གནས་སྟངས་ནང་ལུ་འགྱོ་མ་བཅུག་ནི་གི་དོན་ལས་ཏེ་ད་རིས་གཞུང་སྐྱོང་ག་གིས་ཟེར་ཏེ་འབད་རུང་ཨ་ནི་གི་ཐབས་ཤེས་དང་ཏེ་ད་སྲིད་བྱུས་འདི་ལེགས་ཤོམ་སྦེ་ར་བརྩམ་དགོཔ་འདུག། ཏེ་ཨ་ནི་འདི་ཚུ་ག་དེ་སྦེ་ཏེ་ད་ནཱ་གི་ཚོགས་པའི་ཁོངས་ལས་ག་དེ་སྦེ་ཟེར་ཏེ་ཡོད་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་དྲི་བ་གི་ལན་འདི་གཉིས་སྦེ་ཞུ་དགོ་པས་ལགས། གཅིག་འདི་ཏེ་ང་བཅས་ཀྱི་ ནངས་པ་གནངས་ཚེ་ལོ་50་དང་60་གི་སྐབས་ལུ་ཏེ་རྒན་ཤོས་འདི་མང་སུ་ཅིག་འགྱོ་ནི་སྦེ་ཟེར་ཨིན་མས་དྲི་བ། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་མི་རློབས་འདི་ཡར་འཕེལ་ག་དེ་སྦེ་བཏང་ད་འདི་སྲིད་བྱུས་འདི་ཚུ་ག་དེ་སྦེ་འདུག་ག་ཟེར་ཨིན་མས་དྲི་བ་འདི། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་འདི་ད་མི་རྒན་ཤོས་འདི་ཚུ་ལུ་ཏེ་ཕྱག་ཞུ་ནི་གི་ནངས་པ་གནངས་ཚེ་རྒན་ཤོས་མང་སུ་ཅིག་ཐོབ་ད་ལུ་རྒན་ཤོས་འདི་ཚུ་གི་ཕྱག་ཞུ་ནི་གི་ཏེ་སྲིད་བྱུས་དང་ལམ་ལུགས་འདི་ཚུ་ག་ར་གསལ་རི་རི་བཙུགས་ཏེ་ཡོད་ཟེར་ཞུ་ནི། གཅིག་འདི་རྒན་ཤོས་འདི་ཚུ་ལུ་ཏེ་ང་བཅས་ཀྱི་སྐྱེལ་འདྲེན་གྱི་ཏེ་ཞབས་ཏོག་འདི་ཚུ་ཡང་དེ་ལས་ང་བཅས་ཀྱི་གོང་ཕབ་ཀྱི་ཐོག་ལུ་སྦེ་བྱིན་ཏེ་གི་ཡོད། གཉིས་པ་ཟེརཝ་ད་ལུ་ང་བཅས་ཁས་བླངས་གསལ་བསྒྲགས་ནང་ལུ་རྒན་ཤོས་འདི་ཚུ་ལུ་ཏེ་གནས་སྐོར་བཏང་ནི་གི་ལས་རིམ་འདི་ཚུ་དང་དེ་ལས་ང་བཅས་རྒན་ཤོས་འདི་ཚུ་ལུ་ཏེ་སྨན་ཁང་གི་གསོ་བ་གི་ལས་རིམ་འདི་ཚུ་ད་སྨན་ཁང་ནང་འོང་མ་ཚུགས་པ་ཅིན་འདི་ཕར་ཁྱིམ་ནང་ན་ལུ་ར་ཏེ་ཌོག་ཊར་འདི་ཚུ་དང་དྲུང་འཚོ་འདི་ཚུ་ཕར་ཁྱིམ་ནང་ན་ལུ་ར་འགྱོ་ནི་གི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་མི་རློབས་འདི་ཡར་རྒྱས་ག་དེ་སྦེ་བཏང་ན་ཟེར་མས། ཏེ་མི་རློབས་འདི་ཡར་རྒྱས་འདི་ཏེ་ད་ལྟོ་ང་བཅས་ཀྱི་མི་རློབས་ཀྱི་སྲིད་བྱུས་འདི་ད་ལྟོ་ཆ་འཇོག་མ་གྲུབ་པས་ལགས། མི་རློབས་ཀྱི་སྲིད་བྱུས་འདི་ཏེ་ད་ལྟོ་ང་བཅས་ཀྱིས་ཏེ་བརྩམ་སྒྲིག་འདི་འབད་ཚར་ནུག། ད་ཨ་ནི་མི་རློབས་ཀྱི་སྲིད་བྱུས་འདི་ཏེ་ང་བཅས་ཀྱིས་ཆ་འཇོག་གྲུབ་དགོཔ་འདི་ཁག་ཆེ་བས་ཟེར་ཞུ་ནི། ཏེ་མི་རློབས་ཀྱི་སྲིད་བྱུས་བརྩམ་ད་ལུ་ཡང་ཏེ་ང་བཅས་ཀྱིས་མི་རློབས་ཡར་སེང་ག་དེ་སྦེ་བཏང་ནི་ན། ཏེ་ཧེ་མ་འབད་བ་ཅིན་འདི་མར་ཕབ་ཀྱི་སྲིད་བྱུས་ཨིན་མས། ད་མི་རློབས་ཡར་སེང་གི་སྲིད་བྱུས་འདི་མི་རློབས་ཡར་སེང་གི་སྲིད་བྱུས་ཚུ་ད་ཅི་ཞུ་དོ་བཟུམ་སྦེ་ཨིན། ཕམ་ཨའི་འདི་ཚུ་ལུ་ཏེ་ཨ་ལོ་སྐྱེ་ནི་གི་ཨ་ལོ་སྐྱེཝ་ད་ལུ་ཏེ་ང་བཅས་ཀྱིས་གཞི་རྩ་བརྟན་ཏོག་ཏོ་སྦེ་བཞག་ནི་གི་འདི་སྲིད་བྱུས་འདི་ཚུ་བརྩམ་དགོཔ་འདི་ཁག་ཆེ་བས་ཟེར་ཞུ་ནི། ལགས། ད་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་དྲི་བ་ཅིག་གསུང་གནང་ལགས། ལགས་ལགས། ནཱ་ད་མི་སེར་དམངས་གཙོ་ཚོགས་པ་གི་འདེམས་ངོ་ལུ་ཏེ་ད་མ་པ་ང་བཅས་ར་གི་མི་རློབས་ལས་བརྟེན་ཏེ་ཨ་ཙི་ཅིག་དཀའ་ངལ་བྱུང་དོ་ཡོདཔ་ཏེ་ག་ར་གིས་ཧ་གོ་ཅི་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་མི་རློབས་འདི་ཡར་སེང་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མི་འདི་ཏེ་ད་ག་ར་གིས་ངོས་ལེན་འདུག། ཨ་ནི་འབད་ནི་འདི་གིས་ད་རེས་ནངས་པ་གསོ་བ་གི་ཁ་ཐུག་ལས་འབད་བ་ཅིན་ཏེ་ད་མི་རློབས་བཀག་ཐབས་ཀྱི་ལས་རིམ་ཡང་འདུག། ཏེ་ཁ་གིས་འབད་སའི་ཤུལ་ལས་མི་རློབས་ཀྱི་སྟབས་མ་བདེ་བ་ཐོན་ནི་མས་ཟེར་བའི་ལོ་རྒྱུས་ཡང་འདུག། ཏེ་ད་རེས་ནངས་པ་ངེ་གི་སེམས་ཁ་ལས་འབད་བ་ཅིན་ཏེ་མི་རློབས་བཀག་ཐབས་ཀྱི་ལས་རིམ་འདི་ཚར་གཅིག་བར་མཚམས་སྦེ་བཞག་ཞིནམ་ལས་ཏེ་བཞག་ད་པ་ཅིན་མི་དྲག་ག་ཟེར། ཏེ་དམངས་གཙོ་ཚོགས་པའི་གཞུང་སྐྱོང་དབུ་བརྙེས་པ་ཅིན་ཏེ་ག་དེ་སྦེ་འཆར་གཞི་མཛད་ནི་ན་ཏེ་ང་ཞུ་མི་འདི་གུ་མཛད་ནི་ན་ག་དེ་སྦེ་མཛད་ནི་ན་ཚར་གཅིག་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མི་རློབས་བཀག་ཐབས་ཀྱི་ལས་རིམ་འདི་ཏེ་མདང་ཞག་ཏེ་ནཱ་བུ་གིས་ཏེ་རྒྱང་མཐོང་ཊེ་ལི་བི་ཤཱན་ནང་གཟིགས་པ་ཅིན་ཏེ་གསོ་བའི་གི་དྲུང་ཆེན་གྱིས་ལེགས་ཤོམ་སྦེ་ར་གསུངས་གནང་དེས་ཟེར་ཞུ་ནི། ང་བཅས་གསོ་བའི་གི་སྲིད་བྱུས་འདི་ཏེ་མི་རློབས་བཀག་ཐབས་ཀྱི་མི་རློབས་མར་ཕབ་རྐྱབ་ནི་གི་སྲིད་བྱུས་འདི་རྩ་ལས་ར་མེད། འདི་ང་བཅས་ཀྱི་ཕམ་ཨའི་དང་ཨ་པ་ལུ་ཏེ་བུ་ཚུ་དེ་ལས་ཨ་ལོ་སྐྱེཝ་ད་ལུ་དེ་ལས་དགའ་སྐྱིད་ཏེ་ཁོ་ར་གི་གཟུགས་ཁམས་འཕྲོད་བསྟེན་འདི་ལུ་འབད་རུང་འདྲ་ཨའི་གི་ལུས་ལུ་ཏེ་རྐྱེན་བར་ཆད་མི་འབྱུང་ནི་གི་སྦེ་དེ་ལས་གཅིག་ལུ་བུ་ཚུ་ལུ་ཨ་ལོ་ལུ་ཡང་ཏེ་ཨ་ལོ་མེ་སྐྱེས་ལུ་ཡང་ཏེ་རྐྱེན་བར་ཆད་མི་འབྱུང་ནི་དོན་ལུ་དེ་ལས་ཨ་ཙི་ཅིག་དུས་ཡུན་བཞག་དགོ་པའི་གི་སྲིད་བྱུས་འདི་ཡོད་ཟེར་ཞུ་ནི། ད་སྲིད་བྱུས་རྩ་ལས་ར་ཨ་ལོ་འདི་མི་རློབས་འདི་མར་ཕབ་བཏང་སྟེ་སྦེ་ཨ་ལོ་བཀག་ཐབས་ཀྱི་སྲིད་བྱུས་ཨིན་ན་ཟེར་བ་ཅིན་འདི་ད་ལྟོ་ཚུན་ཚོད་ང་གིས་འདི་མ་མཇལ། ཏེ་མ་ཤེས། འདི་ག་དེ་སྦེ་ཨིན་ན་ཏེ་ང་གིས་འདི་རྩ་ལས་ར་མ་མཇལ་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁོ་ར་གིས་དོན་ཚན་ཅིག་འཐུ་ཞིནམ་ལས་དེ་གུ་ལུ་གསལ་ཞིནམ་ལས་དེ་ལས་གཞན་མི་ངོ་ཚབ་གསུམ་ཁ་ཐུག་ལས་དྲི་བ་བཀོད་ནི་གོ་སྐབས་ཕུལ་གོ་སྐབས་འདི་བཀོད་ཚར་ཡི། ད་ང་གིས་འབྲུག་མཉམ་རུབ་ཚོགས་པའི་གི་ག་ཅི་ལོ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་གོ་སྐབས་ཕུལ་གེ་ལགས། ཨང་གྲངས་གསུམ་ཁར་བཅར་གནང་མི་ལགས། ལགས། ཨང་གྲངས་བཞི་པ་འདི་རྩ་དོན་འདི་ཅོག་ར་འཐད་ལགས། རྩ་དོན་འདི་མི་རློབས་ཡར་སེང་གི་གནས་ཚད་གནས་སྟངས་ཟེར་དེ་གི་འོག་ལུ་གི་དོན་ཚན་འདི་ལགས། དོན་ཚན་འདི་ག་ཅི་བཞག་ནུག་ག་ཞུ་བ་ཅིན་ད་ཨང་གྲངས་བཞི་པ་འདི་ནང་ལུ་འབད་བ་ཅིན་མི་རློབས་ལས་བརྟེན་དཔལ་འབྱོར་ལུ་ཕན་གནོད་ཟེར་བཞག་ནུག་ལགས། ལགས་སོ། ད་མི་རློབས་ལས་བརྟེན་དཔལ་འབྱོར་ལུ་ཕན་གནོད་ཟེར། ད་མི་རློབས་ལུ་བརྟེན་ཏེ་ཕན་པ་ཡང་འདུག། གནོད་པ་ཡང་འདུག་ལགས། དཔལ་འབྱོར་གོང་འཕེལ་ལུ་གཉིས་སྦེ་ཁག་གཉིས་སྦེ་འདུག་ལགས། ཕན་པ་ཡང་འདུག། གནོད་པ་ཡང་འདུག། དེ་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་བལྟ་བ་ཅིན་ད་གཅིག་ལས་འབདན་གནམ་མེད་ས་མེད་ལེགས་ཤོམ་ཅིག་བྱུང་མས། ཕན་པ་ཡང་འདུག། གཅིག་ལས་འབདན་གནོད་པ་ཡང་འདུག་ཟེར་ཞུ་དོ་ལགས། ཕན་པ་འདི་ག་ཅི་སྨོ་ཟེར་བ་ཅིན་དཔེར་ན་ད་གློག་མེ་ལས་འགུལ་མང་རབས་ཅིག་འགོ་བཙུགས་གནང་མི་འདི་ཏེ་ག་ཨ་ནི་གྲུབ་ཞིནམ་ལས་འདི་ཏེ་ང་བཅས་ལུ་ཕན་པ་འོང་ནི་མས་ཟེར། ད་ལྟོ་གནོད་པ་ག་ཅི་འདུག་ཟེར་བ་ཅིན་འབྲུག་རྒྱལ་ཁབ་ཀྱི་མ་དངུལ་འདི་རྒྱལ་རབས་མང་ཤོས་ར་འབོར་ཆེ་ཏོག་ཏོ་སྦེ་ར་ཕར་གློག་མེ་ལས་འགུལ་ལུ་གཟིགས་དོ་ཟེར་ལགས། ཨ་ནི་གི་གནོད་པ་ཅིག། ད་ཕན་པ་འདི་འབྲུག་གློག་མེ་ལས་འགུལ་འདི་ག་ར་གྲུབ་ཚར་ཞིནམ་ལས་ཏེ་ལོག་སྟེ་ཕར་ལས་ཏེ་དཔལ་འབྱོར་གོང་འཕེལ་འདི་གནམ་མེད་ས་མེད་ཕན་པ་སྦོམ་སྦེ་ར་འདུག་ཟེར་ཏེ་ཁྱད་པར་གཉིས་འདུག་ཟེར་ཞུ་དོ་ལགས། ཏེ་ང་བཅས་རྒྱལ་ཁབ་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་དཔལ་འབྱོར་གོང་འཕེལ་འདི་མ་པ་ཧ་ལམ་ཅིག་ཡར་སེང་འགྱོ་དོ་ཟེར། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཚུ་དང་ཏེ་རྒྱལ་ཁབ་ཀྱི་མི་སེར་ཐེམ་ཐེ་ཁར་བཞུགས་མི་ག་ར་གིས་ཐུགས་བསམ་ག་ཅི་བཞེས་དགོཔ་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ལེགས་ཤོམ་སྦེ་འགྱོ་བ་ཅིན་ག་ར་གིས་བརྩོན་ཤུགས་བསྐྱེད་དེ་རྩ་འགེངས་ཏེ་ཚ་གྱང་འབག་སྟེ་ཏེ་ཕྱག་ཞུ་དགོཔ་འདི་གནམ་མེད་ས་མེད་གལ་ཆེ་ཤོས་ཅིག་འགྱོཝ་མས་ཟེར་ཞུ་དོ་ལགས། ཏེ་ང་བཅས་དཔལ་འབྱོར་གོང་འཕེལ་གྱི་ད་གནོད་པ་རེ་ཐོནམ་འདྲཝ་ཅིག་འབད་བ་ཅིན་ད་རུང་ར་དེ་ཡང་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཚ་གྱང་འབག་བརྩོན་ཤུགས་བསྐྱེད་དེ་ཏེ་རྒྱབ་སྐྱོར་འབད་ནི་འདི་གནམ་མེད་ས་མེད་གལ་ཆེ་ཤོས་ཅིག་ར་འགྱོཝ་མས་ཟེར་ཞུ་དོ་ལགས། ང་བཅས་ཀྱི་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི། ད་མི་རློབས་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་ཀྱི་མི་རློབས་འདི་ད་ལྟོ་733,000་གྱི་ལྷགཔ་མིན་འདུག་ཟེར་ལགས། ད་གཞན་མི་རྒྱལ་ཁབ་དང་ཕྱདཔ་ད་འདི་ད་དཔེར་ན་འབད་བ་ཅིན་གླངམོ་ཆེ་དང་དེ་ལས་ཨ་ནི་ཇོ་མོ་གི་བཟུམ་ཅིག་འདུག་ལགས། ཏེ་རོགས་རྒྱལ་ཁབ་འདི་གླངམོ་ཆེ་བཟུམ་སྦེ་གནམ་མེད་ས་མེད་མི་སེར་སྦོམ། ང་བཅས་རྒྱལ་ཁབ་འདི་ཆུང་ཀུ། མི་སེར་ཡང་ཆུང་ཀུ། མི་རློབས་ཡང་ཆུང་ཀུ། ཨ་ནི་འབད་ནི་འདི་གིས་ང་བཅས་རྒྱལ་ཁབ་ཀྱི་ཏེ་ཐེམ་ཐེ་ཁ་ལུ་བཞུགས་མི་མི་སེར་ག་ར་གིས་ཏེ་གཙོ་བོ་ར་ག་ཅི་ཐུགས་བསམ་བཞེས་དགོཔ་སྨོ་ཟེར་བ་ཅིན་ཚ་གྱང་འབག་དགོ་ལགས། ཚ་གྱང་། ཚ་གྱང་འདི་ཡོད་པ་ཅིན་ང་བཅས་ཀྱི་རྒྱལ་ཁབ་ཀྱི་ད་མི་རློབས་དང་བསྟུན་པའི་དཔལ་འབྱོར་ལུ་ཕན་པ་དང་གནོད་པ་གཉིས་ཆ་ར་འོང་། དེ་འབདཝ་ད་ཕན་པ་འདི་མངམ་ཡོདཔ་འདི་ཏེ་ང་བཅས་ར་གིས་ཚ་གྱང་འབག་སྟེ་ཏེ་མཛད་གནང་དགོ་ཟེར་ཞུ་ནི་ཨིན་ལགས། ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ད་རྩ་དོན་འདི་འབད་བ་ཅིན་མི་རློབས་ཡར་སེང་གི་གནས་ཚད་གནས་སྟངས་དེ་ལས་དེ་གི་འོག་ལུ་གི་དོན་ཚན་འབད་བ་ཅིན་དོན་ཚན་བཞི་པ་འདི་ནང་ལུ་མི་རློབས་ལས་བརྟེན་པའི་དཔལ་འབྱོར་ལུ་ཕན་གནོད་ཟེར་བའི་གི་དོན་ཚན་འདི་ཏེ་ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་གསལ་བཤད་སྐར་མ་3་གནང་ཡི། ད་དྲི་བ་འདི་ད་ཅི་གོ་སྐབས་ཕུལ་དོ་བཟུམ་སྦེ་ར་ད་རུང་མི་སེར་དམངས་གཙོ་ཚོགས་པ་གི་དྲི་བ་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་འབད་བ་ཅིན་འདི་ད་མི་གི་གྲངས་རྩིས་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལཱ་གཡོག་གཞུང་ནང་འབད་མི་འདི་ཚུ་ལོ་གྲངས་ལོ་ཚད་འདི་ད་ལོ་60་ནང་དགོངསམ་ཞུ་ནི་གི་ལོ་60་ཚུན་ཚོད་བཟོ་ད་ཡི་ལགས། དེ་ལས་གཅིག་འདི་ད་རྒན་ཤོས་འདི་ཚུ་གི་དཔལ་འབྱོར་གྱི་གོང་འཕེལ་ལུ་ཕན་མི་ཐོགས་ག་ཟེར་བ་ཅིན་འདི་ཤོབ་ཨིན་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་འདི་མི་རྒན་ཤོས་འདི་ཚུ་གིས་ཡང་ཏེ་དཔལ་འབྱོར་ལུ་ཕན་ཐོགས་པའི་གི་གཞི་འདི་ཚུ་ལེ་ཤ་ཅིག་ར་བརྩམས་ཏེ་ཡོད་ཟེར་ཞུ་ནི། ད་འབྲུག་ཀུན་མཉམ་ཚོགས་པ་གིས་འབད་བ་ཅིན་ཁས་བླངས་གསལ་བསྒྲགས་འདི་ད་ལྟོ་མ་བརྗེད་ང་གིས་འདི་ཏེ་མི་རྒན་ཤོས་འདི་ཚུ་གི་ཏེ་དཔལ་འབྱོར་ལུ་ཕན་ཐོགས་པའི་གི་གཞི་ཏེ་རྩ་ཚན་འདི་ཚུ་ག་ཅི་ར་ཡོད་ག་ཟེར་འདི་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ད་ད་ལྟོ་ནཱ་འབྲུག་མི་སེར་དམངས་གཙོ་ཚོགས་པ་གིས་ང་ལུ་དྲི་བ་བཀོད་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ཀྱི་ད་ཁས་བླངས་གསལ་བསྒྲགས་ལུ་ད་མི་རྒན་ཤོས་ཚུ་གི་སྨོ་ལགས། མི་རྒན་ཤོས་ཀྱི་ཏེ་དཔལ་འབྱོར་གོང་འཕེལ་ལུ་ཏེ་ཕན་པ་ཡོདཔ་དང་མེདཔ་གི་སྐོར་ལས་ཨིན་པས་ཟེར་ཞུ་དོ་ལགས། དེ་འདི་ཏེ་ང་བཅས་མི་རྒསཔ་གིས་ང་བཅས་འབྲུག་རྒྱལ་ཁབ་ལུ་དཔལ་འབྱོར་གོང་འཕེལ་ལུ་ཕན་པ་མ་གཏོགས་གནོད་པ་འདི་མ་པ་ལས་ར་མ་མཇལ་ཟེར་ཞུ་དོ་ལགས་ང་གིས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་རྒན་ཤོས་འདི་གིས་ད་དཔེར་ན་ནཱ་རོགས་མི་རྒན་ཤོས་ཟེར་འབད་རུང་ཏེ་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་ར་མཛདཔ་མས་ལགས། ཕྱག་ལཱ་མཛད། ད་དཔེར་ན་གཞུང་གཡོགཔ་ནང་ཨིན་མི་འདི་ཚུ་ཏེ་ཕྱག་ལཱ་མཛད་གཞུང་གཡོགཔ་ལས་ད་དགོངསམ་ཞུ་སྦེ་སྡོདཔ་ད་ལུ་དགོངསམ་ཞུ་སྦེ་འགྱོ་བའི་སྒང་ལས་ཏེ་ཁོ་གི་ཐོབ་ལམ་འདི་ཚུ་འབག། དེ་འབད་རུང་ཏེ་དུས་ཚོད་ཨ་ནེམ་ཅིག་གི་བར་ན་ལུ་རྒྱལ་ཁབ་ཀྱི་ད་དཔལ་འབྱོར་ལུ་ཏེ་ཕན་ཐོགས་པའི་ཕྱག་ལཱ་ལེ་ཤ་ཅིག་ར་མཛད་ནི་འདི་གིས་ཏེ་ཁོ་དགོངསམ་ཞུ་སྟེ་འགྱོ་རུང་ར་དེ་ལུ་དེ་གིས་ཕན་ཐོགས་དཔལ་འབྱོར་གོང་འཕེལ་ལུ་ཕན་ཐོགས་ཐོགས་པའི་གི་ཕྱག་ལཱ་མཛད་གནང་སྟེ་ཡོད་མི་འདི་ཏེ་དེ་ག་ར་གིས་ངོས་ལེན་འབད་དེ་ཏེ་ཁོ་ལུ་ཏེ་ཨ་ནི་དཔལ་འབྱོར་གོང་འཕེལ་ལུ་གནོད་པ་འདི་མ་པ་ལས་མིན་འདུག་ཟེར། ཕན་པ་མ་གཏོགས་གནོད་པ་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དེ་བཟུམ་སྦེ་ར་ད་རུང་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་སྐར་མ་1་དྲི་བ་ལགས། ལགས། བཀའ་དྲིན་ཆེ་ལགས། ད་ལྟོ་ནཱ་ང་བཅས་ར་འབྲུག་ཀུན་མཉམ་ཚོགས་པ་གི་ངོ་ཚབ་ཀྱི་ཧོངས་ལས་ད་མི་རློབས་ཀྱིས་སྦེ་ང་བཅས་ར་གི་དཔལ་འབྱོར་ལུ་གནོད་པ་ཡང་འདུག་ཕན་པ་ཡང་འདུག་ཟེར་མས་པ་ལགས། ད་ང་བཅས་ཀྱི་འགན་ཁུར་འདི་ག་ཅི་འབག་དགོཔ་སྨོ་ཟེར་བ་ཅིན་ཨ་ནི་མི་རློབས་ལས་བརྟེན་ཏེ་གིས་སྦེ་ཕན་པ་བཟོ་ནི་གི་ཏེ་འགན་ཁུར་འདི་ང་བཅས་ར་སྲིད་ཚོགས་ག་བྱོན་ཏེ་འབད་རུང་ཏེ་གཞུང་སྐྱོང་སྦེ་ཟེར་བ་ཅིན་ཨ་ནི་མི་རློབས་ལས་བརྟེན་ཏེ་གིས་སྦེ་ང་བཅས་ར་མི་རློབས་འདི་ཏེ་ལེགས་ཤོམ་སྦེ་ཧ་གོ་དགོཔ་འདུག་པ་ལགས། ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ཏེ་ང་བཅས་ར་གི་ཏེ་མི་རློབས་མང་ཤོས་ཅིག་ར་ང་བཅས་ར་ན་གཞོན་ཨིན་མས་ཟེར་ཞུ་ནི་ལགས། ད་ན་གཞོན་གྱི་ནང་ན་ལས་ཡང་ང་བཅས་ར་ཏེ་མང་ཤོས་ཅིག་ར་ཆོས་ཡོན་ཏན་བལྟ་མི་ན་གཞོན་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་གི་ཏེ་ད་ཁེ་ཕན་ཅིག་གུ་བསྒྱུར་བཅོས་རྐྱབ་དགོ་ཟེར་ཞུ་ནི་ལགས། ད་བརྒྱ་ཆ་70་དེ་ཅིག་ན་གཞོན་ཡོདཔ་བཟུམ་ཅིག་འབད་བ་ཅིན་མི་རློབས་ནང་ལས་ཏེ་དེ་གིས་ ཏེ་ཆོས་ཡོན་ཏན་ལྟ་བའི་གི་ན་གཞོན་ཙང་ཙང་ཡོད་པ་ཅིན་ད་རེས་ནངས་པ་ང་བཅས་ར་གི་གཡོག་གི་གོ་སྐབས་མ་ཐོབ་པའི་གི་དཀའ་ངལ་འདི་སྦོམ་ཤོས་བརྒྱ་ཆ་23་དེ་ཅིག་འདི་ན་གཞོན་ཨིན་ཟེར་ཞུ་ནི་ལགས། ད་ཨ་ནི་གི་ཐད་ཀར་དུ་ང་བཅས་ར་ཏེ་དཔལ་འབྱོར་ལུ་གནམ་མེད་ས་མེད་ཀྱི་འགྱུར་བ་སྦོམ་སྦེ་ར་ཏེ་ཕན་པའི་གི་འགྱུར་བ་འདི་ཁོང་གིས་འབག་འོང་ཚུགས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ལྟོ་ནཱ་ང་བཅས་ར་ཀུན་མཉམ་ཚོགས་པ་གི་ཧོངས་ལས་འབད་བ་ཅིན་མི་རློབས་ལུ་བརྟེན་པའི་གི་ཕན་པ་འདི་ཏེ་ང་བཅས་ར་གི་ད་ལྟོ་ན་གཞོན་འདི་ཚུ་ཡོད་པ་ལས་བརྟེན་ཏེ་ཨ་ནི་འདི་ཏེ་སྲིད་བྱུས་འདི་ལམ་ལུགས་འཆར་གཞི་ག་དེ་སྦེ་འབད་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་གི་གདམ་ངོ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་དོ་ལགས། ད་མང་ཤོས་ར་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ན་གཞོན་གྱི་དཀའ་ངལ་འདི་ཐད་རི་བ་རི་ར་ཡོད་ཟེར་ཞུ་དོ་ལགས། ད་མི་རློབས་ལས་བརྟེན་པའི་མི་རློབས་འདི་ན་གཞོན་མང་ནི་འདི་གིས་ཏེ་ན་གཞོན་འདི་བརྒྱ་ཆ་70་དེ་ཅིག་ན་གཞོན་མང་མས། ན་གཞོན་འདི་ལུ་ཕན་ཐོགས་པའི་གི་ང་བཅས་དཔལ་འབྱོར་ལུ་གོང་འཕེལ་བཏང་ནི་གི་ཐབས་ལམ་འདི་ཚུ་ག་དེ་སྦེ་ར་ཡོད་ག་ཟེར་བ་ཅིན་ཏེ་ང་བཅས་ན་གཞོན་འདི་ཚུ་འབྲི་ལྷག་ཡོན་ཏན་ཅིག་ད་སློབ་གྲྭ་ནང་འགྱོ་དཔེ་ཆ་རེ་ལྷབ་འབྲི་ལྷག་ཆོས་རྒྱུགས་བཀལ་ཡར་འགྱོ་ཀི་ལཱསི་སློབ་རིམ་15་སློབ་རིམ་12་པ་ཟེར་ད་བཞེས་ཚར་ཞིནམ་ལས་ཏེ་ཕྱི་ནང་གི་ཡོན་ཏན་འདི་མེད་པ་ཅིན་འདི་ལུ་ཕན་ཐོགས་ནི་གི་འདི་ཨ་ཙི་ཅིག་ལས་མི་མཐོང་མས་ཟེར་མནོཝ་མས་ལགས། འདི་ག་དེ་སྦེ་སྨོ་ཟེར་བ་ཅིན་འབྲི་ལྷག་ཡོན་ཏན་རྐྱངམ་ཅིག་མེན་པར་རང་གི་ནང་གི་ཕྱི་ནང་གི་ཡོན་ཏན་ཡང་དགོ་པས་ཟེར། ཨ་ནི་ལུ་གཙོ་བཞག་སྟེ་ཏེ་ང་བཅས་ཀུན་མཉམ་ཚོགས་པ་གིས་ག་ཅི་ར་མཛད་འོང་ག་ཟེར་བ་ཅིན་ན་གཞོན་འདི་ཚུ་ལུ་ད་ཆོས་ཡོན་ཏན་རྐྱངམ་ཅིག་མེན་པར་དེ་དང་བསྟུན་པའི་གི་རིག་རྩལ་གྱི་ད་ཨིང་སྐད་ནང་ཞུ་བ་ཅིན་སི་ཀིལ་དེ་ག་དེ་སྦེ་བཟོ་ནི་ཨིན་ན་དེ་ཚུ་ག་ར་ཁས་བླངས་གསལ་བསྒྲགས་ལུ་ཁས་བླངས་གསལ་བསྒྲགས་ནང་མ་ཐུབ་ཐུབ་སྦེ་ར་ཏེ་བཤད་དེ་ཡོད་ཟེར། ད་ཁས་བླངས་གསལ་བསྒྲགས་ང་གིས་རེ་རེ་བཞིན་དུ་ནཱ་ལུ་ཞུ་དགོཔ་ཅིག་འབད་བ་ཅིན་ཏེ་དུས་ཚོད་ཀྱིས་ཡང་མི་ལང་འོང་། ཏེ་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་ལྟར་དུ་དེ་ཏེ་ན་གཞོན་ལུ་ཏེ་རྒྱབ་སྐྱོར་དང་ཏེ་དཔལ་འབྱོར་གྱི་གོང་འཕེལ་འགྱོ་ནི་གི་ཕན་པ་འདི་ཚུ་ཏེ་གནམ་མེད་ས་མེད་རྒྱ་ཆེཝ་སྦེ་ར་ཡོད་ཟེར་ཞུ་དོ་ལགས། ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་དྲི་བ་ཅིག་ལགས། ལགས་སོ། ད་ནཱ་ཀུན་མཉམ་ཚོགས་པ་གི་ཏེ་འདེམས་ངོ་ལུ་ད་དྲི་བ་ཅིག་ཞུ་བ་ཅིན་ད་ང་བཅས་ར་གི་ན་གཞོན་གྱི་གྲས་ལས་ད་ན་གཞོན་གྱི་གྲས་ལས་ང་བཅས་ར་ག་ར་གིས་མཁྱེན། ཏེ་སློབ་རིམ་10་པ་ལས་མཐར་མ་འཁྱོལ་མི་ན་གཞོན་གྱི་རིགས་སྡེ་ཚན་ཅིག་ཡོད་ལགས། སློབ་རིམ་12་པ་ལས་མཐར་འཁྱོལ་མ་ཚུགས་པར་མཐར་འཁྱོལ་ཏེ་ར་འབད་རུང་ར་མཐོ་རིམ་ཤེས་ཚད་ནང་ལུ་འགྱོ་མ་ཚུགས་པའི་གི་སྡེ་ཚན་ཅིག་ཡོད། ཏེ་ད་གཡོག་གི་ས་སྟོང་འདི་ཚུ་ཁྱབ་གསལ་ཁྱབ་བསྒྲགས་འབད་བའི་སྒང་ལས་དེ་ལས་ད་ཀི་ལཱསི་སློབ་རིམ་10་པ་མཐར་འཁྱོལ་མི་ཅིག་དགོ་ནི་ཟེར་ཏེ་ཨ་ནི་སྦེ་ཚུད་ཚུདཔ་འདྲཝ་འབད་བ་ཅིན་དེ་ནང་ལུ་སློབ་རིམ་12་པ་གིས་རྒབ་ཐོ་རྐྱབ། སློབ་རིམ་10་པ་གི་མཐར་མ་འཁྱོལ་མི་ཆ་ཁྱབ་ཀྱིས་རྒབ་ཐོ་རྐྱབ། དེ་ལས་ད་རེས་ནངས་པ་སློབ་རིམ་15་པ་འགྱོ་མི་ཆ་ཁྱབ་ཀྱིས་རྒབ་ཐོ་རྐྱབ་འབད་བའི་སྒང་ལས་ཏེ་ཆོས་རྒྱུགས་ཨ་ནི་གི་གདམ་འཐུ་གི་ཏེ་ཆོས་རྒྱུགས་ནང་ལུ་དེ་ལས་ཏེ་རོགས་ཀྱི་གོ་སྐབས་འདི་ག་ལུ་བྱིནམ་སྨོ་ཟེར་བ་ཅིན་སློབ་རིམ་15་པ་ཡོད་པ་ཅིན་འདི་ལུ་གོ་སྐབས་བྱིན་ད་མས། སློབ་རིམ་12་པ་ཡོད་པ་ཅིན་འདི་ལུ་གོ་སྐབས་བྱིན་ད་མས། སློབ་རིམ་10་པ་མཐར་མ་འཁྱོལ་མི་ཆ་ཁྱབ་དང་མཐར་འཁྱོལ་ཏེ་གི་སྦེ་སློབ་རིམ་11་པ་ནང་འགྱོ་མ་ཚུགས་མི་གི་འདི་ཚུ་ག་ཅི་ཡང་གོ་སྐབས་མ་ཐོབ་པར་ལུས་སོཔ་མས། ད་འདི་ཚུ་གི་དོན་ལས་ག་ཅི་ཐབས་ཤེས་གནས་སྐབས་ཅིག་ཀུན་མཉམ་ཚོགས་པ་ཁ་ཐུག་ལས་ཡོད་ག་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གི་གདམ་ངོ་གི་དྲི་བ་འདི་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ད་ལྟོ་ཚུན་ཚོད་ཀྱི་ན་གཞོན་གྱི་ད་སློབ་རིམ་10་པ་མཐར་འཁྱོལ་མི་སློབ་རིམ་12་པ་མཐར་འཁྱོལ་མི་མཐོ་རིམ་ཤེས་ཚད་མཐར་འཁྱོལ་མི་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་གཡོག་གི་གོ་སྐབས་མ་ཐོབ་མི་འདི་ག་ཅི་སྨོ་ཟེར་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ད་ནཱ་ད་ལྟོ་ནཱ་སྐུ་མགྲོན་སྦེ་བྱོན་མི་འདི་ཚུ་གིས་ཡང་གཟིགས་དོ་འོང་། རྒྱང་མཐོང་ཊེ་ལི་བི་ཤཱན་ནང་འབད་རུང་གསར་ཤོག་ནང་འབད་རུང་ད་དཔེར་ན་ང་བཅས་དཔེར་ན་རྒྱལ་ཡོངས་དཔེར་ན་བཀྲ་ཤིས་གཡང་རྩེ་རྫོང་ཁག་ལས་ད་ངེ་ཤེས་རིག་འགོ་དཔོན་གྱི་ས་སྟོང་ཅིག་ཡོད་ཟེར་གསལ་བསྒྲགས་འབདཝ་སྨོ་ལགས། ཨ་ནི་གསལ་བསྒྲགས་འབདཝ་ད་ལུ་ག་ཅི་འདུག། ལོ་5་གི་ཉམས་མྱོང་། ལོ་10་གི་ཉམས་མྱོང་། ད་ཉམས་མྱོང་འདི་ར་ཚད་དེ་བ་ཅིན་འདི་ད་ན་གཞོན་འདི་ཚུ་ལུ་འགན་ཁུར་མ་བཀལ་བར་ཉམས་མྱོང་འདི་ར་ཚད་དེ་བ་ཅིན་འདི་ཏེ་དཔེར་ན་ད་ལྟོ་ད་དཔེར་ན་དཔེ་འདི་ནཱ་ང་ད་ལྟོ་ནཱ་གི་གདམ་ངོ་གསུམ་ལུ་བཞག་ནི་གཞི་བཞག་ནི་ཨིན་ཟེར་སླབ་ཞུ་ནི་ཨིན་ལགས། ད་ཁོང་གསུམ་ཡང་ཧེ་མ་ཆུང་ཀུ་ལས་ཆོས་ལྟཝ་ཚཝ་ཅིག་ཉམས་མྱོང་འདི་ཡོདཔ་ཨིན་ན་ཟེར། འདི་ག་ར་འབད་རུང་ང་བཅས་ར་ཉམས་མྱོང་འདི་ག་དེ་སྦེ་ཐོབ་སྨོ་ཟེར་བ་ཅིན་གོ་སྐབས་འདི་ཕུལ་དགོ་ལགས། ན་གཞོན་འདི་ཚུ་ལུ་གོ་སྐབས། ན་གཞོན་འདི་ཚུ་ལུ་གོ་སྐབས་མ་ཕུལ་བ་ཅིན་འདི་ཉམས་མྱོང་འདི་མ་པ་ལས་ར་མི་ཐོབ་ཟེར། ད་ང་བཅས་ག་ར་འབད་རུང་ཨའི་གི་སྐྱེཝ་ཅིག་ཕྲང་ཕྲང་ས་ཡར་སྦོམ་མི་འགྱོ་བས་ཏེ་སྨོ་ལགས། ད་རིམ་པ་བཞིན་དུ་ཡར་ད་འགྱོཝ་སྨོ། ཨ་ནི་འབད་ནི་འདི་གིས་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དགོཔ་འདི་གནམ་མེད་ས་མེད་ཡོད། ཏེ་ང་བཅས་ཀུན་མཉམ་ཚོགས་པ་ཡང་གནམ་མེད་ས་མེད་ད་ན་གཞོན་ལུ་རྒྱབ་སྐྱོར་འབད་ནི་གི་ཏེ་ཚ་གྱང་གནམ་མེད་ས་མེད་སྦོམ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་ཁོ་ར་གི་སྐར་མ་3 གྱི་གོ་སྐབས་འདི་བཞེས་ཞིནམ་ལས་ཏེ་ད་གསལ་བཤད་ཕུལ་ཏེ་ལན་འདི་གསུངས་ཟེར་ཞུ་ནི་ལགས། ད་ང་གིས་འབྲུག་ཕུན་ཚོགས་པའི་གི་ངོ་ཚབ་ལུ་ཨང་གྲངས་གསུམ་ག་ཅི་ཨིན་ན་ལགས། ཨང་གྲངས་གསུམ་ག་ལགས། ཨང་གྲངས་དང་པ་འདི་ནང་ལུ་མི་རློབས་ཡར་སེང་གི་གནས་ཚད་འདི་ཉུང་སུ་ཅིག་སྦེ་ཡོདཔ་ཟེར་མས་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ར་ད་ཅི་ཏེ་ད་གཞི་འདི་ང་བཅས་ར་མི་རློབས་གུ་བཞག་སྟེ་གིས་སྦེ་ད་ཨ་ནི་མི་རློབས་ཡར་སེང་འདི་ཏེ་ཉུང་སུ་ཅིག་སྦེ་ཡོད་ཟེར་ད་རེས་གནས་ཚུལ་ཨ་ནེམ་ཅིག་སྦེ་ཏེ་ད་ཅི་ནཱ་ལས་ཡང་གསུང་གྲོས་ལེ་ཤ་ཅིག་ར་གནང་སྟེ་ད་ང་བཅས་ར་མི་རློབས་འདི་ཏེ་ད་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། མི་རློབས་འདི་ང་བཅས་ར་རྒྱལ་ཁབ་གོང་འཕེལ་ཐོན་ནི་གི་དོན་ལས་འདི་ཁག་ཆེ་ཟེར་ཞུ་ནི་ལགས། མི་རློབས་འདི་ཡར་སེང་འགྱོ་རྐྱངམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། ད་འདི་ནང་ལུ་མི་སྟོབས་འདི་ལགས་ང་བཅས་ར་ཧིའུ་མཱན་རི་སོརསི་འདི་མི་རློབས་འདི་ང་བཅས་ར་ཏེ་ད་10,000་གུ་ལས་འཛེགས་འགྱོ་སྟེ་ར་འབད་རུང་ཨ་ནི་ནང་ལུ་ང་བཅས་ར་གནམ་མེད་ས་མེད་ཏེ་ད་ཕྱག་ལཱ་མཛད་ཚུགས་མི་སྤུས་ཚད་དང་ལྡན་ཏོག་ཏོ་ཕྱག་ལཱ་ག་ཅི་ར་མཛད་དེ་འབད་རུང་ཏེ་ད་གནམ་མེད་ས་མེད་མཐར་ཕྱིན་སྦེ་མཛད་ཚུགས་མི་མི་རློབས་འདི་ཏེ་དགོ་པས་ཟེར་ཞུ་ནི་ལགས། ཨ་ནི་འདི་ཏེ་ང་བཅས་ར་མི་སྟོབས་ཟེར་ཞུཝ་མས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གཅིག་འདི་ད་མི་རློབས་འདི་ཏེ་གནམ་མེད་ས་མེད་ཧྲིལ་བུམ་སྦེ་ཡར་སེང་ཏེ་ད་མཛད་ནི་གི་རྐྱངམ་ཅིག་གུ་གཞི་མ་བཞག་པར་སྦེ་ལགས། ཏེ་མ་པ་ཨིན་ནི་འདི་ཏེ་ད་ལྟོ་ང་བཅས་ར་མི་རློབས་འདི་ཏེ་ཡར་སེང་ཏེ་གནམ་མེད་ས་མེད་མ་འགྱོ་བའི་སྒང་ལུ་ཏེ་ཨ་ཙི་ཅིག་འདི་ཚ་གྱང་བཞེས་དགོ་ལགས། ང་བཅས་ར་གི་མ་འོངས་པ་ལུ་འཆར་གཞི་འདི་དགོ་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་རུང་དེ་འབདཝ་ད་ལུ་ང་བཅས་ཀྱི་ཁག་ཆེ་མི་འདི་ག་ཅི་སྨོ་ཟེར་བ་ཅིན་མི་རློབས་ཡར་སེང་བཏང་ནི་བ་ཡང་ལྷགཔ་སྦེ་འདི་ང་བཅས་ཁག་ཆེ་མི་འདི་མི་སྟོབས་འདི་ཏེ་ཡར་སེང་བཏང་དགོ་ཟེར་གོང་འཕེལ་བཏང་དགོ་ཟེར་ཞུ་ནི་ལགས། མི་སྟོབས་འདི་ང་བཅས་ཀྱིས་ག་དེ་དྲག་དྲག་ཏེ་ད་འདི་ནང་ལུ་ང་བཅས་ར་གི་རྒྱལ་ཁབ་ཀྱི་ཧོངས་ལས་ཏེ་གཞུང་གི་ཧོངས་ལས་ང་བཅས་ར་འབྲུག་པའི་མི་སེར་རེ་རེ་བཞིན་དུ་ལུ་ག་ཅི་གི་ཕྱག་ལཱ་མཛད་དེ་འབད་རུང་འདི་གནམ་མེད་ས་མེད་ཏེ་ཁོང་ར་སྤུས་ཚད་ཅན་ཅིག་སྦེ་ཏེ་ཕྱག་ལཱ་འདི་མཛད་ཚུགསཔ་སྦེ་བཟོ་ནི་འདི་ཏེ་ང་བཅས་ར་གཞུང་ལུ་ཕོག་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་ད་རེས་ང་བཅས་ཀྱི་ཏེ་ད་འབྲུག་ཕུན་སུམ་ཚོགས་པ་གི་ཏེ་ད་རྒྱལ་སྲས་ཏེ་གཞུང་སྐྱོང་གི་ཏེ་ད་འགན་ཁུར་ཅིག་ད་གོ་སྐབས་ཅིག་མི་སེར་གྱིས་གནང་དཔ་བཟུམ་ཅིག་འབད་བ་ཅིན་ཨ་ནི་འདི་ལགས། ད་མི་རློབས་འདི་ཏེ་ང་བཅས་ཀྱིས་ལོགས་སུ་སྦེ་ར་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཟེར་མི་ང་བཅས་ར་གཞུང་གཡོགཔ་ཟེར་མི་ཐ་ན་ང་བཅས་སྤྱིར་བཏང་གི་འབྲུག་པའི་མི་སེར་ཡོངས་ལུ་ཏེ་མི་རློབས་མི་སྟོབས་འདི་ཏེ་ག་དེ་དྲག་དྲག་ང་བཅས་ར་གིས་ཏེ་ད་གོང་འཕེལ་བཏང་ནི་ཟེར་མི་འདི་གུ་ཏེ་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དེ་གུ་ལུ་དོ་རུང་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱི་དྲི་བ་ཅིག་ལགས། ལགས་སོ་ལགས། ད་ད་ཅི་ཞུ་དོ་བཟུམ་སྦེ་ཨིན། གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་མི་སྟོབས་འདི་ཁག་ཆེ་ཟེར། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་གཞི་འདི་ཏེ་ང་བཅས་ཀྱི་ཤེས་རིག་གི་གཞི་བཞག་འདི་གིས་མི་སྟོབས་འདི་ཡར་སེང་ག་དེ་སྦེ་བཏང་ད་ག་ར་གསལ་རི་རི་སྦེ་ཚུད་དེ་ཡོད། དང་པ་ཅིག་སློབ་དཔོན་གོང་འཕེལ་སློབ་དཔོན་འདི་ལྕོགས་གྲུབ་ཅན་གྱི་བཟོ་ནི། དེ་ལས་སློབ་ཕྲུག་འདི་ཚུ་ལུ་ཡོན་ཏན་ཅན་གྱི་སློབ་ཕྲུག་བཟོ་ནི་གི་འདི་ཚུ་ག་ར་གསལ་རི་རི་ཚུད་དེ་ཡོད། དེའི་ནང་དོན་ཉིད་ལས་ཡང་ཏེ་ང་བཅས་བཟོ་རིག་སྦྱོང་བརྡར་ལྟེ་བ་འདི་ཚུ་འདི་ཏེ་ཡར་རྒྱས་གནམ་མེད་ས་མེད་བཏང་ནི་གི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་གི་ད་ཁས་བླངས་གསལ་བསྒྲགས་ནང་འབད་བ་ཅིན་འདི་བཟོ་རིག་སྦྱོང་བརྡར་ལྟེ་བ་འདི་ཚུ་ག་དེ་སྦེ་ར་ཡར་རྒྱས་བཏང་ན་འདིའི་སྐོར་ལས་ཨ་ཙི་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་གནམ་མེད་ས་མེད་དྲི་བ་འདི་ཏེ་ད་ང་གིས་ལན་འདི་མ་ཞུ་ལས་ར་ད་ནཱ་གིས་ར་ལན་འདི་ད་ནཱ་མི་སེར་དམངས་གཙོའི་ཚོགས་པ་གིས་ཡང་ཏེ་ལན་བཟུམ་སྦེ་ར་ཨིན་མས་ལགས། ང་བཅས་དྲི་བ་འདི་ད་མི་སྟོབས་འདི་ག་དེ་སྦེ་ཏེ་ང་བཅས་གོང་འཕེལ་བཏང་ནི་ཨིན་ན། ད་དང་པ་ར་མི་རློབས་འདི་མས་པ་ལགས། ཨ་ནི་ཏེ་མི་རློབས་འདི་ཡང་ཏེ་ང་བཅས་ཀྱིས་ཏེ་ཚུལ་དང་མཐུན་ཏོག་ཏོ་སྦེ་ར་བཟོ་དགོ་ཟེར་ཞུ་ནི་ལགས། ད་ལྟོ་གི་གནད་དོན་འདི་མི་རློབས་གུ་འབད་ནི་འདི་གིས་ལགས། ད་ཨ་ནི་མི་རློབས་འདི་ང་བཅས་ར་གིས་ཏེ་རྩ་དང་སྤུ་ལས་ར་བཀག་རྐྱབ་ནི་མི་འོང་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱིས་ཏེ་བཀག་རྐྱབ་ནི་གི་ལམ་ལུགས་དང་སྲིད་བྱུས་ཡང་མེད་ཟེར་ཞུ་ནི་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ལས་མི་རློབས་འདི་ཁག་ཆེ། དེ་འབདཝ་ད་ལུ་མི་རློབས་བ་འདི་ཏེ་ད་ལྟོ་ང་གིས་ཞུ་མི་འདི་མི་སྟོབས་འདི་ཏེ་ད་ང་བཅས་ར་མི་རློབས་ཏེ་ད་ག་ར་ལུ་ཏེ་ད་མི་སྟོབས་འདི་འདྲན་འདྲ་སྦེ་བཟོ་ཚུགས་ག་ཟེར་བ་ཅིན་འདི་ཡང་ཏེ་མི་བདེན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ར་གཞུང་སྐྱོང་ཚོགས་པ་སྦེ་བཙག་འཐུ་གྲུབ་པ་ཅིན་ད་ཨ་ནི་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་སྦྱོང་བརྡར་སྤེལ་ཁང་འདི་ཚུ་ཏེ་ལེ་ཤ་ཅིག་གཞི་བཙུགས་འབད་དགོ་ཟེར་ཞུ་ནི། ཤེས་རིག་འདི་ཨིན་མས་ལགས། ཨ་ནི་མི་སྟོབས་འདི་བཟོ་ནི་གི་དོན་ལས་འདི་ཐབས་ཤེས་ངོ་མ་འདི་ང་བཅས་ར་གི་ཤེས་རིག་གི་སྲིད་བྱུས་འདི་ཨིན་མས་ལགས། ཤེས་རིག་གི་སྲིད་བྱུས་འདི་མཛད་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་ར་མི་སྟོབས་འདི་མ་འོངས་པ་ལུ་ཏེ་འདི་ཁོང་གི་བསམ་པ་སེམས་བསྐྱེད་དེ་ལས་ཕྱག་ལཱ་གནངམ་ད་ལུ་ཁོང་གི་སྤུས་ཚད་གཡོག་གི་སྤུས་ཚད་ག་ར་ང་བཅས་ར་ཤེས་རིག་གི་སྲིད་བྱུས་འདི་ར་ལས་ཟེར་ཞུ་ནི་ལགས། ད་ང་བཅས་ཀྱི་ཧོངས་ལས་འབྲུག་ཕུན་སུམ་ཚོགས་པ་གི་ཧོངས་ལས་ང་བཅས་ཁས་བླངས་གསལ་བསྒྲགས་ནང་ལུ་ད་ཤེས་རིག་གི་སྲིད་བྱུས་འདི་ར་ཏེ་ང་བཅས་ཀྱིས་ལོག་སྟེ་གིས་ར་བསྐྱར་ཞིབ་འབད་དེ་གིས་སྦེ་ཏེ་ད་རེས་ང་བཅས་ར་གཡོག་གི་གོ་སྐབས་ཨ་ཙི་ཅིག་ལེགས་ཤོམ་སྦེ་མ་ཚུགས་མི་འདི་ར་ཅིག་ང་བཅས་ར་གི་ཤེས་རིག་གི་ཏེ་ད་ཤེས་རིག་གི་སྲིད་བྱུས་འདི་ཨ་ཙི་ཅིག་ཕར་ཕྱོགས་བལྟ་ཞིནམ་ལས་ལོག་སྟེ་གིས་ནཱ་ང་བཅས་ར་གི་ས་གནས་ནང་ལུ་ལྷོདཔ་ད་ལུ་གཡོག་འདི་ཨ་ནི་དང་ཏེ་ད་ཁོང་འབྲེལ་བ་ཡོད་མི་གཡོག་འདི་ཐོབ་མ་ཚུགས་པ་ལས་བརྟེན་ཏེ་ཏེ་ཨ་ནི་སྟབས་མ་བདེཝ་འདུག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ཏེ་ལོག་སྟེ་གིས་ར་ཤེས་རིག་གི་སྲིད་བྱུས་འདི་ཡང་བསྐྱར་ཞིབ་འབད་དེ་གིས་སྦེ་ཏེ་ཚུལ་དང་མཐུན་ཏོག་ཏོ་སྦེ་ག་ར་ཨ་ནི་བཟོ་ནི་གི་ནང་ལུ་ཏེ་ང་བཅས་ཀྱིས་ཏེ་ད་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་དེ་བཟུམ་ར་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་དྲི་བ་ཅིག་བཀོད་བཀའ་དྲིན་བསྐྱང་གནང་། ལགས་སོ་ལགས། བཀའ་དྲིན་ཆེ། ད་ཚོགས་པ་བཞི་གི་ནང་ལས་ཚོགས་པ་རང་རང་སོ་སོ་གི་ལྟ་བ་དང་གཞི་རྩ་དེ་ལས་རང་རང་སོ་སོ་གི་ཁས་བླངས་གསལ་བསྒྲགས་འདི་ཚུ་རང་རང་སོ་སོ་སྦེ་ར་ཡོད་ཟེར་སྨོ་ཤིག་ལགས་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་མི་རློབས་གོང་འཕེལ་ཟེར་སླབ་ཞུཝ་ད་ལུ་ད་མ་གཞི་མི་རློབས་གོང་འཕེལ་དང་མི་སྟོབས་གོང་འཕེལ་ཟེར་གཉིས་འདུག་སྨོ་ལགས། ཨ་ནི་གཉིས་ཀྱི་མི་རློབས་གོང་འཕེལ་དང་མི་སྟོབས་གོང་འཕེལ་ཟེར་གཉིས་ཀྱི་ཁྱད་པར་དང་དེ་ལས་གོང་འཕེལ་གྱི་ཁྱད་པར་ག་དེ་སྦེ་ཡོདཔ་ཨིན་ན་དེའི་སྐོར་ལས་ཏེ་ཨ་ཙི་ཅིག་མདོར་བསྡུས་ཅིག་གསུང་གནང་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་མ་པ་འདི་ཏེ་ད་མི་རློབས་དང་མི་སྟོབས་ཀྱི་ཁྱད་པར་ནང་ལས་ཏེ་ད་དྲི་བ་འདི་འདི་མས་ལགས། ཁྱད་པར་ག་ཅི་སྦེ་ཨིན་ན་ཟེར། ད་མི་རློབས་ཟེར་མི་འདི་ང་བཅས་ར་རྒྱལ་ཁབ་ཅིག་ནང་ན་ལུ་ཏེ་ད་ང་བཅས་ར་གི་མི་ག་དེམ་ཅིག་ཟེར་མི་འདི་གྱངས་ཁ་ཨ་ནི་འདི་མི་རློབས་ཟེར། ཨ་ནི་འདི་མི་རློབས་ཨིན་མས་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་འབུམ་བདུན་དང་སྟོང་ཕྲག་30་ལྷགཔ་ཅིག་ཡོད་མི་འདི་ང་བཅས་ར་མི་རློབས་ཟེར། ཏེ་ཨ་ནི་འདི་ང་བཅས་གྱངས་ཁ་ཨིན་མས་པ་ལགས། ང་བཅས་ར་ཕོ་མོ་དེ་ལས་ང་བཅས་ར་ན་གཞོན་རྒན་ཤོས་ག་ར་ཏེ་གྲུབ་སྦེ་འབད་བའི་སྒང་ལུ་མི་རློབས་ཟེར། ཨ་ནི་འདི་ང་བཅས་ར་མི་རློབས་ཨིན་ཟེར་ཞུ་ནི་ལགས། ད་མི་སྟོབས་ཟེར་བའི་སྒང་ལུ་འདི་ཧིའུ་མཱན་རི་སོརསི། ང་བཅས་ར་ཨ་ནི་འདི་མི་རེ་རེ་གིས་ང་བཅས་ར་འབྲུག་པའི་མི་སེར་རེ་རེ་གིས་ད་ཁོ་གིས་ཕྱག་ལཱ་ག་ཅི་ར་མཛད་དེ་འབད་རུང་ཏེ་སྤུས་ཚད་དང་ལྡན་ཏོག་ཏོ་སྦེ་འབད་ཚུགས་མི་འདི་ཏེ་གནམ་མེད་ས་མེད་ཁོང་ར་ཏེ་ལག་རྩལ་ལེགས་ཤོམ་ཡོད་མི་འདི་དེ་ནང་འདི་ཉིད་ལས་ང་བཅས་ར་གི་ཏེ་ད་ཤེས་རིག་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཁྱད་ཆོས་འགྱོ་མི་འདི་ཚུ་འདི་ད་ཨ་ནི་འདི་མི་སྟོབས་ཟེར་ཨིན་ལགས། ཧིའུ་མཱན་རི་སོརསི། ཨ་ནི་མི་སྟོབས་འདི་ང་བཅས་ར་གནམ་མེད་ས་མེད་ཀྱི་ད་དཔྱེ་འབད་བ་ཅིན་རྒྱལ་ཁབ་ཇ་པཱན་དང་སིང་ག་པུར་ཟེར་མི་འདི་ཚུ་ནང་ལུ་ཏེ་གནམ་མེད་ས་མེད་མི་སྟོབས་ལུ་ཏེ་ཁོང་གིས་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། ཁོང་ལུ་རྒྱལ་ཡོངས་ཀྱི་རྒྱལ་ཁབ་ཀྱི་ཐོན་ཤུགས་ལོགས་སུ་སྦེ་གནམ་མེད་ས་མེད་ས་གཏེར་གྱི་རིགས་དང་ཨ་ནི་འདི་ཚུ་མེད་དེ་ར་འབད་རུང་རྒྱལ་ཁབ་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་མི་སྟོབས་འདི་བརྩོན་ཤུགས་བསྐྱེད་ནི་འདི་གིས་ཏེ་ད་རེས་ཁོང་འཛམ་བུ་གླིང་ནང་ལུ་ཡོངས་གྲགས་ཅན་ཅིག་སྦེ་ཏེ་དཔལ་འབྱོར་གོང་འཕེལ་ཐོན་མི་འདི་དེ་ལས་བརྟེན་ཏེ་མས་ཟེར་ཞུ་ནི་ལགས། ད་ཨ་ནི་མི་སྟོབས་འདི་གུ་ང་བཅས་ཀྱིས་བརྩོན་ཤུགས་བསྐྱེད་དགོ་ཟེར། ང་བཅས་མི་སྟོབས་ཟེར་བའི་སྒང་ལུ་ང་བཅས་ར་མི་ངོམ་ཅིག་ལྕོགས་གྲུབ་ཅན་ཅིག་ལུ་བཟོ་ནི་གི་འདི་ད་ཨ་ནི་མི་སྟོབས་འདི་ལེགས་ཤོམ་ཏེ་གོང་འཕེལ་འགྱོ་ཡི་ཟེར་ཨ་ནི་སྦེ་ཚུདཔ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་མཇུག་ར་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་དྲི་བ་ཅིག། ལགས་སོ་ལགས། ད་ནཱ་ལས་གནམ་མེད་ས་མེད་ལེགས་ཤོམ་མས་ལགས། ང་བཅས་ར་ནཱ་མི་ལུས་རིན་པོ་ཆེ་གི་སྐོར་ལས་གསུང་གྲོས་གནངམ་ཨིན་པས། ཏེ་གནམ་མེད་ས་མེད་ལེགས་ཤོམ་ཨིན། ང་སེམས་དགའ་ཡི་ཟེར་ཞུ་ནི། ཏེ་ད་ལྟོ་ནཱ་མི་རློབས་དང་མི་སྟོབས་ཀྱི་ཁྱད་པར་ལོ་རྒྱུས་ཅིག་ཏེ་ག་ར་གིས་གསུངས་ཏེ་ངེ་གི་ཁ་ཐུག་ལས་འབད་བ་ཅིན་མི་རློབས་དང་མི་སྟོབས་འདི་ཅོག་ར་འཐད་ཟེར་ཁྱད་པར་ག་ནི་ཡང་མེད་ཟེར་ཞུ་ནི། ཁྱད་པར་ཡོད་དགོ་མི་འདི་ག་ཅི་ལུ་ག་ཏེ་ལུ་དགོ་ནི་སྨོ་ཟེར་བ་ཅིན་མི་རློབས་འདི་འབད་རུང་འདྲ་མི་སྟོབས་འདི་འབད་རུང་འདྲ་ལྕོགས་གྲུབ་ཅན་ཅིག་ག་དེ་སྦེ་བཟོ་ནི་ཨིན་ན་ཟེར། ཨ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ན་གཞོན་འདི་ཚུ་ད་རེས་ནངས་པ་ཆང་དང་སྨྱོ་རྫས་ལུ་ཤུགས་ཐལ་ཏེ་སྦེ་འགྱོ་མི་ལེ་ཤ་ཅིག་འདུག། ཨ་ནི་ཚུ་ལོག་སྟེ་ལྕོགས་གྲུབ་ཅན་ཅིག་ག་དེ་སྦེ་བཟོ་ནི་གི་འཆར་གཞི་ཡོད་གོ་ཟེར་ཏེ་ད་འབྲུག་ཕུན་སུམ་ཚོགས་པའི་འདེམས་ངོ་ལུ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ཏེ་ད་ལྟོ་གི་གནད་དོན་དང་གཅིག་ཁར་ལུ་ཏེ་ད་འབྲེལ་བ་འདི་ཐད་ཀར་དུ་ག་དེ་སྦེ་མེན་ན་ང་ར་ཡང་ཏེ་ད་ཨ་ཙི་ཅིག་དོགས་པ་ཡོད་ཟེར་ཞུ་ནི་ལགས། ཏེ་ད་རེས་ད་ལྟོ་ང་བཅས་ཀྱི་ནཱ་ལས་མར་ཏེ་གནད་དོན་འདི་ང་བཅས་ར་མི་རློབས་འདི་ཉུང་སུ་ཅིག་འགྱོ་དོ་ཟེར་ངེ་གི་སྡེ་ཚན་འདི་ཏེ་ཐོབ་སྟེ་ཡོད་ཟེར་ཞུ་རུང་ཨིན་རུང་ར་ཏེ་ད་ལྟོ་ནཱ་ལས་ཏེ་དྲི་བ་འདི་ང་བཅས་ར་ན་གཞོན་འདི་ཚུ་ལུ་ཏེ་ད་ཆང་དང་སྨྱོ་རྫས་ཀྱི་ཏེ་དབང་ལུ་ཐོན་ཏེ་ཡོད། ཨ་ནི་འདི་ཚུ་ཏེ་མར་ཕབ་ག་དེ་སྦེ་རྐྱབ་ན་ཟེར། འདི་ང་བལྟ་བ་ཅིན་ང་བཅས་ད་ང་བཅས་ར་ཚོགས་པ་རྐྱངམ་གཅིག་གི་ཚ་གྱང་མེན་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་མི་སེར་ཡོངས་ཀྱི་ཚ་གྱང་འདི་བཞེས་དགོ་ཟེར་ཞུ་ནི་ལགས། འདི་ང་བཅས་ར་འབྲུག་པའི་མི་སེར་ཏེ་ཚོགས་པ་འདི་ཏེ་ཚོགས་པ་བ་ལྷག་པའི་ཏེ་ང་བཅས་འབྲུག་རྒྱལ་ཁབ་འདི་ཁག་ཆེ་ལགས། འབྲུག་རྒྱལ་ཁབ་ཀྱི་མ་འོངས་པའི་གི་ན་གཞོན་འདི་ཚུ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཚོགས་པ་རྐྱངམ་གཅིག་གུ་ཏེ་འདི་གུ་ཏེ་རྩ་དང་སྤུ་ལས་ར་འགན་ཁུར་འདི་ང་བཅས་ལུ་མ་བཞག་ཟེར་ཞུ་ནི་གསོལ་འདེབས་སྦེ་ཞུ་དོ་ཟེར་ཞུ་ནི་ལགས། དང་པ་ར་ཨིན་དེ་ར་འབད་དེ་འབད་རུང་ལགས། ད་ག་དེམ་ཅིག་སྦེ་ང་བཅས་ར་གི་གཞུང་སྐྱོང་གི་ཏེ་ད་འགན་ཁུར་དང་དབང་ཚད་ཏེ་ད་གོ་སྐབས་འདི་གནང་དཔ་བཟུམ་ཅིག་འབད་བ་ཅིན་འདི་ང་བཅས་ར་གཙོ་རིམ་ཅན་ཅིག་སྦེ་ར་ཚུད་དེ་ཡོད་ཟེར་ཞུ་ནི་ལགས། འདི་ནང་ལུ་ད་རེས་ནངས་པ་ཡང་ཏེ་མང་ཤོས་ཅིག་ར་ང་བཅས་ར་ཐབས་ཤེས་དང་གནས་སྐབས་ལེ་ཤ་ཅིག་ར་བསྟན་ཏེ་གི་འདུག་ཟེར་ཞུ་ནི་ལགས། འདི་ཚུ་ག་ར་ང་བཅས་ཀྱིས་འཕྲོ་མཐུད་དེ་ར་ཏེ་ད་ང་བཅས་ར་གི་མ་འོངས་པ་གི་ཏེ་ད་མ་འོངས་པ་གི་ན་གཞོན་འདི་ཚུ་ལུ་ཏེ་ཨ་ནི་བཟུམ་གྱི་ལཱ་དང་བྱ་བ་ངན་པ་ནང་ལུ་གཟིགས་མ་བཅུག་ནི་གི་དོན་ལས་ཐབས་དང་ཤེས་རབ་ཏེ་ག་ར་ད་ཅི་ནཱ་ལས་ཅིག་གིས་ཞུ་དོ་བཟུམ་སྦེ་ད་རེ་རེ་བཞིན་དུ་སྦེ་ང་ནཱ་ལས་མར་དོན་ཚན་རེ་རེ་སྦེ་ཞུ་བ་ཅིན་ད་གསོ་བ་གི་ཧོངས་ལས་ཏེ་ང་བཅས་ར་གི་སེམས་ཁམས་ཧིང་སངས་ས་བཞག་ནི་གི་དོན་ལས་ཕམ་གྱི་རྒྱབ་སྐྱོར་ག་དེ་སྦེ་ཞུ་དགོཔ་ཨིན་ན། སློབ་གྲྭ་ནང་ལུ་ཤེས་རིག་གི་ཧོངས་ལས་ག་དེ་སྦེ་ཞུ་དགོཔ་ཨིན་ན། འདི་ཚུ་ག་ར་རེ་རེ་སྦེ་ཏེ་ནཱ་ལུ་ཏེ་ད་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ནཱ་གི་ཚ་གྱང་འདི་ཡང་ཏེ་ང་བཅས་ར་སྨྱོ་རྫས་དང་དེ་ལས་ང་བཅས་ར་གི་ཆང་དང་ཨ་ནི་བཟུམ་གྱི་བྱ་བ་ངན་པ་ནང་ལུ་འགྱོ་སྟེ་ཨིན་པ་ཅིན་ཏེ་ང་བཅས་ར་གི་ཏེ་ད་འགག་སྡེ་གི་ཧོངས་ལས་རྒྱབ་སྐྱོར་ག་དེ་སྦེ་འབད་དགོཔ་ཨིན་ན། ཏེ་ཨ་ནི་འདི་ཚུ་ག་ར་ང་བཅས་ར་ཏེ་ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་གསལ་རི་རི་སྦེ་ཚུད་དེ་ཡོད་ཟེར་ཞུ་ནི་ལགས། འདི་ཚུ་ཏེ་མ་བཏུབ་བཏུབ་སྦེ་ར་ང་བཅས་ཀྱི་དཀའ་ངལ་སེལ་ནི་གི་ནང་ལུ་བརྩོན་ཤུགས་བསྐྱེད་ནི་གི་ཏེ་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ད་ལྟོ་གི་ནང་ལུ་རྩ་དོན་ཐུགས་བཞེད་གནང་སྦེ་གསུང་བཤད་གསལ་བཤད་གནང་ནི་འདི་གོ་སྐབས་མཇུག་ར་ནཱ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ཨིན་ལགས། ཨང་གྲངས་འདི་ལགས། མ་པ་ཨང་གྲངས་གསུམ་པ་འདི་ལགས། ཨང་གྲངས་གསུམ་པ་ལགས། ལགས། ད་དེ་ནང་ལུ་ད་དོན་ཚན་ག་ཅི་ཚུད་དེ་སྦེ་འདུག་ཞུ་འགྱོ་བ་ཅིན་མི་སེར་ཚུ་ལུ་ཨ་ལུ་སྐྱེ་བཅུག་ནི་དང་སེམས་ཤུགས་དང་མཐུན་རྐྱེན་ཚུ་བྱིན་ནི་ནང་ལུ་རྒྱབ་སྐྱོར་འབད་དགོཔ་ཟེར་མས་ལགས། ལགས་སོ། ད་འདི་གནམ་མེད་ས་མེད་ང་བཅས་འབྲུག་མཉམ་རུབ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་གསལ་རི་རི་སྦེ་བཀོད་དེ་ཡོད་པའི་གི་ཏེ་དྲི་བ་ཅིག་ཨིན་པས་ཟེར་ཞུ་ནི། ད་ཨ་ནི་འདི་གནམ་མེད་ས་མེད་དྲི་བ་འདི་ཨ་ནི་ལྷོད་སྦེ་ང་གནམ་མེད་ས་མེད་སེམས་དགའ་ཡི་ལགས། ད་ཏེ་ང་བཅས་ར་གི་མི་སེར་ཚུ་ལུ་ཏེ་ཨ་ལུ་སྐྱེ་བཅུག་ནི་དང་སེམས་ཤུགས་དང་མཐུན་རྐྱེན་ཚུ་བྱིན་ནི་ལུ་ཏེ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་མ་པ་ཨིན་ནི་འདི་རྒྱལ་ཁབ་སྦེ་ཆུང་ཀུ་ཅིག་ཨིན། མི་རློབས་གནམ་མེད་ས་མེད་ཉུང་ཀུ། ད་ལྟོ་ཡོདཔ་ཅིག་འབུམ་བརྒྱད་དེ་ཅིག་ལང་མ་ལངམ་ཅིག་ལས་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གིས་ལས་འགུལ་སྦོམ་ཅིག་བཙུགས་དཔ་འདྲཝ་འབད་བ་ཅིན་ལཱ་འབད་མི་ག་ར་ཕྱི་ཁ་ལས་འོང་དགོ། ཕྱི་ཁ་ལས་བཙུགས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་སྟོང་ཕྲག་30་40་རྒྱལ་ཁབ་ནང་ན་བཙུགས་བཞག་པའི་སྒང་ལས་གནམ་མེད་ས་མེད་ཚ་གྱང་ལངམ་མས་ལགས། སྲུང་སྐྱོབ་ཀྱི་ཚ་གྱང་ག་ཅི་ར་གི་ཏེ་མི་སྡེ་ནང་ལུ་སྟབས་མ་བདེ་བའི་གི་ཚ་གྱང་ཚ་གྱང་སྦོམ་སྦེ་ལང་དགོཔ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འདི་ཚུ་ག་ར་ཐུགས་ཁར་བསྣམས་ཞིནམ་ལས་ཏེ་ད་རེས་དཀའ་ངལ་ག་དེ་ག་བཟུམ་ཅིག་ཡོདཔ་ཨིན་ན། མི་རློབས་ཉུང་བའི་གི་དཀའ་ངལ་འདི་གིས་ང་བཅས་ར་རྒྱལ་ཁབ་ལུ་ཕན་པ་དང་གནོད་པ་ག་དེ་སྦེ་ཡོདཔ་ཨིན་ན། འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཧ་གོ་སྦེ་སྦེ་ང་བཅས་ཆ་ཁྱབ་གྲོས་བསྡུར་རྐྱབ་སྦེ་སྦེ་ཏེ་ཁས་བླངས་གསལ་བསྒྲགས་ནང་ལུ་ཧིང་སངས་ས་སྦེ་བཙུགས་བཞག་ཡི། ད་ཅི་ང་བཅས་ཁ་ཐུག་ལས་འདི་དེ་ལས་གནམ་མེད་ས་མེད་ང་བཅས་ར་གི་བཟའ་ཚང་འདི་ཚུ་ཏེ་ཨ་ལུ་མང་སུ་མང་སུ་སྐྱེ་ནི་འདི་ལུ་ཏེ་ང་བཅས་ཁ་ཐུག་ལས་བཀག་ཐབས་རྩ་དང་སྤུ་ལས་ར་མེད་ཟེར་ཞུ་ནི་གཅིག། ཏེ་ག་དེམ་ཅིག་སྦེ་ཨ་ལུ་སྐྱེ་དཔ་ཨ་ལུ་སྐྱེ་བའི་ཉིནམ་ལས་ཏེ་ཨ་ལུ་གི་ཨའི་འདི་ལུ་ཏེ་ཟླཝ་དྲུག་ཚུན་ཚོད་ང་བཅས་ཀྱིས་མཐུན་རྐྱེན་ཟད་འགྲོ་གི་མཐུན་རྐྱེན་ཕུལ་ནི་ཟེར་ཞུ་ནི་ལགས། འདི་ག་ཅི་གི་བརྟེན་ག་ཅི་གི་གནད་ལས་སྨོ་ཟེར་བ་ཅིན་ཨའི་འདི་དང་ཨ་ལུ་འདི་གཉིས་ཆ་ར་གིས་ར་གཟུགས་ཁམས་འདི་སྒྲིང་སྒྲིང་ཟས་བཅུད་དང་ལྡན་ཏེ་ཉོ་སྟེ་བཟའ་ཚུགས་པའི་གི་ཏེ་འབྲུག་མི་ཡོངས་ལུ་ཏེ་ཁེ་ཕན་ཅིག་ང་བཅས་ཁ་ཐུག་ལས་ཞབས་ཏོག་ཨའི་དང་ཨ་ལུ་ལུ་ཨ་ནི་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་འབད་ཞིནམ་ལས་དེ་ལས་ཏེ་ང་བཅས་ཁ་ཐུག་ལས་ཏེ་ད་ང་བཅས་ར་གི་པོ་པུ་ལེ་ཤཱན་གྱི་ཌེ་མོ་གྲ་ཕི་ཟེར་སྨོ་པ་ལགས། ཨ་ནི་འདི་མཇལ་བ་ཅིན་ཨ་ནེ་སྦེ་འོང་དགོ་ལགས། ད་མར་ར་ཏོ་ལུ་མཇུག་ལུ་ཨ་ལུ་ལེ་ཤ་ཏེ་ལོ་ཏེ་སྐྱེས་ཚར་བའི་ཉིནམ་ལས་ལོ་5་ཚུན་ཚོད་དེ་ལས་ཡར་ཉུང་སུ་ཉུང་སུ་ཉུང་སུ་སྦེ་ཡར་མགུ་ལུ་ལྷོད་པའི་སྒང་ལས་ཏེ་ལོ་90་དང་100་ལང་མི་གི་ཨ་ནེ་སྦེ་འོང་དགོ་ནི་ལགས། ད་ཨ་ནི་ཚུ་གི་གནས་གཞི་ཚད་གཞི་ལུ་གནས་ཐབས་ཀྱི་དོན་ལས་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་སྦོམ་སྦེ་ར་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ད་འདི་ལུ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་འབད་རུང་ཐུགས་འཆར་འབད་རུང་བཀོད་ནི་ལགས། ད་དྲི་བ་ཟེར་རུང་ཏེ་ད་ལྟོ་དྲག་ཤོས་ཀྱིས་གསུངས་ཏེ་ཏེ་འབྲུག་མཉམ་རུབ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་ཏེ་བཀག་ཐབས་ཀྱི་ལས་རིམ་འདི་ཚུ་འདི་རྩ་དང་སྤུ་ལས་ར་མེད་ཟེར། འདི་ཨ་ཙི་ཅིག་ང་འབད་བ་ཅིན་སྟབས་མི་བདེ་ཟེར་ཞུ་ནི། ད་ཕམ་འདི་ཚུ་གིས་ཏེ་རོགས་ཏེ་ཨ་ལུ་མ་དགོ་པ་ཅིན་འདི་བཀག་ཐབས་མེད་ཟེར་ད་མི་བཏུབ་པས། འདི་ལུ་ཏེ་བཀག་ཐབས་ཀྱི་སྨན་དང་ཏེ་གཞན་མི་འདི་ཚུ་འདི་ཏེ་བྱིན་ར་བྱིན་དགོཔ་འོང་ཟེར་མནོཝ་མས། འདི་གི་ཏེ་གདོང་ལེན་ཅིག་ག་དེ་སྦེ་ཡོད་ག་ཟེར། ད་འདི་མ་པ་ཏེ་ནཱ་ལས་གསུང་མི་འདི་ཏེ་ང་བཅས་ཁ་ཐུག་ལས་ལན་ཅིག་ཞུ་དོ་འབད་བ་ཅིན་ཏེ་བཀག་ཐབས་རྩ་དང་སྤུ་ལས་ར་མེད་ཟེརཝ་ད་ལུ་ཏེ་ཨ་ལུ་མ་སྐྱེ་བ་ཅིན་མ་སྐྱེ་བ་བཟའ་ཚང་ལུ་ཨ་ལུ་མ་སྐྱེ་བར་སྡོད་ད་པ་ཅིན་ཁྲིམས་ཨ་ནི་ཕོག་ཟེར་བའི་འདི་རྩ་དང་སྤུ་ལས་ཁེ་ཁུ་མེད་ཟེར་ཞུ་ནི། ང་བཅས་ཀྱིས་འདི་མ་པ་ཨིན་ནི་འདི་རང་རང་སོ་སོ་གི་མནོ་བསམ་དང་འཁྲིལ་ཏེ་ཨིན་ལགས། ཨ་ལུ་དགོ་ནི་ན་མི་དགོ་ནི་ན། ཏེ་རོགས་ལ་ལུ་ཨ་ལུ་བཞི་བཞི་ལྔ་ལྔ་དགོ་པས་ཟེར་མི་འདི་ལུ་ཏེ་ང་བཅས་ཀྱི་ཁ་ཐུག་ལས་བཀག་ཐབས་མེད་ཟེར་ཞུ་ནི་ལགས། བཀག་ཐབས་མེད་པས་ལགས། ང་བཅས་ཀྱི་ཁ་ཐུག་ལས་ཡར་རྒྱལ་ཁབ་གཞན་གྱི་ནང་བཟུམ་སྦེ་ཨ་ལུ་གསུམ་ལས་ལྷག་སྟེ་སྐྱེ་མི་ཆོག་ལོ། ཨ་ལུ་གཉིས་ལས་ལྷག་སྟེ་སྐྱེ་མི་ཆོག་ལོ། ཨ་ལུ་གཅིག་ལས་ལྷག་སྟེ་སྐྱེ་མི་ཆོག་ལོ་ཟེར་མི་འདི་ཏེ་ང་བཅས་ཀྱིས་ཚད་རྩ་དང་སྤུ་ལས་ར་བཙུགས་བཙུགསཔ་མེད་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཏེ་མ་པ་གཙོ་བོ་གཙོ་བོ་ར་བཟའ་ཚང་རང་རང་སོ་སོ་གི་བསམ་འཆར་དང་འཁྲིལ་ཏེ་ཨིན་ལགས། འདི་ཏེ་རོགས་ཨ་ལུ་དགོ་མི་ཡོད་པ་ཅིན་འདི་ལུ་བཀག་ཐབས་མེད་ཟེར་ཞུ་དོ་ལགས་ང་བཅས་ཀྱིས། ལགས། འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་དྲི་བ་ཅིག། ལགས་སོ་ལགས། བཀའ་དྲིན་ཆེ། ད་ངེ་གི་དྲི་བ་འདི་ཡང་མ་པ་ནཱ་ཌོག་ཊར་གྱིས་ཞུ་དོ་བཟུམ་སྦེ་ར་ཧ་ལམ་འདྲ་སེ་གོ་སེ་ཅིག་ར་ཨིན་ལགས། ད་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་འབད་རུང་གཙོ་རིམ་དང་པ་འབད་རུང་སྨན་ཁང་འདི་ཡར་རྒྱས་བཏང་ནི་ཨིན་པས། ད་ཨ་ནི་འབདཝ་ད་ལུ་ཨ་ལུ་སྐྱེ་བཅུག་ནི་གི་ཨ་ལུ་ཏེ་ནཱ་ད་ལྟོ་ཨ་ལུ་སྐྱེ་བཅུག་ནི་གི་ཅིག། དེ་ལས་གསོ་བའི་ལྷན་ཁག་ལས་འབད་བ་ཅིན་ཕེ་མི་ལི་པི་ལེ་ནིང་ཟེར་ཨ་ལུ་མར་ཕབ་འབད་བཅུག་ནི་གི་ཨ་ལུ་བཀག་བཅུག་ནི་གི་དོན་ལས་གཉིས། འདི་ག་དེ་སྦེ་ལྟ་ཐིམ་ད་གཅིག་གིས་གཅིག་ཨ་ནེ་སྦེ་བལྟཝ་ད་ལུ་འདི་ག་དེ་སྦེ་ད་དྲན་དྲན་བཟོ་ནི་ཨིན་ན། ཧེ་མ་འབད་བ་ཅིན་ཕེ་མི་ལི་པི་ལེ་ནིང་ཟེར་སྨོ་ཨ་ལུ་བཀག་བཅུག། མི་སེར་འདི་ཚུ་ཕམ་འདི་ཚུ་གཤག་བཅོས་བཅུག། ཏེ་ད་ལྟོ་འབདཝ་ད་ཨ་ལུ་སྐྱེ་བཅུག་ནི་ཟེར་སླབ་ད་ལུ་འདི་ད་ག་དེ་སྦེ་ཐིམ་ན་འདི་གི་སྐོར་ལས་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ཏེ་ནཱ་ལས་བཀོད་གནང་མི་འདི་གནམ་མེད་ས་མེད་ལེགས་ཤོམ་ཅིག་མས། ཏེ་ཧེ་མ་གི་སྲིད་བྱུས་འདི་ཕར་སྦེ་ར་བཞག་དགོ་ལགས། བླམ་བྱོན་མི་འདི་བྱོན་ཚར་ཡི། བསང་བཏང་མི་འདི་བཏང་ཚར་ཡི་ལགས། ད་སྡོམ་རྐྱབ་སྟེ་འབདཝ་ད་དཔའ་རྟགས་འབད་དེ་སྡོད་ནི་མེད་པ་ལགས། དེ་འབདཝ་ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་གཞུང་སྐྱོང་གི་ཐོབ་ནི་གོ་སྐབས་ཐོབ་འགྱོ་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་ར་བསྒྱུར་བཅོས་འབད་དགོ་ལགས། ཕེ་མི་ལི་པི་ལེ་ནིང་གི་སྲིད་བྱུས་ག་ཨིན་མི་འདི་བསྒྱུར་བཅོས་རྐྱབ་དགོ་ལགས། གཞུང་འདི་གི་ལག་པར་ཡོད་མི་འདི་ལགས། ཏེ་བསྒྱུར་བཅོས་རྐྱབ་ཞིནམ་ལས་དེ་ལས་ཏེ་ང་བཅས་ཀྱི་མི་རློབས་ཡར་སེང་ཡར་ཕབ་ནི་ན་ཡར་སེང་ནི་ན་མར་ཕབ་ནི་ན་ཏེ་གཞུང་སྐྱོང་འདི་གི་ཕྱག་འགན་ཨིན་ལགས། ཏེ་སྲིད་བྱུས་འདི་བསྒྱུར་བཅོས་རྐྱབ་ནི་འདི་གལ་ཆེ། སྲིད་བྱུས་ག་ར་ལྷན་ཁག་ཡོད་རིགས་རྣམས་ལས་འགུལ་ཡོད་རིགས་རྣམས་ཀྱི་སྲིད་བྱུས་འདི་བསྒྱུར་བཅོས་རྐྱབ་དགོཔ་ཡོད་ལགས། ཨ་ནི་སྲིད་བྱུས་འདི་བསྒྱུར་བཅོས་མ་རྐྱབ་པ་ལས་བརྟེན་ཏེ་ད་རེས་ནངས་པ་དཀའ་ངལ་ཡོད་དང་མེད་པའི་དཀའ་ངལ་ཐོན་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ད་དྲི་བ་བཀོད་ནི་གི་གོ་སྐབས་མཇུག་ར་དྲི་བ་འབད་རུང་བསམ་འཆར་འབད་རུང་ག་ཅི་ར་འབད་རུང་ཨིན་ལགས། ད་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལགས། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ད་ག་ར་ང་བཅས་ར་ཏེ་ད་ཧིང་སངས་ས་སྦེ་ར་ཅིག་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ད་ལྟོ་གི་གནད་དོན་འདི་ད་ང་བཅས་ར་ཨ་ལོ་ལེ་ཤ་ཅིག་ང་བཅས་ར་ཏེ་ད་སྐྱེ་ནི་གི་དོན་ལས་གཞུང་གི་ཧོངས་ལས་ཏེ་ད་ལོགས་སུ་སྦེ་རྒྱབ་སྐྱོར་ག་ཅི་ར་ཡོད་ག་ཟེར་ཨིན་སེན་ཊིབསི་ལོགས་སུ་སྦེ་ར་ཏེ་ང་བཅས་ལུ་ལྷན་ཐབས་ཀྱི་ཏེ་རྒྱབ་སྐྱོར་ག་ཅི་ཡོད་ག་ཟེར་གནད་དོན་འདི་འདི་མས་ཟེར་ཞུ་ནི་ལགས། ད་ད་ལྟོ་ནཱ་ལས་གསུངམ་གནངམ་ཨིན་མས། ད་སྲིད་བྱུས་འདི་བསྒྱུར་བཅོས་རྐྱབ་དགོ་ཟེར། ཏེ་སྲིད་བྱུས་འདི་ག་དེ་སྦེ་བསྒྱུར་བཅོས་རྐྱབ་ནི་ན་ཟེར། ད་ང་བཅས་ཀྱིས་ལོགས་སུ་སྦེ་ཡང་ཅིན་ཨ་ལོ་གཅིག་དེ་སྐྱེས་པ་ཅིན་ཏེ་ཁྱོད་ལུ་ཨ་ནི་ཅིག་མ་ཐོབ་འགྱོ་འོང་ཟེར་ཁྲལ་འདི་ཡང་ཅིན་འགྱོ་འོང་ཟེར་ཡོདཔ་ཨིན་ན། ཏེ་ཨ་ལོ་ལྔ་དེ་སྐྱེས་པ་ཅིན་ཁྱོད་ག་ཅི་གི་བཟའ་འཐུང་གི་རིགས་འདི་ཚུ་ཡང་ག་ར་གཞུང་ལས་ཧོངས་ལས་ཏེ་བྱིན་ནི་ཟེར་ཡོདཔ་ཨིན་ན། ཨ་ནི་བཟུམ་ཅིག་ཧིང་སངས་ས་སྦེ་ནཱ་ལུ་གསུང་དགོ་པས་ལགས། ཨིན་སེན་ཊིབསི་ནཱ་ལུ་ཧིང་སངས་ས་སྦེ་ར་ཡང་ཅིན་ད་མི་རློབས་འདི་ཁག་ཆེ་ཟེར་ད་ཅི་གསུངས་ཏེ་དེ་སྦེ་བྱུང་ཡོད་པ་ལགས། ད་ཨ་ནི་འབདཝ་ད་ལུ་མི་རློབས་འདི་ཡར་སེང་བཏང་དགོ་པ་ཅིན་ད་ང་བཅས་ར་ཏེ་ད་ཨ་ལོ་ལེ་ཤ་ཅིག་སྐྱེ་དགོ་པས་ལགས། ད་ཨ་ལོ་སྐྱེ་དགོ་ནི་དོན་ལས་ཏེ་གཞུང་གི་ཧོངས་ལས་ཏེ་ད་ང་བཅས་ར་གི་བཟའ་ཚང་འདི་ཚུ་ལུ་ཧིང་སངས་ས་སྦེ་ཐད་ཀར་དུ་སྦེ་ད་ཨ་ནི་ཟེར་མི་འདི་ཟེར་ནི་ཟེར་མི་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་མ་པ་མཐུན་རྐྱེན་ཨིན་མས་པ་ལགས། མཐུན་རྐྱེན་དང་རྒྱབ་སྐྱོར། ཨ་ལོ་མངམ་སྦེ་སྐྱེ་ནི་གི་མཐུན་རྐྱེན་དང་རྒྱབ་སྐྱོར་ཏེ་ག་ཅི་ཡོད་གོ་ཟེར་ཏེ་ནཱ་ལས་དྲི་བ་འདི་དེ་སྦེ་བཀོད་གནངམ་ཨིན་པས། ཏེ་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་མ་པ་ཨིན་ནི་འདི་ད་ཅི་ང་གིས་ཞུ་ཡི། ཨིན་ཏེ་ར་འབད་རུང་ར་དྲི་བ་དང་འཁྲིལ་ཏེ་ཏེ་ད་ལན་འདི་ཞུ་ར་ཞུ་དགོ་ཟེར་ཞུ་ནི། ད་ད་ཅི་ང་གིས་ཞུ་དོ་བཟུམ་སྦེ་མཐུན་རྐྱེན་འདི་ཏེ་རོགས་ད་ཨ་ལོ་བཀག་ཐབས་འབད་མ་བཅུག་པའི་གི་མཐའ་མ་ལུ་ཏེ་ཨ་ལོ་ཚུ་ཡོད་པའི་སྒང་ལས་ཏེ་མཐུན་རྐྱེན་འདི་ཅིག་ང་གིས་ད་ཅི་ཞུ་ཡི། ཨ་ལོ་དང་ཨའི་ལུ་ཏེ་དངུལ་གྱི་མཐུན་རྐྱེན་འདི་ཕུལ་ནི་ཨིན་ཟེར་རྒྱབ་སྐྱོར་ཅིག་འདི་ཨིན་ལགས། གཉིས་པ་འདི་གི་ལྷོད་པའི་སྒང་ལས་ཨ་ལོ་འདི་སྐྱེས་ཚར་ཞིནམ་ལས་ཕམ་འདི་ཚུ་ལུ་གནམ་མེད་ས་མེད་ཚ་གྱང་འདུག་ལགས། སློབ་གྲྭ་ནང་བཏང་པའི་སྒང་ལས། ཏེ་སློབ་གྲྭ་ནང་ལུ་ཏེ་ཆོས་རྒྱུགས་ཨིན་ཟེར་བའི་སྒང་ལས་ཏེ་ཆོས་རྒྱུགས་ནང་ལས་ཆོས་རྒྱུགས་རྐྱབ་བཅུག། དེ་ལས་འདི་མ་ཕེལ་ཐོན་པའི་སྒང་ལས་ཏེ་བཏོན་བཞག་སྦེ་སྦེ་ཨ་ནི་གི་ཚ་གྱང་སྦོམ་འདུག། ཏེ་ཅིག་ཨ་ནི་ཚ་གྱང་མེདཔ་སྦེ་སློབ་རིམ་དྲུག་པ་གི་ཆོས་རྒྱུགས་འདི་ང་བཅས་ཀྱིས་མེདཔ་སྦེ་བཟོ་ཡི་ཟེར་ཞུ་ནི་ལགས། དེ་ལས་ཨ་ནི་ལས་ཡར་བཟོཝ་ད་ལུ་ཏེ་མ་པ་ཨ་ལོ་ཨིན། ཏེ་ག་ར་ཨ་ལོ་སློབ་རིམ་11པ་ཚུན་ཚོད་འགྱོ་རུང་12པ་ཚུན་ཚོད་འགྱོ་རུང་ག་ར་ཨ་ལོ་ཨིན་ལགས། ཏེ་ཨ་ནི་གུ་ལྷོད་པའི་སྒང་ལས་ད་ཅི་ང་གིས་ད་རུང་ཀི་ལཱསི་སློབ་རིམ་10པ་ནང་ལྷོད་པའི་སྒང་ལས་ད་རུང་ར་ཏེ་བཀག་ཐབས་ཅིག་འདུག་པ་ལགས། དེ་ནང་ལུ་12པ་ནང་11པ་ནང་འགྱོ་ནི་གི། ཏེ་ཨ་ནི་ཀཊ་ཨོཕ་པོའིནཊ་ཟེར་སླབ་ཨིན་ལགས། ཨིང་ལིཤ་ནང་འབད་བ་ཅིན་ཨ་ནི་ཀཊ་ཨོཕ་པོའིནཊ་འདི་མེདཔ་སྦེ་བཟོ་དོ། ག་ར་གིས་སློབ་རིམ་12པ་ཚུན་ཚོད་འཇམ་ཏོང་ཏོ་ལྷོད་ཚུགས་པའི་ཨ་ནི་འདི་ཚུ་ག་ར་མཐུན་རྐྱེན་ཨིན། ཕམ་འདི་ཚུ་ལུ་སྡུག་བསྔལ་ཚ་གྱང་ཉུང་ནི་གི་མཐུན་རྐྱེན་ཨིན། ཨ་ནི་ཚུ་མཐུན་རྐྱེན་འདི་ཚུ་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཕུལ་ནི་ཨིན་ཟེར་ཞུ་དོ་ལགས། ལགས། ད་ང་བཅས་ཀྱི་ལས་རིམ་གྱི་དབྱེ་བ་ཁག་གསུམ་སྦེ་ཡོད་ཟེར་ད་ཅི་གོང་ལས་ཞུ་ཡི། ད་ལྟོ་ལོག་ཚར་ཞུ་དགོ་པས། དབྱེ་བ་ཁག་དང་པ་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཁོང་ར་ངོ་ཚབ་ཚུ་ཁ་ཐུག་ལས་ལེགས་ཤོམ་སྦེ་ར་རྒྱབ་སྐྱོར་གནང་སྟེ་གིས་སྦེ་ཕུལ་ཚར་ཡི། ཁག་གཉིས་པམ་འདི་ང་བཅས་ཀྱི་ལས་རིམ་ག་ཅི་ལོ་ནཱ་བཅའ་མར་གཏོགས་མི་ངོ་ཚབ་ཚུ་ཁ་ཐུག་ལས་ལེགས་ཤོམ་སྦེ་ར་རོགས་རྒྱབ་སྐྱོར་གནང་སྟེ་སྦེ་ཕུལ་ཚར་ཡི་ལགས། དེ་བཟུམ་སྦེ་ནཱ་ལུ་བཞུགས་མི་ཚུ་ཁ་ཐུག་ལས་ད་ལྟོ་ཚུན་ཚོད་ལེགས་ཤོམ་སྦེ་ར་རྒྱབ་སྐྱོར་གནང་ཡི། དོ་རུང་མཛད་གནང་ཟེར་ཞུ་ནི་ལགས། ལགས། ད་མཇུག་གི་ནང་འབད་བ་ཅིན་ང་བཅས་ཀྱིས་མཇུག་བསྡུ་ནི་གི་གསལ་བཤད་སྐར་མ་གཉིས་གཉིས་གོ་སྐབས་ཕུལ་དགོཔ་སྦེ་ཡོད་ལགས། ད་སྐར་མ་གཉིས་གཉིས་གོ་སྐབས་ཕུལ་ནི་འདི་ང་བཅས་ནཱ་མར་འགོ་བཙུགས་ནི། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ནཱ་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཁ་ཐུག་ལས་སྐར་མ་གཉིས་ཀྱི་གོ་སྐབས་ཕུལ་ནི་ལགས་ཅིག། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ང་ར་གི་ངོ་སྤྲོད་དང་ཏེ་ང་བཅས་སྲིད་ཚོགས་ཀྱི་ལྟ་བ་འདི་ཚུ་ག་ར་ཞུ་ཚར་ཡི་ཟེར་ཞུ་ནི། ད་ང་གིས་ཁས་བླངས་གསལ་བསྒྲགས་ཀྱི་ཐོག་ལས་མདོར་བསྡུས་ཅིག་ཞུ་ནི་ཟེར་ཞུ་ནི། ད་ཁས་བླངས་གསལ་བསྒྲགས་ཡང་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ཚུ་འདི་མི་ཞུ། ནཱ་ག་ར་ང་བཅས་གཡང་རྩེ་གི་རྫོང་ཁག་གི་ཁས་བླངས་གསལ་བསྒྲགས་འདི་ཚུ་ཞུ་བ་ཅིན་འདི་དང་པ་ར་ང་བཅས་ཀྱི་སྦོམ་སྡེ་གླིང་ལས་བརྒྱུད་དེ་གཡང་རྩེ་སྟོང་ཤང་དེ་ལས་འཇམ་མཁར་ཚུན་འཇམ་མཁར་ཚུན་ཚོད་དེ་ལས་སྣུམ་འཁོར་གྱི་འགྲོ་ལམ་འདི་རྒྱ་སྐྱེད་བཏང་སྟེ་སྦེ་གཞུང་ལམ་ཟུར་འདེབས་ཅིག་བཟོ་ནི་ཟེར་ཞུ་ནི། ཏེ་ཟུར་འདེབས་བཟོ་མ་ཚད་པར་དེ་ལས་མི་མང་སྐྱེལ་འདྲེན་གྱི་ཏེ་བཱསི་རེ་བཙུགས་ནི་ཟེར་ཞུ་ནི། དེ་དང་འདྲཝ་སྦེ་རྒེད་འོག་ནང་ལུ་སོ་ནམ་ཞིང་ལམ་ཡོད་རིགས་ཡོད་ཚད་ཅིག་ནང་ལུ་བེསི་ཀོརསི་དང་སོ་ལིན་སྒྲིག་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་དེ་དང་འདྲཝ་སྦེ་ཏེ་ང་བཅས་ཀྱི་ཁོ་ལོང་ཆུ་གློག་མེ་ལས་འགུལ་འདི་ཏེ་ལོ་ངོ་དང་པ་ནང་ར་གཞི་བཙུགས་འབད་དེ་གིས་ཏེ་ང་བཅས་མི་མང་ལུ་ཕན་ཐོགས་པའི་གི་ཏེ་ཚོང་འབྲེལ་ལུ་འབད་རུང་འདྲ། ཏེ་ལཱ་གཡོག་ལུ་འབད་རུང་འདྲ། ཏེ་ང་བཅས་ཀྱིས་སོ་ནམ་ཞིང་ལམ་བཙོང་ནི་གི་འབད་རུང་འདྲ་ཏེ་ང་བཅས་གཡང་རྩེ་རྫོང་ཁག་ལུ་ཏེ་ཕན་ཐབས་ཡོདཔ་ཅིག་གི་ལས་འགུལ་ཅིག་བཟོ་ནི་ཨིན་ཟེར་ཞུ་ནི། དེ་ལས་ང་བཅས་བཀྲ་ཤིས་གཡང་རྩེ་སྨན་ཁང་འདི་ཏེ་རྒྱ་སྐྱེད་བཏང་སྟེ་གིས་དྲུང་འཚོ་མཁས་མཆོག་གཉིས་དེ་ཅིག་དང་དེ་ལས་དྲུང་འཚོ་གཞནམ་གསུམ་དེ་ཅིག་འདི་དང་འདྲཝ་སྦེ་ཏེ་མཐུན་རྐྱེན་འདི་ཚུ་ཡང་ཁྲག་བརྟག་ཞིབ་དཔྱད་ནི་དེ་ལས་ཨལ་ཊ་སའུནཌ་འདི་ཚུ་མ་བཏུབ་བཏུབ་སྦེ་ར་ཏེ་བྱིན་ནི་ཨིན་ཟེར་ཞུ་ནི། འདི་དང་འདྲཝ་སྦེ་དེ་ལས་ང་བཅས་སྨན་ཁང་ཆུང་ཀུ་ནང་ལུ་ཡང་བི་ཨེཆ་ཡུ་ནང་ལུ་ཡང་ཏེ་ང་བཅས་ཀྱིས་དྲུང་འཚོ་རེ་རེ་དང་ཨལ་ཊ་སའུནཌ་རེ་རེ་བྱིན་ནི་ཨིན་ཟེར་ཞུ་ནི། ད་མཇུག་ར་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ད་ལྟོ་གསལ་རི་རི་སྦེ་ཞུ་ནི་གི་དུས་ཚོད་མིན་འདུག། ད་ནངས་པ་གནངས་ཚེ་སྐུལ་འདེད་གཏངམ་ལུ་ཏེ་ཁས་བླངས་གསལ་བསྒྲགས་འདི་ཚུ་ཏེ་ཡི་གུ་རེ་རེ་སྦེ་ར་ཞུ་ནི། ད་མཇུག་ར་ང་བཅས་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་འདི་ཏེ་ཁ་ཙམ་ཚིག་ཙམ་མེན་པར་ཏེ་ཁ་གིས་སླབ་མི་འདི་སྲོག་གིས་ཐིམ། ཏེ་ཁས་བླངས་གསལ་བསྒྲགས་འདི་ངེས་ཏིག་སྦེ་ར་སྒྲུབ་པའི་གི་ཁས་བླངས་གསལ་བསྒྲགས་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་དེ་བཟུམ་ར་མཇུག་བསྡུ་ནི་གི་དོན་ལུ་སྐར་མ་གཉིས་ཀྱི་གོ་སྐབས་འདི་ང་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་མི་སེར་འདི་ཚུ་གིས་ཐུགས་ཁར་བསྣམ་དགོཔ་འདི་ཀུན་མཉམ་འཁོར་ལོ་འདི་ཐུགས་ཁར་བསྣམ་གནང་ཟེར་ཞུ་ནི་ཨིན་ལགས། ད་མ་པ་ཁས་བླངས་གསལ་བསྒྲགས་ཞུ་ནི་གི་དོན་ལས་ནངས་པ་གནངས་ཚེ་ཐོན་འོང་ལགས། ང་བཅས་ནངས་པ་གནངས་ཚེ་ཁྱེད་མི་སེར་ག་ར་གི་གདོང་ཁ་ལུ་ཁས་བླངས་གསལ་བསྒྲགས་འདི་རྡོག་རི་རི་སྦེ་ར་ཏེ་ཞུ་བར་ཐོན་འོང་ཟེར། ཏེ་ད་ལྟོ་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ང་གིས་ད་ཁས་བླངས་གསལ་བསྒྲགས་ནང་ལས་མདོར་བསྡུས་ཅིག་ད་ང་བཅས་གཞུང་གིས་འབད་ཚུགསཔ་དང་གཞུང་གིས་ཟད་འགྲོ་བཏང་ཚུགསཔ། ད་ཨིང་སྐད་ནང་འབད་བ་ཅིན་ཨེ་ཕོར་ཌེ་བཱལ་ཧོམ་ཟེར། ད་མི་སེར་འདི་ཚུ་ལུ་ཁྱིམ་མེད་མི་འདི་ཚུ་ལུ་ཁྱིམ་བཟོ། ཏེ་ཁྱིམ་གྱི་ནང་ཟེར་ལུ་གཞུང་གིས་ཟད་འགྲོ་བཏང་ཚུགས་མི་འདི་ཚུ་འདི་ཐད་རི་བ་རི་ར་ཏེ་ཕུལ་ཚུགས་ཟེར་ཞུ་དོ་ལགས། དེ་ལས་གཅིག་འདི་ང་བཅས་ར་རང་མགོ་རང་འདྲོངས། མི་སེར་འདི་ཚུ་མི་སེར་སོ་ནམ་པ་འདི་ཚུ་ལུ་རང་མགོ་རང་འདྲོངས་ག་དེ་སྦེ་བཟོ་ནི་ཨིན་ན། མི་སེར་སོ་ནམ་པ་འདི་ཚུ་ད་དཔེར་ན་བཀྲ་ཤིས་གཡང་རྩེ་རྫོང་ཁག་ནང་འབད་བ་ཅིན་མང་ཤོས་ར་ཀེ་བ་ཨིན་མས་སྨོ་ལགས། ཀེ་བ། ཀེ་བ་འདི་ཏེ་མར་བསམ་གྲུབ་རྫོང་ཁག་ལུ་བཙུགསཔ་ད་ལུ་དུས་ཚོད་གནམ་མེད་ས་མེད་འགོརཝ་མས། འདི་ག་དེ་སྦེ་ཨིན་ན། དུས་ཚོད་འགོར་མ་འགོརཝ་སྦེ་ད་རིས་ཐོན་ནངས་པ་ར་བཙུགས་ཚུགསཔ་སྦེ་ཏེ་བཟོ་ནི་གི་ཁས་བླངས་འདི་ང་བཅས་ཀྱིས་ཕུལ་དོ་ཟེར། དེ་ལས་གཅིག་འདི་ད་ད་ཅི་ད་མི་སེར་འདི་ཚུ་ག་ར་གིས་ད་འདི་ང་གིས་ཨ་ནི་བཟུམ་ཅིག་ལགས། ང་བཅས་མི་སེར་འདི་ཚུ་ག་ར་འདྲོག་སྟེ་ད་འདི་བདེན་ག་མི་བདེན་ག་འདི་ང་གིས་མི་ཤེས། ཏེ་ལ་ལུ་འདི་འདྲོག་སྟེ་ད་ག་ཅི་ག་གིས་ག་ཟེར་མི་འདི་ཞུ་ཡི་ན་འདི་ང་བཅས་ཀྱིས་མི་ཤེས་པས་ལགས། འདྲོག་སྟེ་ད་ཁྱེད་ཚོགས་རྒྱན་ཨ་ནི་བཟུམ་ཚོགས་པ་ནང་ལུ་བཙུགས་པ་ཅིན་འདི་ཨ་ནི་ཀམ་པིའུ་ཊར་ནང་ལུ་རེ་ཀོཌ་འབད་སྦེ་ཁྱེད་བཟུང་ནི་ཨིན་ཟེར་ཨ་ནི་བཟུམ་གྱི་གནམ་མེད་ས་མེད་ཀྲམ་པེ་ལས་བཏུབ་པ་ཨ་ནི་ལུ་འཚེར་སྣང་མ་འབད་ཟེར། འདི་བདེན་ར་མི་བདེན་ཟེར། གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་ཅིག་གསུང་མི་རེ་ཐོན་པ་ཅིན་ཕྲང་ཕྲང་ས་ར་ང་བཅས་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཏེ་ང་ལས་ཀྱིས་ཞུ་བ་ཕུལ་བས་ལགས། ཏེ་བཀའ་དྲིན་ཆེ་ལགས། ལགས། ད་དེ་བཟུམ་སྦེ་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་སྐར་མ་གཉིས་ལགས། ལགས་བཀའ་དྲིན་ཆེ་ལགས། ད་ད་ལྟོ་ད་ང་བཅས་ར་ཁས་བླངས་གསལ་བསྒྲགས་ཀྱི་ནང་ལུ་ཞུཝ་ད་ལུ་ད་དུས་ཚོད་ཀྱི་ཁེ་ཕན་ལུ་གཟིགས་ཏེ་བལྟ་དགོ་པས་ཟེར་ཞུ་ནི་ལགས། ད་གནམ་མེད་ས་མེད་ང་བཅས་དུས་ཚོད་མིན་འདུག། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་ང་གིས་ཞུ་མ་ཚུགས་མི་འདི་ཚུ་རྩ་དང་པོ་ལས་ར་ཏེ་ད་འདི་མི་ཟེར་ནི་མས་ཟེར་མི་འདི་ཐུགས་རྗེ་མ་གནང་ཟེར་ཞུ་ནི་ལགས། ད་དང་པ་ར་ང་གིས་ད་ཅི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་གི་ནཱ་བཀྲ་ཤིས་གཡང་རྩེ་རྫོང་ཁག་ལུ་ཡང་ཏེ་ད་བཅུད་འདི་ག་ཅི་གུ་བསྡུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་རང་མགོ་རང་འདྲོངས་བཟོ་ནི་འདི་གུ་ར་ཏེ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ར་གི་བཅུད་འདི་ད་གཙོ་རིམ་འདི་ག་ཅི་ར་ཡོད་ཟེར་བ་ཅིན་ཏེ་ལྟ་བཤལ་འདི་གཙོ་རིམ་སྦེ་ར་ཚུད་དེ་ཡོད་ཟེར་ཞུ་ནི་ལགས། ང་བཅས་ར་གི་ལུང་ཕྱོགས་ནང་ལུ་ཏེ་ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་འདི་ལྟ་བཤལ་ལས་ཁེ་ཕན་གནམ་མེད་ས་མེད་སྦོམ་སྦེ་ར་བཏོན་ཚུགས་ཟེར་ཞུ་ནི་ལགས། ད་ད་རིས་ཡང་ད་རིས་ང་བཅས་མ་པ་ཨིན་ནི་འདི་ཕྱག་ལཱ་ལེ་ཤ་ཅིག་ར་མཛད་ནུག། ཨིན་དེ་ར་འབད་དེ་འབད་རུང་ཏེ་ཐེབས་སྦེ་ར་ལྟ་བཤལ་འདི་ནང་ལུ་ཏེ་ང་བཅས་ཀྱིས་རྒྱབ་སྐྱོར་དང་སྲིད་བྱུས་འདི་ལྷིང་སང་ས་སྦེ་ར་བཟོ་དགོཔ་ཏེ་རྒྱབ་སྐྱོར་ཕུལ་དགོཔ་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་གཅིག་འདི་ད་ཅི་ནཱ་ཁོ་ལོང་ཆུ་གློག་མེ་ལས་འགུལ་འདི་ཏེ་ང་བཅས་ཀྱིས་ཐད་ཀར་དུ་ཏེ་ད་ལོ་དང་པོ་ནང་ལུ་ར་ང་བཅས་ཀྱིས་ཏེ་ད་དེ་སྦེ་གྲུབ་ཚུགས་ཟེར་བ་ཅིན་ཨ་ཙི་ཅིག་མ་བདེན་པའི་གི་ཏེ་ད་ནཱ་ལུ་ཞུ་དོ་བཟུམ་སྦེ་འགྱོ་ནི་མས་ཟེར། ད་ང་བཅས་ཀྱིས་གསུང་གྲོས་གནང་གནང་འོང་ལགས། གྲོས་ཚོགས་མང་རྫོབ་ཅིག་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ལུ་འཕྲོ་མཐུད་དེ་གིས་ར་ང་བཅས་ར་གི་ཏེ་ད་འབྲེལ་བ་ཡོད་པའི་གི་རོགས་ཕར་ཕྱི་ཁ་གི་རྒྱ་གར་གཞུང་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་གྲོས་བསྟུན་འབད་དེ་གིས་གཞི་བཙུགས་འབད་ནི་གི་ནང་ལུ་ཏེ་ང་བཅས་ཀྱིས་རྩ་འགེངས་གེ་ཟེར་ཞུ་ནི་ལགས། དེ་འབདཝ་ད་ལུ་ཐད་ཀར་དུ་འདི་ཏེ་ཨ་ཙི་ཅིག་འདི་ནང་ལུ་གདོང་ལེན་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་སོ་ནམ་འདི་ལགས། སོ་ནམ་གྱི་ཐད་ཁར་ལྷོདཔ་ད་ལུ་ནཱ་ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་ལུ་ཐོན་ཤུགས་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཕར་བཙོང་ནི་གི་ས་གོ་འདི་ཏེ་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་གཞུང་གི་ཧོངས་ལས་ཏེ་ཧིང་སངས་ས་སྦེ་ད་ལྟོ་རྒྱབ་སྐྱོར་ཕུལ་མ་ཚུགས་པར་ཡོད་ཟེར་ཞུ་ནི་ལགས། ག་ར་ང་བཅས་ར་མར་བསམ་རྫོང་ཁག་ལུ་བསྐྱལ་དགོ་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གིས་མར་ཏེ་སྦུག་ལུ་མཚམས་སུ་ཅིག་སྦེ་མར་ཏེ་ང་བཅས་ར་གི་ཏེ་ཀོལཌ་སི་ཊོ་རེཇ་ཟེར་ཁྱེད་ཀྱི་ཁྱིམ་སྦོམ་ཅིག་ཏེ་ང་བཅས་ར་རྐྱབ་ཞིནམ་ལས་སོ་ནམ་པ་འདི་ཚུ་ལུ་ག་ར་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་གི་ཏེ་ཁས་བླངས་གསལ་བསྒྲགས་དེ་སྦེ་ཡོད་ཟེར་ཞུ་ནི་ལགས། ད་ནངས་པ་གནངས་ཚེ་ང་བཅས་ར་གི་སྤྱི་སྙོམས་འཛོམས་འདུ་གི་ནང་ལུ་ཚོགས་ཁང་རེ་རེ་ལུ་ ཏེ་ང་བཅས་ར་རྒེད་འོག་རེ་རེ་ནང་ལུ་ཏེ་ཁས་བླངས་གསལ་བསྒྲགས་འདི་ག་ཏེ་ར་རྒྱབ་སྐྱོར་འབད་དགོཔ་ཡོདཔ་ཨིན་ན་འདི་ཚུ་ག་ར་གསལ་རི་རི་སྦེ་འདི་སྒང་ལུ་ང་གིས་ཞུ་ཚུགས་ཟེར་ཞུ་ནི་ལགས། འདི་སྒང་ལུ་ག་ར་ཕྱེ་ཚུགས་པའི་གི་རེ་བ་ཡོད། ད་ཅི་ད་ལྟོ་གོ་སྐབས་ལེན་ཏེ་གི་སྦེ་ཅིག་གསལ་ཏེ་ཞུ་དགོ་པ་ཅིན་ཏེ་ད་ཅི་ང་བཅས་ར་གི་རྒྱལ་ཡོངས་ཀྱི་ཏེ་ད་གོང་འཕེལ་གྱི་ཚད་གཞི་འདི་བརྒྱ་ཆ་7་འདི་ཏེ་ཧེ་མ་ལོ་5་གི་རིང་ལུ་ཨིན་ལགས། ཤུལ་ལས་ཀྱི་བརྒྱ་ཆ་5་འདི་ཏེ་ཤུལ་མ་གི་ལགས། ད་ལོ་5་གི་རིང་ལུ་ཨིན་མས་ཟེར་ཞུ་ནི་ལགས། གསལ་ཏེ་ཞུ་དགོ་པས་ལགས། ད་ཅི་ཨ་ཙི་ལགས་སོ་ལགས་སོ། བཀའ་དྲིན་ཆེ། ད་ཅི་ང་ར་ཞུ་ཡི་ལགས། ཏེ་ད་ཚིག་རེ་མཇུག་བསྡུ་མ་ཚུགས་པ་ཅིན་བསྡུ་ནི་གོ་སྐབས་རེ་ཕུལ་གེ་ཟེར་ཞུ་སྟེ་གི་སྦེ་ཏེ་ད་ལྟོ་གོ་སྐབས་ཕུལ་མི་འདི་ནཱ་གསལ་ཞུ་བ་ཞུ་ནི། ད་མཇུག་ར་ང་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་སྐར་མ་2་ཕུལ་གེ་ལགས། ལགས་སོ་བཀའ་དྲིན་ཆེ། ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཡང་རྒྱལ་ཡོངས་ཀྱི་གནས་ཚད་ནང་ལུ་ཁས་བླངས་གསལ་བསྒྲགས་འདི་ནང་ལུ་ཡོད་ཟེར་ཞུ་ནི་ལགས། དེ་ལས་རྒེད་འོག་རྒེད་འོག་གི་ཁས་བླངས་ཀྱི་གནས་ཚད་འདི་སོ་སོ་འདི་ནང་ལས་མར་རྟ་དྲངས་ཏེ་གི་སྦེ་སོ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 ་སྦེ་བཟོ་སྟེ་ཡོད། ཏེ་ནངས་པ་གནངས་ཚེ་སྐུལ་བསྒྲགས་ཀྱི་དུས་ཚོད་ཁར་ཏེ་ཕུལ་འོང་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ག་ར་ཅོག་ར་འཐདཔ་སྦེ་ལགས་ཡོདཔ་ཅིག། ཁོ་ལོང་ཆུ་གི་དཀའ་ངལ་ལམ་རྩི་ནག་བཏང་ནི་ལམ་ལེགས་བཅོས་འབད་ནི་ག་ར་ང་བཅས་ནང་ཡང་ཡོད་ལགས་ག་ར། ད་ང་བཅས་ནང་ལས་འདི་རྒྱས་ཤིང་རྒྱསཔ་སྦེ་འོང་ག་ཡང་མི་ཤེས་ལགས། ཏེ་ད་གཙོ་བོ་གཙོ་བོ་ར་ཁོ་ལོང་ཆུ་གི་འདི་ཚ་གྱང་སྦོམ་ཡོད་སྨ་རེ་ལགས། ང་བཅས་ར་ཆ་ཁྱབ་ཚ་གྱང་སྦོམ་ཡོད། ད་སྲིད་ཚོགས་གཅིག་གིས་འགོ་བཙུགས་བཞག་སྲིད་ཚོགས་གཅིག་གིས་མཇུག་བསྡུ་མ་ཚུགས་པར་ཡོད། ཏེ་ཁོ་ལོང་ཆུ་འདི་ད། ད་ཨ་ནི་སྦེ་དཀའ་ངལ་འདི་ག་དེ་སྦེ་ལུས་སོཔ་ཨིན་ན་འདི་ཚུ་ཡང་ང་བཅས་ཀྱིས་བཙག་འཐུ་གྲུབ་པ་ཅིན་ཏེ་ང་བཅས་ཀྱིས་འགོ་དང་པ་ར་འདི་ཞིབ་དཔྱད་འབད་ཞིནམ་ལས་ཏེ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི། ད་ང་བཅས་ར་ཆ་ཁྱབ་འདས་པའི་ལོ་ངོ་10་གྱི་རིང་ཏེ་སྲིད་ཚོགས་གཉིས་ལུ་གཞུང་སྐྱོང་དང་ལྡོག་ཕྱོགས་ཀྱི་གོ་སྐབས་ཕུལ་ཡི་ཏེ། ད་ཕུལ་ཡི། དེ་ལས་ད་ཨ་ནི་སྦེ་འབད་འབད་ཞིནམ་ལས་ད་རེས་ནངས་པ་ང་བཅས་སླབ་སྲོལ་འདུག་མེན་ན་ལགས། བསིལ་ས་ཡུན་རིང་ཆུ་ཡང་རྡོག་མ་བཏགས། དྲོ་ས་ཡུན་རིང་ལྕགས་ཡང་བཞུ་ཟེར། ཏེ་ཆུ་རྡོག་མ་མ་བཏགས་པའི་ཧེ་མ་ལས་ལྕགས་མ་བཞུ་བའི་ཧེ་མ་ལས་ཐུགས་བསམ་ལེགས་ཤོམ་སྦེ་བཞེས་གནང་། ང་བཅས་ར་ཆ་ཁྱབ་ཏེ་འགྱོ་འགྱོ་ས་ད་ལམ་མ་གི་ལབ་ཙེ་བུ་དང་ཆུ་མ་གི་ཟམ་མི་བུ་ཨིན་ཟེར་ཞུ་ནི། ལམ་རྒྱ་གྲམ་གུ་ལྷོད་དེ་ཡོད་ལགས། ཐུགས་བསམ་ལེགས་ཤོམ་སྦེ་གནང་ཤིག། ད་རེས་ནངས་པ་ཐུགས་བསམ་ལེགས་ཤོམ་སྦེ་གནང་ཞིནམ་ལས་ང་བཅས་གསོ་བའི་གི་ལས་འགུལ་གསོ་བའི་གི་ཞབས་ཏོག་གསོ་བའི་གི་མཐུན་རྐྱེན་འདི་ཚུ་ལུ་གཞི་བཞག་ཞིནམ་ལས་དེ་ལས་ཐུགས་བསམ་ལེགས་ཤོམ་སྦེ་གནང་ཞིནམ་ལས་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བ་ཅིན་ང་བཅས་ར་གཞུང་དང་མི་སེར་ཨ་རྒས་ཨང་རྒས་ཨ་ལོ་ཆུང་ཀུ་ག་ར་ལུ་ཁེ་ཕན་སྦོམ་སྦེ་ར་ཡོད་ལགས། ཁེ་ཕན་སྦོམ་སྦེ་ར་ང་བཅས་ཀྱིས་དཀའཝ་སྤྱད་མ་དགོ་པར་ཟད་འགྲོ་སྦོམ་བཏང་མ་དགོ་པར་ཁྱོད་ར་བཞུགས་ས་གི་ས་གོ་ནང་ལུ་ང་བཅས་ཀྱིས་ཞབས་ཏོག་ཕུལ་ནི་ཨིན་ཟེར་ཨ་ནི་སྦེ་ཕུལ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ད་རེས་ང་བཅས་ནཱ་བཀྲིས་གཡང་རྩེ་རྫོང་ཁག་འོག་གི་ཏེ་བུམ་སྡེ་གླིང་བྱམས་མཁར་གྱི་ཏེ་འདེམས་ཁོངས་ཀྱི་གྲོས་བསྡུར་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་དང་པ་ར་ཏེ་ནཱ་ཁོང་ར་ཚོགས་པ་བཞི་གི་ཏེ་ངོ་ཚབ་བཞི་ངོ་ཚབ་བཞིའི་ཁ་ཐུག་ལས་ཏེ་དེ་བཟུམ་གྱི་ལས་རིམ་འདི་ནང་ལུ་ཏེ་ད་རྒྱབ་སྐྱོར་གནང་སྟེ་གི་སྦེ་ཏེ་ད་ནཱ་ལུ་བྱོནམ་མ་ཚད་དེ་མ་ཚད་ཏེ་ང་བཅས་ཀྱི་ལས་རིམ་འདི་ཚུ་ག་ར་དུས་ཚོད་བཀག་སྟེ་སྦེ་དུས་ཚོད་བཟོ་སྟེ་སྦེ་ཡོད་མི་ནང་ལུ་ཏེ་ད་མཇུག་བསྡུ་སྟེ་སྦེ་གནང་མི་ལུ་བཀའ་དྲིན་ཆེ། དུས་ཚོད་ཀྱི་ཐད་ཁར་ད་ལུ་འཛོལ་བ་ག་ནི་ཡང་མེད། ད་ང་རའི་ཆ་རོགས་ནཱ་ཨོ་རྒྱན་གྱི་ཁ་ཐུག་ལས་ཏེ་དུས་ཚོད་འདི་ཚུ་ཏེ་ཚད་འཛིན་འབད་དེ་སྦེ་ར་ཏེ་ཀྲིག་ཀྲི་སྦེ་ར་ཏེ་དེ་སྦེ་བཀག་སྟེ་སྦེ་ཕུལ་ཡི་ཞུ་ནི་ལགས། ཏེ་ལས་རིམ་གཟིགས་མི་ཚུ་ལུ་ཧིང་སངས་ས་སྦེ་ར་དེ་སྦེ་ར་ཞུ་དགོ་པས། ཏེ་དེ་དང་འབྲེལ་ཏེ་སྦེ་ཅིག་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ཚུགས་མི་འདི་ཏེ་རྫོང་ཁག་བཙག་འཐུ་གི་ཡིག་ཚང་དེ་ལས་ནཱ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་རབ་དེ་ལས་དེ་བཟུམ་སྦེ་ར་ཏེ་ནཱ་ལས་བྱེདཔ་དང་གཙོ་མི་གཙོ་འདི་ལས་རིམ་ནང་ལུ་བཅའ་མར་གཏོགས་མི་ཚུ་ཁ་ཐུག་ལས་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ལགས། རྒྱབ་སྐྱོར་གནང་དགོཔ་འདི་ཁག་ཆེ། ནཱ་བུའི་ཁ་ཐུག་ལས་ཏེ་དུས་ཡུན་ཆུ་ཚོད་2་དེ་ཅིག་གི་རིང་ལུ་ཏེ་ད་རྒྱབ་སྐྱོར་ལེགས་ཤོམ་སྦེ་ར་གནང་ཡི་ལགས། ཁུ་སིམ་སིམ་སྦེ་བཞུགས་གནང་སྟེ་སྦེ་རྒྱབ་སྐྱོར་ལེགས་ཤོམ་སྦེ་གནང་ཡི། ཏེ་ད་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་བཅས་ཀྱི་ད་རེས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་གཙོ་བོ་ར་དམིགས་གཏད་འདི་ཏེ་ནངས་པ་གནངས་ཚེ་ང་བཅས་ཀྱི་ཏེ་ད་འགོ་ཐོག་བཙག་འཐུ་འདི་ནང་ལུ་ཏེ་སྲིད་དོན་ཚོགས་པ་བཞི་འདུག། བཞི་གི་ནང་ལས་གཉིས་བཙག་འཐུ་གྲུབ་དགོ་པས་ལགས། བཙག་འཐུ་གྲུབ་ནི་གི་དོན་ལུ་ང་བཅས་ཀྱིས་ཏེ་ད་ཁོང་ར་གི་ཚོགས་པ་གི་ཁས་བླངས་འབད་རུང་འདྲ་ཏེ་ད་ཚོགས་པ་གི་ཁས་བླངས་ཀྱི་མི་དོ་ཡང་ཏེ་འདི་ནང་ལུ་ང་བཅས་ཀྱི་ཏེ་ངོ་ཚབ་ཚུ་འདུག། ངོ་ཚབ་ཀྱི་ལྕོགས་གྲུབ་དང་འདི་ཚུ་ཏེ་ང་བཅས་ལས་རིམ་གཟིགས་མི་ཚུ་ལུ་དང་ཏེ་ནཱ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་ནི་གི་འོས་འབབ་ཡོད་མི་ཚུ་ལུ་གསལ་སྟོན་ཕུལ་དགོཔ་འདི་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་མི་སྡེ་འདི་ལུ་གཞི་བཞག་སྟེ་སྦེ་འགོ་ཐོག་བཙག་འཐུ་འདི་ཏེ་ད་ཧིང་སངས་ས་ཅིག་སྦེ་ལེགས་ཤོམ་ཅིག་སྦེ་ཏེ་ད་འགྱོ་ཚུགས་ནི་གི་དོན་ལུ་སྦེ་ཏེ་ད་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་སྟེ་སྦེ་ཡོད་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ལེགས་ཤོམ་ར་འགོ་འདྲེན་འཐབ་ཚུགས་ཅི། ཏེ་ད་དེ་འབདཝ་ལས་བརྟེན་ཏེ་སྦེ་བཅའ་མར་གཏོགས་མི་ནཱ་ལུ་བྱོན་མི་ག་ར་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་དང་འབྲེལ་ཏེ་སྦེ་ཏེ་རྒྱང་མཐོང་གཟིགས་གནང་མི་དང་ཏེ་རྒྱང་བསྒྲགས་སྙན་གསན་གནང་མི་ག་ར་ལུ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་ལགས། ཏེ་ང་བཅས་ཀྱི་ལས་རིམ་འདི་ཚུ་འདེམས་ཁོངས་47་འདུག། འདེམས་ཁོངས་47་གྱི་ཏེ་ད་ངོ་ཚབ་ཚུ་གི་བར་ན་གི་མི་མང་རྩོད་འགྲན་གྱི་འདེམས་ཁོངས་གྲོས་བསྡུར་གྱི་ལས་རིམ་ལགས། འདེམས་ཁོངས་གྲོས་བསྡུར་གྱི་ལས་རིམ་ཚུ་ཏེ་སྒྲིག་གཞི་དང་ལམ་ལུགས་ཅོག་ར་འཐད་ཅོག་ར་འཐདཔ་སྦེ་ར་ཏེ་ནངས་པ་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ། དེ་གིས་མ་ཚད་པར་ཞིནམ་ལས་ཏེ་ད་ཚོགས་པའི་གི་སྲིད་འཛིན་གྱི་བར་ན་གི་ཏེ་ལས་རིམ་ཚུ་ཏེ་འགོ་བཙུགས་ཏེ་ཡོད་ལགས། ཏེ་ནཱ་ཕར་ལུ་ཏེ་ད་ག་ར་གིས་ལེགས་ཤོམ་སྦེ་ར་ཏེ་གཟིགས་ཚུགས་པའི་གི་རེ་བ་དང་ཏེ་སྨོན་ལམ་ཡོད་ཞུ་ནི། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། བཀའ་དྲིན་ཆེ།